པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ས་གནས་གཞུང་ཚུ་གིས་ཆ་གཉིས་འཛིན་སྐྱོང་ལས་འགོ་བཙུགས་ཏེ་ཁྲོམ་ས་གོང་འཕེལ་དང་འཁོར་ལམ་དེ་ལས་མི་མང་ཞབས་ཏོག་ཚུ་བརྩིས་ཏེ་མི་ཚུ་གི་འཚོ་བའི་གནས་སྟངས་ནང་ལུ་ཁེ་ཕན་བྱུང་དོ་ཡོདཔ་ཨིན་མས། དེ་ཨིན་རུང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ནང་ལུ་དུས་ཅི་ཁྲོམ་སྡེ་བཙག་འཐུ་ཐེངས་བཞི་པའི་ནང་ལུ་ཚོགས་རྒྱན་བཙུགས་ནི་གི་ཁ་ཚིག་ཚང་མི་གསུམ་གྱི་གྲས་ལས་གཅིག་རྐྱངམ་ཅིག་འོང་སྟེ་འདུག། ཏེ་བཙག་འཐུ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་བརྒྱ་ཆ་34་དེ་ཅིག་ལས་བརྒལ་མ་འོང་མི་འདི་ཏེ་ཧེ་མའི་ཁྲོམ་སྡེ་བཙག་འཐུ་ཐེངས་གསུམ་གྱི་རིང་ལུ་འགོ་འདྲེན་འཐབ་མི་དང་ཕྱདཔ་ད་དམའ་ཤོས་ཅིག་ཨིན་ཟེར་བཤད་ཅི། ཁྲོམ་སྡེ་ངོ་ཚབ་བཙག་འཐུ་གྲུབ་མི་ཚུ་གིས་ཁྲོམ་ཚོགས་གོང་འཕེལ་དང་མི་སྡེ་ནང་ཞབས་ཏོག་ཚུ་བྱིན་ནི་གི་དོན་ལས་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཨིན་རུང་ཁ་ཙ་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་པར་འོང་མི་དམའ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་སྟོང་ཕྲག་10་ལྷགཔ་ཅིག་ཡོད་ས་ལས་ཚོགས་རྒྱན་བཙུགས་པར་3400་ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་ཚོགས་རྒྱན་བཙུགས་མི་ཡོངས་བསྡོམས་ལས་སྟོང་ཕྲག་གཉིས་དེ་ཅིག་ཨམ་སྲུ་དང་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཕོ་སྐྱེས་ཚུ་འོང་ཡོདཔ་ཨིན་མས། དེ་ལས་ལོ་ཚད་ཀྱི་ཐད་ཁར་འབད་བ་ཅིན་སྐྱེས་ལོ་25་དང་45་འབད་མི་སྟོང་ཕྲག་གཅིག་དང་250་དེ་ཅིག་འོང་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཧེ་མའི་ཁྲོམ་སྡེ་བཙག་འཐུ་ཚུ་ནང་ལས་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་འདི་མར་ཕབ་སོང་སྟེ་ར་ཡོད་ཟེར་བཤད་ཅི། དེ་ཡང་སྤྱི་ལོ་2021་ལུ་ཚོགས་རྒྱན་བཙུགས་པར་འོང་མི་འདི་བརྒྱ་ཆ་59.46་དང་སྤྱི་ལོ་2016་ལུ་བརྒྱ་ཆ་37.25་ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཚུ་དེ་སྦེ་མར་ཕབ་འགྱོ་མི་འདི་ཡང་མི་མང་གི་གོ་བརྡ་ཚུ་དེ་ཅིག་ར་མེད་མི་འདི་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རེས་ལྷན་ཚོགས་ཀྱིས་གཞུང་འབྲེལ་གྱི་གྲུབ་འབྲས་གསལ་བསྒྲགས་འབད་བའི་སྐབས་ས་གནས་གཞུང་གི་བཙག་འཐུ་ཚུ་ནང་གྲལ་ཁར་གཏོགས་མི་གི་གྱངས་ཁ་འདི་ཉུང་སུ་སྦེ་ར་ཡོད་ཟེར་བཤད་ཅི། ཨིན་རུང་མི་མང་གི་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། ཏེ་དེ་བཟུམ་སྦེ་ས་གནས་གཞུང་གི་ནང་འབད་བ་ཅིན་ཨ་ཙི་ཙི་མར་ཉམས་སྦེ་དོ་བཟུམ་སྦེ། ང་བཅས་ཁ་ཐུག་ལས་གནམ་མེད་ས་མེད་ཚ་གྱང་ཡོད། ཏེ་འདི་དེ་ལས་ལྷག་སྟེ་འོང་དགོཔ་བཟུམ་སྦེ། ཏེ་ང་བཅས་ར་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་འདི་ར་ཚ་གྱང་དོ་ལགས། ཏེ་འདི་ནང་ལུ་བཅའ་མར་གཏོགས་མི་ཨ་ཙི་ཙི་ཉམས་ཡོད་འབད་བ་ཅིན་ཟེར། ཏེ་འདི་ནང་ལུ་ཁག་ཆེ་ཤོས་ཅིག་འདི་ཤེས་ཡོན་བཟུམ་ཅིག་སྦེ། ཏེ་ཅིག་ནང་ལུ་ཅིག་འབད་བ་ཅིན་ད་འདི་ནང་བརྡ་བརྒྱུད་འདི་ཚུ་ནང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་འབད་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། ད་རུང་ལྷན་ཚོགས་འདི་གིས་བཀོད་མི་ནང་ས་གནས་གཞུང་གི་འཛིན་སྐྱོང་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་བཙག་འཐུ་གྲུབ་མི་ཚུ་རྐྱངམ་ཅིག་མེན་པར་མི་མང་གི་ཧོངས་ལས་བཅའ་མར་གཏོགས་ནི་ལུ་ཡང་རག་ལས་ཟེར་ཨིན་མས། དེ་གིས་སྦེ་མི་ཚུ་ཚོགས་རྒྱན་བཙུགས་ནི་གི་ཐོབ་དབང་འདི་ལེགས་ཤོམ་སྦེ་སྤྱོད་དེ་བཙག་འཐུ་གི་བྱ་རིམ་ཚུ་ནང་གྲལ་ཁར་གཏོགས་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཁ་ཙ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་འདི་སྟབས་མ་བདེཝ་དུམ་གྲ་ཅིག་མ་གཏོགས་ཏེ་བཙག་འཐུའི་བྱ་རིམ་དང་འཁྲིལ་ཏེ་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི་ཟེར་ཨིན་མས། ཏེ་ཁྲོམ་སྡེ་གཉིས་ནང་ལུ་ཁྲོམ་དཔོན་དང་ཚོགས་པ་ཚུ་བཙག་འཐུ་འབད་ནི་གི་དོན་ལས་ཚོགས་རྒྱན་བཙུགས་མི་སྟོང་ཕྲག་ཕྱེད་དང་བཞི་མ་ལངམ་ཅིག་གིས་བཅའ་མར་གཏོགས་ནུག། མ་གཞི་ཁྲོམ་སྡེ་གཉིས་ནང་ཡོད་པའི་ཚོགས་རྒྱན་བཙུགས་སའི་ས་གོ་13་ག་རའི་ནང་སྟབས་མ་བདེཝ་སྦོམ་སྦེ་མ་ཐོན་རུང་གནད་དོན་དག་པ་ཅིག་སྙན་ཞུ་འབད་ནུག། དེ་ཡང་ཐིམ་ཕུག་ཁྲོམ་སྡེ་གི་ཚོགས་རྒྱན་བཙུགས་སའི་ས་གོ་གཉིས་ནང་ཚོགས་རྒྱན་བཙུགས་མི་བཞི་གི་མིང་ཚུ་བཙག་འཐུའི་ཐོ་ཡིག་ནང་མེདཔ་སྦེ་ཐོན་ནུག། ཨིན་རུང་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྟབས་མ་བདེཝ་འདི་དེ་འཕྲོ་ལས་ར་དབྱེ་ཞིབ་འབད་དེ་དཀའ་ངལ་འདི་སེལ་ཚུགས་ཅི་ཟེར་ཨིན་མས། བཞི་འོང་ཡི་ལགས། གྱངས་ཁ་ལས་འབད་བ་ཅིན་བཞི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཨ་ནི་འདི་ཁ་ལས་ཨ་ནི་ནཱ་ལུ་མིང་ཐོ་ནང་ལྷོད་དེ་ཨ་ཙི་ཡར་སོང་འདུག་ལགས། ཏེ་ཨ་ནི་འབདཝ་ད་འདི་ནང་ལུ་ང་བཅས་ཀྱིས་ཨ་ཙི་ཙི་ནོར་འཁྲུལ་ཅིག་བྱུང་ནུག་ལགས། ཏེ་འདི་དེ་འཕྲལ་ལས་ང་བཅས་ཀྱིས་ཞིབ་དཔྱད་འདི་ཚུ་འབད་དགོཔ་འདི་ཚུ་འབད་དེ་ང་བཅས་ག་དེ་དྲག་དྲག་ཅིག་ཏེ་ཁོང་ལུ་ལྷན་ཐབས་འབད་དེ་སྦེ་ཏེ་ཨ་ནི་ཕེ་སི་ལི་ཊེཊ་འབད་ཡི་ཟེར། ཏེ་འདི་ཡང་བཞི་ཐོན་ཡི་ལགས། གསུམ་འབྱུང་བཞི་ནང་དང་གཅིག་མར་བློ་གསལ་གླིང་ནང་། ད་རུང་ལྷན་ཚོགས་ཀྱི་ཧོངས་ལས་ད་ཅི་ལས་ཁུངས་ལ་ལུ་ཅིག་གིས་གྲངས་རྩིས་ལྟེ་བ་ཚུ་ནང་གཟིགས་མ་བཅུག་མི་གི་སྐོར་ལས་ཚ་གྱང་བཤད་མི་ཚུ་གི་ཐད་ཁར་ཡང་དོགས་སེལ་ཚུ་འབད་ནུག། དེ་ཡང་ལྷན་ཚོགས་དེ་གིས་བཀོད་མི་ནང་བཙག་འཐུའི་སྒྲིག་གཞི་དང་འཁྲིལ་ཏེ་བརྡ་བརྒྱུདཔ་ཚུ་གྲངས་རྩིས་ལྟེ་བ་ནང་གཟིགས་ཆོག་ནི་ཨིན་རུང་འགྲུལ་འཕྲིན་ཚུ་འབག་ནི་དང་པར་ཚུ་བཏབ་མི་ཆོག་ཟེར་ཨིན་མས། ཀོ་ཨོར་ཌི་ནེཊ་འབད་དགོ་པས་ལགས། ག་དེམ་ཅིག་སྦེ་ད་ནི་པོ་ལིང་སི་ཊེ་ཤཱན་གཞན་ཁར་ལུ་སྟབས་མ་བདེཝ་རེ་ཐོན་འབད་བ་ཅིན་དེ་འཕྲལ་ལས་ནེམ་འབད་དགོ་པས་ལགས། སོ་ཨ་ནི་འབད་ནི་དེ་གིས་ང་བཅས་ར་གི་འགོ་འདྲེན་འཐབ་མི་འདི་ཚུ་ལུ་འདི་དེ་སྦེ་ར་ནེམ་འབད་དོ། ག་ཅི་མ་ཆོགཔ་སྨོ་ཟེར་བ་ཅིན་འདི་ནང་ལུ་པར་བཏབ། ཏེ་ཚོགས་རྒྱན་འདི་མཇུག་མ་བསྡུ་ཉིནམ་འདི་ཚོགས་རྒྱན་གྱི་ལམ་ལུགས་འདི་མཇུག་མ་བསྡུ་གི་ཧེ་མ་ང་བཅས་ཕར་དང་ཚུར་བཏང་ཐབས་མི་ཆོག་ལགས། ཚོགས་རྒྱན་བཙུགས་མི་འདི་ཚུ་སེམས་བདེ་ཏོག་ཏོ་སྦེ་ཡ་ད་ཨ་ནཱ་ལུ་ལེ་ཤ་ཡར་སོང་དོ། ཨ་ནཱ་ལུ་ཉུངམ་ཡར་སོང་། ཨ་ནི་བཟུམ་གྱི་སེམས་ཀྱི་ཚ་གྱང་དང་ཏེ་སེམས་ཁ་ལུ་ལྷོད་ནི་མེདཔ་ཅིག། ད་རུང་ལྷན་ཚོགས་དེ་གིས་བཙག་འཐུ་དང་གྲུབ་འབྲས་བདག་སྐྱོང་གི་ལམ་ལུགས་དེ་མོ་བཏབ་འབད་མི་དང་བསྟུན་མཐའ་འཁྱོལ་བྱུང་ཡི་ཟེར་བཤད་ཅི། དེ་ཡང་ལམ་ལུགས་དེ་གིས་ཚོགས་རྒྱན་བཙུགས་ནི་གི་དུས་ཚོད་དེ་གཞུང་འབྲེལ་དུ་མཇུག་བསྡུ་ཅི་ར་ངོས་ལེན་འགོ་དཔོན་གྱིས་གྲུབ་འབྲས་ཚུ་དུས་ཚོད་ཁར་གསལ་སྟོན་འབད་ཚུགསཔ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་དེ་ནང་ལེགས་བཅོས་འབད་དགོཔ་ཚུ་ཡོད་རུང་སྟབས་མ་བདེཝ་སྦོམ་སྦེ་ག་ནི་ཡང་མ་ཐོན་ཟེར་ཨིན་མས། སི་པོའི་ལེཇ་བཏང་མས་ལགས། དེ་ནང་ལུ་ཨིན་ཝེ་ལིཌ་བོཊསི་འགྱོཝ་མས་ག་མི་འགྱོ་ཡི་ག། ཨ་ནི་ཚུ་ཡང་སྤུས་ཚད་སྟོནམ་མས་ལགས། བཙག་འཐུ་ག་དེ་སྦེ་འགྱོ་ཡི་ག། ཏེ་ཨ་ནི་འབདཝ་ད་ད་སི་པོའི་ལེཇ་གི་ཐད་ཁར་ལྷོདཔ་ད་འདི་ང་བཅས་ནཱ་ཚོགས་རྒྱན་གྱི་འཕྲུལ་ཆས་གུ་ལས་ང་བཅས་ག་ཅི་ཡང་དཀའ་ངལ་བྱུང་བའི་གི་ག་ནི་ཡང་མ་ཐོན་ལགས། ཏེ་ང་བཅས་ད་ལྟོ་ཚོགས་རྒྱན་གྱི་ས་ཁོངས་འབད་བ་ཅིན་13་འདུག། ཨ་ནཱ་ལས་ག་ཏེ་ལས་མ་ཐོན། ཏེ་ལྷན་ཚོགས་དང་འཁྲིལཝ་ད་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ཚོགས་རྒྱན་བཙུགས་སའི་ས་གོ་ཚུ་ནང་ཚོགས་རྒྱན་འགོ་དཔོན་33་དེ་ཅིག་བརྩིས་ཏེ་འགོ་དཔོན་180་ལྷགཔ་ཅིག་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2026་ལོའི་སྐྱེས་ལོ་19་མན་ཆད་ཀྱི་ACC་ཨམ་སྲུའི་ཀྲི་ཀེཊ་འགྲན་བསྡུར་གྱི་ཀོ་ཊར་ཕའི་ནལ་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་ཨིན་ཌོ་ནེ་ཤི་ཡ་ལས་ཝི་ཀེཊ་7་གྱིས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་ཨོ་བར་20་ནང་ལུ་རཱནསི་66་ལས་བརྒལ་བཟོ་མ་ཚུགས་རུང་ཨིན་ཌོ་ནེ་ཤི་ཡ་གིས་ཏེ་ཨོ་བར་11་ནང་ར་རཱནསི་67་བཟོ་ཚུགས་ཏེ་འདུག། ཏེ་འབྲུག་པའི་སྡེ་ཚན་གྱིས་སྡེ་ཚན་ཁ་པའི་ནང་ལས་ཨང་གཉིས་པ་ཐོན་པའི་ཤུལ་ལུ་ཀོ་ཊར་ཕའི་ནལ་ནང་ལུ་ལྷོད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཧེང་ཆེན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6་པའི་ཚེས་3་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9་དང་སྐར་མ་36་ཚུན་ཚོད་བཟངམ་ལས་ཏེ་དུས་ཚོད་དེ་གི་ནང་འཁོད་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསར་བསྐོ་འབད་ནི་རིག་གནས་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཟླ་ནག་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ནི་ཨིན་པས་ཟེར་ཞུ་ནི། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་བཏོན་འབད་ནི་རྒྱུ་ནོར་ཕྱི་ཁར་བཏང་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ལོ་ཆུང་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ལུ་ཏེ་སྟོན་པ་ཐུབ་པའི་དབང་པོ་གིས་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི་དེ་ལས་རྣམ་དཀར་དགེ་བའི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་གི་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17639015དང་1834242424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་18ལས་སྤྱི་ཚེས་24ཚུན་སྒྲོལ་མ་འབུམ་བསགས་གནང་ནི་ཨིནམ་ལས་སྒྲོལ་མ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་བདུན་པའི་སྤྱི་ཚེས་24ལུ་སྒྲོལ་མ་21གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལཝ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106560སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་རིན་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། ད་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་ཀུ་ཚུ་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊས་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊས་ཡ། པོའིནཊས་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊས་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊས་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་ནི་ང་མ་ཟེར་ཏེ་ཝའི། ཝའི། པོའིནཊས་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊས་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། དེ་ཏི་རུ་ཨིན་ལགས། ཝའི། ཏན་ཏན་ ཁྱོད་ར་གཉིས་རྩིས་ཞུ་བ། ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པི་ཅིག་བཟོ་བར་འགྱོ་དགོཔ་ཨིན་མས། པ་ལགས་བཞུགས་བཞུགས་ཤིག། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོ་རོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི་སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི་ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་ཁེ་ཤོ་ས་ཤོ། ཞེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ནང་མེ་ཏོག་ལེ་མི་ལེ། སྤང་ནང་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་ཁེ་ཤོ་ས་ཤོ། ལྟ་བ་ཇོ་ཁེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 ལགས་སོ། ད་ལྟོ་འབད་བ་ཅིན་ནཱ་དབང་འདུས་རྫོང་ཁག་རྗེ་ན་རྒེད་འོག་ཏི་ཀི་ཟམ་པ་ཟེར་ས་གི་ས་གོ་འདི་ནང་ལུ་ལྷོད་དེ་ཟེར་ཞུ་ནི་ལགས། ཏེ་ལམ་འགྲུལ་གྱི་མཐོང་སྣང་གི་ལས་རིམ་ཕུལཝ་ད་གཅིག་ཁར་ཏེ་ག་ཅི་ཞུ་ནི་ཟེར་བ་ཅིན་ས་གོ་འདི་ནང་ལྷོདཔ་ཅིག་ཨ་ཡ་ཝ་ཅི་རྫོང་ཟེར་མི་འདི་ཏེ་བདུད་རི་རི་སྦེ་པོག་ཏོ་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་གི་སྦེ་ཏེ་མཇལ་དོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་འགྲོ་འགྲུལ་འབད་བའི་གི་ཞོར་ཁ་ལུ་ཏེ་འདི་གི་སྐོར་ལས་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་རྫོང་འདི་ཕྱག་བཏབ་མཛད་གནང་མི་འདི་ཕ་ཇོ་འབྲུག་སྒོམ་ཞིག་པོ་གི་སྲས་བཞི་གི་གྲས་ལས་གསང་བདག་མགར་སྟོན་ཟེར་མི་འདི་གིས་དུས་རབས་13པ་ལུ་ཏེ་ཕྱག་བཏབ་མཛད་གནང་ནུག་ཟེར་ཞུ་ནི་ལགས། ཏེ་མ་པ་སྐབས་ཅིག་ལས་རྫོང་འདི་ཉམས་ཆག་ཤོར་ཏེ་གི་སྦེ་ཏེ་སྐྱོ་སི་སི་གི་གནས་སྟངས་ཅིག་ལུ་ཏེ་འགྱུར་སོང་ནུག། ཨིན་དེ་འབད་ས་ཅིག་རུང་མཁན་པོ་རྡོ་རྗེ་ཟེར་མི་འདི་གིས་ཏེ་སྤྱི་ལོ་འབད་བ་ཅིན་2011ལས་འགོ་བཙུགས་ཏེ་གི་སྦེ་ཏེ་ལོ་ངོ་མང་རབས་ཅིག་ཕྱག་ལཱ་མཛད་ནི་བཟུམ་སྦེ་མ་དངུལ་འདི་ཚུ་མཁོ་སྒྲུབ་འབད། འདི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྒྱལ་རབས་དང་འབྲེལ་བའི་གི་ཏེ་རྫོང་གཞིས་ཁག་ཅིག་ཨིན་མས་ཟེར་ནི་བཟུམ་སྦེ་ནང་དོན་གཉིས་ལས་ང་བཅས་ར་གི་ད་ཤར་གྱི་མི་སེར་འདི་ཚུ་གི་ཕན་པའི་གི་ཏེ་རྫོང་གཞིས་ཅིག་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་ཏེ་རྫོང་འདི་ལོག་ཉམས་བཅོས་ཞུ་སྟེ་གི་སྦེ་འབདཝ་ད་ལུ་ཏེ་མཇལ་ཁ་འདི་ཨ་ནི་སྦེ་ད་ལྟོ་བདུད་རི་རི་སྦེ་མཇལ་མི་འདི་ཏེ་ཁོ་གི་བཀའ་དྲིན་ཨིན་མས་ཟེར་ཞུ་ནི་ལགས། ཏེ་མཁན་པོ་མཆོག་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་སྒྲུབ་ཞིནམ་ལས་རྫོང་འདི་ང་བཅས་ར་གི་དབྱིན་ཟླ་དང་པའི་གི་དབྱིན་ཚེས་7 དབྱིན་ལོ་འབད་བ་ཅིན་2015གི་ལོ་འདི་ནང་ལུ་ང་བཅས་ར་གི་བཀའ་དྲིན་བླ་ན་མེད་པའི་ཏེ་དྲིན་ཅན་གྱི་རྩ་བའི་བླ་མ་ང་བཅས་ར་གི་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་ཞབས་ཀྱིས་བཅགས། ཏེ་འདི་གི་རབ་གནས་འདི་ཚུ་ཡང་མ་བཏུབ་བཏུབ་སྦེ་མཛད་འབདཝ་ད་ལུ་ད་རིས་ནངས་པ་ཏེ་ཧེ་མ་བ་དྲག་སྦེ་གཟི་བརྗིད་ཆེ་ཏོག་ཏོ་ཧེ་མ་བ་དྲག་སྦེ་བྱིན་ཅན་སྦེ་འབདཝ་ད་ལུ་ལམ་འགྱོ་བའི་གི་ཞོར་ཁ་ལུ་ང་བཅས་ར་གིས་སྨོན་ལམ་བཏབ་ས་གི་རྟེན་ཟེར་རུང་ཏེ་འདི་བཟུམ་བཞེངས་གནང་མི་འདི་ལུ་ ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ཨ་ནཱ་མཇལཝ་ཅིག་ཏེ་བ་ཅིན་རྫོང་ཨིན་མས་ཟེར། ཏེ་ཕ་ཇོ་འབྲུག་སྒོམ་ཞིག་པོ་གི་སྲས་གཅིག་གི་ཏེ་གདན་ས་ཨིན་ཟེར་ག་ར་གིས་ཐུགས་བཞེད་གནང་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དལ་འབྱོར་མི་ལུས་ཐོབ་པ། སྔོན་བསགས་བསོད་ནམས། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་ལྟ་མི་ཚེ་དོན་མེད་ངང་ལ་ཟད་ན། ཤི་ནས་ངན་འགྲོ་ལྷུང་ཚེ་འགྱོད་པ་མེད་དམ། ཤི་ནས་ངན་འགྲོ་ལྷུང་ཚེ་འགྱོད་པ་མེད་དམ། འགྱོད་པ་མེད་དམ། རྒྱལ་བའི་མཚན་ལྡན་བླ་མའི་ཞབས་སུ་བསྟེན་ནས། ང་བཅས་ཤར་ཕྱོགས་དང་ནུབ་ཕྱོགས་ཁ་ཐུག་ལུ་དང་ཕུ་སྣུམ་འཁོར་ལམ་མེད་པའི་གི་སྐབས་ལུ་འབད་བ་ཅིན་རྒྱུན་འགྲུལ་འཐབ་ས་གི་ཏེ་ས་གོ་ཨ་ནཱ་ལས་ཕར་ཨིན་ཟེར། གཞུང་ལམ་འདི་ཚུ་ཨ་ནཱ་ལས་ཕར་ཨིན་ཟེར། ཕར་ཕོབ་སྦྱིས་ཁ་ཐུག་ཕོབ་སྦྱིས་ཁ་ཁ་ཐུག་ལུ་འགྱོ་ནི་གི་གཞུང་ལམ་འདི་ཚུ་ཨ་ནི་བཟུམ་སྦེ་ཚུར་དབང་འདུས་ཁ་ཐུག་ལུ་འོང་ནི་གི་གཞུང་ལམ་འདི་ཚུ་ཨ་ནཱ་ལས་ཕར་ཨིན་ཟེར། ཏེ་ཕམ་བཟང་པོ་འདི་ཚུ་གིས་སླབ་ས་གོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་ལྟོ་གི་བཟོ་རྣམ་ལས་བལྟ་སྟེ་འབད་ས་ཅི་རུང་མ་པ་གཞུང་ལམ་ཨིན་མི་ར་འདྲཝ་ཅིག་སྦེ་མཐོངམ་མས་ལགས། ཨ་ནཱ་འབད་བ་ཅིན་ནོར་ཁྱིམ་ཨིན་མས་ལགས། ནོར་ཁྱིམ་ལགས། ཨ་ནཱ་ལས་ཡར་འགྱོ་དགོ་པས་ལགས། ད་མ་པ་ནཱ་གི་མཐོང་སྣང་ལས་བཅད་དེ་གི་སྦེ་ཞུ་བ་ཅིན་དང་ཕུ་གི་གཞུང་ལམ་བཟུམ་སྦེ་ར་མཐོངམ་མས་ལགས། ཏེ་ཨ་ནཱ་ལས་ནང་ན་གཟིགས། རོ་ཁྱི་རེ་ཡོད་རུང་སོ་བཏབ་ནི་གི་ཉེན་ཁ་འདུག་མས་ལགས། ནཱ་འཐེན་འབད་དགོ་ལགས། རོགས་ཀྱི་ཁྱིམ་ནང་གཟིགསཔ་ད་ལུ། ཨ་ནི་སྦེ་ཨིན་མས་ལགས། ད་ཅི་ཡར་ལས་མཇལཝ་ད་འདི་སོ་སོ་སྦེ། ཏེ་ཡར་ལས་བལྟཝ་ད་འདི་སོ་སོ་སྦེ་མཐོངམ་མས་ལགས། ད་ནི་དབྱུག་པ་ཅིག་ཡང་འབག་གེ་ལགས། ད་མ་རོ་ཁྱི་རེ་ཡིབ་འགྱོ་ཅི་འབད་བ་ཅིན། ཨ་ནི། ཨ་ནི་ཚུ་ཏེ་གཟིགས་ལགས། ཙན་དན་ཤིང་ལགས། ཨ་ནི་བཟུམ་མའི་གི་ཙན་དན་ཤིང་འདི་ད་གནམ་མེད་ས་མེད་ཅིག་མེད་མས་ལགས། ཨ་ནི་བཟུམ་སྦེ་ང་བཅས་ཀྱི་བླམ་དགེ་བའི་བཤེས་གཉེན་ཚུ་གི་ཏེ་ཐུགས་སྨོན་དང་ཕྱག་འཁར་ལ་སོགས་པའི་གི་འཁྲུངས་པའི་གི་ལོ་རྒྱུས་ཅིག་སྦེ་བཤད་ནི་ཨིན་ཟེར་ཞུ་ནི་ལགས། ཨ་ནི་ཙན་དན་ཤིང་འདི་གཟིགས་ལགས། ཨ་ནི་སྦེ་ལགས། དང་ཕུ་ང་བཅས་ཕམ་འདི་ཚུ་གི་སྐབས་ལུ་སྣུམ་འཁོར་ལམ་མེད། ཏེ་ཡར་དང་མར་འགྲོ་འགྲུལ་འབད། ཡར་དང་མར་འགྲོ་འགྲུལ་རེ་འབད་དགོཔ་ཐོནམ་ད་ལུ་རྒྱུན་འགྲུལ་འཐབ་དགོཔ་ཐོནམ་ད་ལུ་ཏེ་ཁུར་ཆ་རང་གི་སྒལ་པ་གུ་འབག། རྟ་ཡོད་མི་འདི་ཚུ་གིས་རྟ་བདའ། ཏེ་མེད་མི་འདི་ཚུ་གིས་རང་གི་སྒལ་པ་གུ་ཁུར་ཆ་རྡོག་རྡོག་སྦེ་བཀལ་ཞིནམ་ལས་ཏེ་ཉི་མ་དཀར་གྱིས་བཅད་ཕྱི་རུ་ནག་གིས་བཅད་དེ་གི་སྦེ་ཏེ་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་ད་ལྟོ་ང་བཅས་ཕམ་རྒན་ཤོས་འདི་ཚུ་གིས་སྐྱོ་སི་སི་སྦེ་ཏེ་བཤད་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུམ་གྲ་རེ་ ལོ་རྒྱུས་བདུན་གྱིས་མ་ཤེས་ཡིད་མི་ཆེས་པའི་རྐྱེན་དུ་འགྱུར་ཟེར་གསུངས་དོ་བཟུམ་སྦེ་འདི་ཚུ་གི་ར་ཁོངས་འདི་ཚུ་དུམ་གྲ་རེ་ཤེས་པ་རྐྱབ་སྟེ་གི་སྦེ་མ་བཞུགས་འགྱོ་ཅི་འབད་བ་ཅིན་མ་འོངས་པ་ལུ་ང་བཅས་ར་གི་བུ་གཞི་འདི་ཚུ་གིས་ཕམ་འདི་ཚུ་གིས་འདི་སྐབས་ལུ་རང་དབང་རང་བཙན་རང་མགོ་རང་འདྲོངས་འབྲུག་རྒྱལ་ཁབ་འདི་རང་དབང་རང་བཙན་སྦེ་བཞག་ཐབས་ལུ་དཀའཝ་ནི་སྦེ་སྤྱད་གནང་ནུག་ཟེར་མི་འདི་ཏེ་ཧིང་སངས་སངས་སྦེ་གོ་བརྡ་ཅིག་ལེན་མི་ཚུགས་ནི་གི་ཉེན་ཁ་འདུག་ཟེར། ད་རེས་ལ་ཁ་སྦེ་ནཱ་སྣུམ་འཁོར་ལམ་གྱི་གཡས་དང་གཡོན་ལས་ཕར་ཡོད་པའི་གི་ལོ་རྒྱུས་འདི་ཚུ་བསྡུ་སྒྲིག་འབད་དེ་གི་སྦེ་སྤྱན་འབུལ་ཞུ། ལས་རིམ་ཐུང་ཀུ་ཅིག་བཟོ་ནི་གི་འཆར་གཞི་བརྩམ་མི་ཡང་རྒྱུ་མཚན་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐུ་བཟང་པོ། བཞུགས་ག་ནུམ། བཞུགས་ག་ནཱ་ར་ཨིན་ག། རོ་ཁྱི་མེད་ག་ལགས། རོ་ཁྱི། རོ་ཁྱི་མེད་ག་ལགས། ལགས་སོ། ད་ལྟོ་ནཱ་སྦྱིན་བདག་ཨམ་འདི་བཞུགས་ནུག་ལགས། ཨ་ནི་འབདཝ་ད་ད་ཅི་ཡར་ལས་མཇལ་ཁ་ཕུལ་མི་འདི་ད་ཨ་ནི་སྦེ་ཨིན་ལགས། དང་ཕུ་གི་ཁྱིམ་གྱི་བཟོ་བཀོད་འཇའ་ཆི་ཆི་སྦེ་ཨ་ནི་སྦེ་གཟི་བརྗིད་ཆེ་ཏོག་ཏོ་སྦེ། ད་ཅི་ཨ་ཡར་མཇལ་ཁ་ཕུལ་མི་འདི་ཨ་ཡར་སྤོག་ཏོ་གུ་ལས་ཨིན་ལགས། ཆུ་ཤོག་བཀབ་ཅིག་བཀབ་སྟེ་གི་སྦེ་སྡོད་མི་ནང་ལགས། ཨ་ནཱ་ལས་ཕར་འབད་བ་ཅིན་ཨ་ནི་འོག་ལས་མས་ལགས། ཏེ་ང་བཅས་ག་རི་འབད་བ་ཅིན་ཨ་ཕ་གི་ཤིང་གི་ཚང་ནང་བཞག་ཡོད་པ་ལགས། ཏེ་ད་ཅི་རྫོང་ཅིག་གི་འོ་ཅེ་རྫོང་ཟེར་མི་འདི་ཡང་ནཱ་ལས་པི་ཙ་སྦེ་མཇལཝ་མས་ལགས། ཨ་ཕ་འོ་ཅེ་རྫོང་ཟེར་མི་འདི་ང་བཅས་ད་ཅི་བཤད་པ་རྐྱབ་སྟེ་གི་སྦེ་ཕུལ་ཡི་སྨོ་ལགས། ཨ་ནི་འདི་ཨ་ཕ་ཨིན་ཟེར་ཞུ་ནི། ཡ་ལགས་སོ། ད་ཅི་ཕྱི་ཁ་ལས་པར་བཏབ་སྟེ་གི་སྦེ་ཏེ་ལྷ་ཁང་ཨིན་ན་རྫོང་གཞིས་ཨིན་ན་ཟེར་ང་ཞུ་ཡི་པ་སྨོ་ལགས། ཏེ་ནཱ་མ་པ་ནཱ་འོང་སྟེ་བལྟཝ་ད་ལུ་རུང་སྒེར་གྱི་ཁྱིམ་ཨིན་མས་ཟེར་ཞུ་ནི་ལགས། ཏེ་ཡར་གསལ་ཏོག་ཅིག་ཡང་བཀོད་དེ་གི་སྦེ་འདུག། ཏེ་ག་ལས་བཀོད་དེ་འབད་ས་ཅི་རུང་དང་ཕུ་ང་བཅས་ར་གི་འབྲུག་གི་ཁྱིམ་གྱི་བཟོ་བཀོད་འདི་ཚུ་ཏེ་ད་རེས་ནངས་པ་གནམ་མེད་ས་མེད་ཅིག་མི་མཐོང་མས་ཟེར་ཞུ་ནི་ལགས། དེ་ཡང་གོང་འཕེལ་གྱི་འགྱུར་བ་ལས་བརྟེན་ཏེ་གི་སྦེ་ཏེ་ག་ར་བིལ་ཌིང་འགྲམ་འགྲིམ་རྐྱབ་པའི་སྒང་ལས་ང་བཅས་འབྲུག་པའི་གི་བཟོ་བཀོད་འདི་ཚུ་ཡང་ཉམས་སུ་ཉམས་སུ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་ང་བཅས་ཀྱིས་དུམ་གྲ་རེ་པར་བཏབ་སྟེ་གི་སྦེ་ཏེ་ཕུལ་འགྱོ་ཅིག་འབད་བ་ཅིན་ང་བཅས་ལས་རིམ་གཟིགས་མི་འདི་ཚུ་གིས་རང་ལུགས་ཀྱི་ཁྱིམ་འདི་ཨ་ནི་སྦེ་ཨིན་མས་ཟེར་ཏེ་མནོ་བསམ་བཏང་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ནུ་གཅུང་། ལེགས་ཤོམ་སྦེ་ར་ཡོད་ག། ཁྱེད་སློབ་ཕྲུག་ཨིན་ན། ག་ཏེ་གི་སློབ་ཕྲུག་སྨོ། ཇོ་མི་ན་གི། ཇོ་ན་གི། སློབ་རིམ་ག་དེ་ཅིག་ནང་ལྟ་དོ། ལགས་སོ། ཨོ་ད་རིས་ཁྱེད་ག་དེ་སྦེ་ཨ་པ་ག་ཏེ་འགྱོ་སོ་ལོ། ཨ་པ་ཕར་ཞིང་ཁར་ཡོད་ལགས། འོང་དོ་ལོ་ཡ། ཁྱེད་ཀོལ་ཨ་ནི་བརྒྱུད་འཕྲིན་བཏང་ཡི་ག། བཏང་ཡི་ལགས། འོང་དོ་ལོ་སྨོ། ཁྱེད་ག་ནི་ཡང་མི་ཤེས་ག། ད་ཁྱིམ་གྱི་སྐོར་ལས་སླབ་མི་ཤེས་ག་ག་ནི་ཡང་། ཏེ་ཁྱེད་ར་རྐྱངམ་ཅིག་ཨིན་ན་ད་རིས། ག་ག་ཨིན། ཨ་ཞིམ་ག་ཏེ་ཡར་སོ་ཡི་ཏེ། ཨ་ཞིམ་གྱིས་པར་བཏབ་ནི་མི་བཏུབ་པས་སྨོ། ངོ་ཚ་མས་ཟེར། ཨིན་མས་མེན་ན། ཨིན་མས་མེན་ན། ཁྱེད་ཀྱི་མིང་འདི་ག་ཅི་ལོ། རྣམ་རྒྱལ་བསོད་ནམས་དོན་གྲུབ་ཨིན་ལགས། རྣམ་རྒྱལ་བསོད་ནམས་དོན་གྲུབ། རྗེ་ན་སློབ་གྲྭ་ནང་ལུ་སློབ་རིམ་ལྔ་པ་ནང་སྨོ། ལགས་སོ། པར་དེ་རེ་རེ་འདུག་མས་པ། དཔེ་ཆ་ལེགས་ཤོམ་སྦེ་བལྟ་དགོ་མས། བཏུབ་ག་ལགས། ད་རིས་ང་བཅས་ནཱ་པར་བཏབ། ཏེ་ལས་རིམ་ཐུང་ཀུ་ཅིག་བཟོཝ་ད་ལུ་ད་ཁྱེད་ཀྱི་ཁྱིམ་འདི་ཡང་པར་བཏབ་སྦེ། ཏེ་འདི་གི་ལོ་རྒྱུས་ཅིག་འདི་གི་ཧིསི་ཊི་ཟེར་སྨོ། ཧིསི་ཊི་ཤེས་མེན་ན། རྒྱལ་རབས་སྨོ། འདི་གི་སྐོར་ལས་བཟོ་ནི་འབད་དོ། བཏུབ་ག་ལགས། དགའ་ཏོག་ཏོ་ཡོད་ག། ག་ར་དགའ་ཏོག་ཏོ་ཡོད། ཁྱེད་སྤུན་ཆ་ག་དེ་ཅིག། སྤུན་ཆ་དྲུག་ཡོད་ལགས། ཁྱེད་ར་ཆུང་ཤོས་འདི་ཁྱེད་ཨིན་ན། ལགས་སོ། འཇའ་རིསམོ་འདུག་མས་ཁྱེད། དཔེ་ཆ་ཤེས་མས་ག། ཤེས་མས་ག། ཡ་ཡ་གུཌ་གུཌ། ལགས་སོ། ཨ་ནི་སྦེ་འདུག་ཟེར་ཞུ་ནི། ཏེ་ཨ་པ་འོང་དོ་ལོ་མ་པ་ལགས། ཏེ་ཨ་པ་དང་ནཱ་ལྷོདཔ་ཅིག་ང་བཅས་ཀྱིས་དྲི་བ་དྲིས་ལན་ཅིག་འབད་དེ་གི་སྦེ། ཏེ་འབད་གི་ཨ་ནཱ་པར་ཅིག་ཡང་འདུག་མ་པ་རོ། ནཱ་ལས་གནང་བ་ལེན་ཏེ་གི་སྦེ་བཏབ་དོ་མས་ལགས། ཨ་ནཱ་སྤ་རོ་རྫ་ཚང་། ད་ལྟོ་ནཱ་སྦྱིན་བདག་ཨཔ་འདི་མ་བཞུགསཔ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ནཱ་བཤད་པ་རྒྱས་ཤིང་རྒྱས་སྦེ་ཕུལ་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ཅི་ཡར་ལས་ཞུ་དོ་བཟུམ་སྦེ་ཏེ་ཁྱིམ་གྱི་ཐོག་ཁ་ལུ་གསལ་ཏོག་ཅིག་བཀོད་དེ་ཡོདཔ་ལས་བརྟེན་ཏེ་གི་སྦེ་རྫོང་གཞིས་ཨིན་ན་ལྷ་ཁང་ཨིན་ན་ཟེར་ཞུ་ཡི་པ་ལགས། ཏེ་བླམ་ག་ཅི་ལོ་མཚན་འདི་ལགས། བླམ་ཁོ་ཐང་གྲུབ་ཟེར་མི་འདི་གི་ཏེ་གདན་ས་ཨིན་ཟེར། ད་ལྟོ་ནཱ་བུམོ་ཅིག་འདི་གིས་ཨ་ནེ་སྦེ་ཞུ་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རོགས་གཟི་བརྗིད་ཆེ་ཏོག་ཏོ་སྦེ་དང་པོ་ང་བཅས་ར་གི་བླམ་དགེ་བའི་བཤེས་གཉེན་འདི་ཚུ་ཏེ་བཞུགས་པའི་གི་ཏེ་གཟིམ་ཅུང་ཨིན་མས་ཟེར་ཞུ་ནི་ལགས། ཏེ་འདི་དང་འབྲེལ་བའི་གི་ལོ་རྒྱུས་ཡང་རྒྱས་ཤིང་རྒྱས་སྦེ་མ་པ་ཞུ་ནི་ཨིན་མས། ཏེ་ད་མ་ང་བཅས་ནཱ་སྦྱིན་བདག་ཨཔ་འདི་བྱོནམ་ད་ལུ་ དྲི་བ་དྲིས་ལན་འབད་དེ་གིས་སྦེ་ཏེ་ང་བཅས་ཀྱིས་དུམ་གྲ་རེ་ནཱ་འགྲོ་འགྲུལ་འབད་མི་འདི་ཚུ་གིས་མཐོངམ་ཙམ་ཅིག་གིས་ཏེ་འདི་གི་ལོ་རྒྱུས་འདི་ཨ་ནི་སྦེ་ཨིན་ཟེར་ཏེ་ཧ་གོ་ཚུགས་ནི་གི་དོན་ལས་ད་རིས་པར་བཏབ་ལས་རིམ་བཟོ་མི་འདི་ཡང་ཏེ་འདི་ལས་བརྟེན་ཏེ་ང་བཅས་ཀྱི་རེ་བ་རེ་ཆེ་འབད་རུང་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལས་རིམ་བཟོ་དང་འབྲེལ་ཏེ་གིས་སྦེ་ཏེ་ལས་རིམ་གཟིགས་མི་འདི་ཚུ་ཡང་ཁ་རྗེ་མ་ཆུང་པས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཏེ་རྒྱབ་ཁར་གཟིགས་འབུལ་ཕུལ་མི་གི་ཏེ་སྐོར་ལས་ལྷ་ཁང་ཨིན་ན་རྫོང་གཞིས་ཨིན་ན་ཟེར་ད་ཅི་ཞུ་ཡོད་སྨོ་ལགས། ཏེ་ཕར་འགྱོ་བལྟཝ་ད་ལུ་འབུམ་གཅིག་དང་ཏེ་བུཚ་གཅིག་ལས་ལྷག་མིན་ནུག་ཟེར་ཞུ་ནི་ལགས། ཨིན་དེ་འབད་ས་ཅི་རུང་ཏེ་ནཱ་སྦྱིན་བདག་ཨཔ་འདི་ཐག་རིང་སར་མ་བྱོན་པས་ཟེར་ཞུ་ནི་ལགས། དེ་འཕྲལ་ལས་ང་བཅས་ཀྱིས་བརྒྱུད་འཕྲིན་ཕུལཝ་ཅིག་མཇལ་ཚུགས་ཅི་ཟེར་ཞུ་ནི། ད་དང་པ་ར་ཨ་པ་ལུ་སྨོ་ལགས། ཏེ་ནཱ་གི་ས་གོ་འབད་བ་ཅིན་མིང་ག་ཅི་ཨིན་ན་ཨ་ནི་ཅིག་ངོ་སྤྲོད་གསུངས་ཏེ་བཀའ་དྲིན་བསྐྱང་གནང་ལགས། ད་ནཱ་གི་ས་གོ་འབད་བ་ཅིན་ཏེ་མ་པ་སྤྱིར་བཏང་གི་འབད་བ་ཅིན་ཏེ་ཤང་ངག་དབང་ཟེར་ཨ་ནི་ག་ནི་སླབ་ཨིན་ལགས། ཏེ་ནཱ་གི་འདི་འབད་བ་ཅིན་ཏེ་ཝ་ཁ་ཟེར། ལགས་སོ། ཨ་ནི་ལགས་ཏེ་ད་ཡུལ་གྱི་ཝ་ཁ་ཧ་ཁ་ཟེར་ཏེ་ཨ་ནི་སྦེ་ར་ཡར་སོང་འདུག་ལགས། ལགས་སོ་ལགས་སོ། ཏེ་ད་ཅི་ཞུ་དོ་བཟུམ་སྦེ་ལགས། ཨ་ཡ་གཞུང་ལམ་ཁ་ལས་མཇལཝ་ཅིག་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཏེ་སྤོག་ཏོ་གུ་ལུ་ཏེ་ནཱ་ང་བཅས་ར་གི་འགྲུལ་པའི་གི་ཏེ་ལམ་སྲོལ་གྱི་ཐོག་ལས་བཟོ་བཀོད་ཀྱི་ཐོག་ལས་ཏེ་ཨ་ནེ་སྦེ་མཇལ་མི་འདི་ད་རིས་འབད་བ་ཅིན་ཧིང་སངས་ས་སྦེ་ཏེ་གོ་བརྡ་སྤེལ་ནི་གི་ཉན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་མ་ཕུལ་ཧེ་མ་དང་པ་ར་ནཱ་གི་ངོ་སྤྲོད་ཅིག་གསུང་བཀའ་དྲིན་བསྐྱང་གནང་ལགས། ཏེ་ང་རའི་མིང་འདི་འབད་བ་ཅིན་ཏེ་ལྷ་ཕྲུག་ཟེར། ལྷ་ཕྲུག་སྨོ། ཨིན་ཟེར་འོང་ཟེར་ནི། ལགས་སོ་ལགས་སོ། ད་ནི་ཨ་ནི་ཅིག་ད་ཅི་མ་པ་ཕར་བཅར་ཡི་ལགས། ཏེ་ཕར་བཅརཝ་ད་ལུ་ད་རྒས་ཤིང་རྒས་པ་ཅིག་ང་བཅས་ཀྱིས་ག་ནི་ཡང་ཞུ་མ་ཚུགས་ལགས། ད་ཨ་ནི་འདི་ག་ཅི་ཨིན་ན་ག་དེ་སྦེ་ཆགས་ཆགསཔ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། གནམ་མེད་ས་མེད་རྒས་ཤིང་རྒསཔ་ད་ཨ་ནི་ཚུ་འདི་རྣམ་ཐར་དང་ཨ་ནི་ཚུ་འདི་གནམ་མེད་ས་མེད་ག་ནི་ཡང་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ཨ་ནི་ཏེ་ང་གིས་གཞན་མི་ལུ་དྲིས་ནི་འབདཝ་ད་ད་རུང་ཨ་ནི་བླམ་འདི་མ་པ་གྲུབ་ཐོབ་ཨིན་མས་པ་ལགས། ཏེ་ཨ་ནི་གྲུབ་ཐོབ་ཚུ་གི་འདི་རྣམ་ཐར་གནམ་མེད་ས་མེད་མི་ཐོན་ཟེར། ཨ་ནི་སྦེ་མས་ལགས། ཏེ་མ་པ་བླམ་འདི་ཁོ་ར་མ་པ་གཏན་འཇགས་ཧེ་མ་ཨ་ཙི་བཞུགས་ས་འདི་ཡར་ཁོག་ད་ཧ་ར་ཨིན་ཟེར་ཨ་ནི་སྦེ་ཨིན་མས་ལགས། ཏེ་ཡུལ་ཅིག་ལུ་བླམ་འདི་ཁོ་ར་སྐུ་ན་ཡང་ཨ་ཙི་བགྲེས་སྦེ་ཞིནམ་ལས་ཏེ་ད་དགུན་གསོལ་ཅིག་དགོ་པས་ཟེར། ཏེ་ཡར་ཁོག་ད་ཧ་ལས་ཏེ་སྤྱན་འདྲེན་གསོལ་ཕྱག་གང་ཕུལ་བཏབ་སྦེ་སྦེ་ད་ཨ་ནི་ག་སྐྱེ་ས་ལུ་ཏེ་ཁོ་གིས་ཏེ་དགུན་གསོལ་ཅིག་ཆགས་ནི་སྦེ་ཨིན་ཟེར། ཏེ་ཡར་ཨ་ནི་ཀི་རི་ཀིང་ཁ་ཟེར་འདུག་པ་ལགས། ཏེ་ཨ་ནཱ་ལས་སྤྱན་འདྲེན་གསོལ་ཕྱག་གང་ད་ཨ་ནི་ཕུལ་བཏབ་སྦེ་སྦེ་ཏེ་འབད་དེ་ནི་གི་སང་ཕོད་ཏེ་བྱོནམ་ད་ཏེ་ཨ་ནི་སྤོག་ཏོ་འདི་ཁ་ལུ་སྐྱེས་སྡོད་དེ་སྦེ་ཨིན་ཟེར་སྤྱན་འདྲེན་འདི། ལགས་སོ་ལགས་སོ། ཏེ་བླམ་གི་མཚན་འདི་ག་ཅི་སྨོ་ལགས། བླམ་གི་མཚན་འདི་ཁོག་ད་ངག་དབང་གྲུབ་ཟེར་ཞུཝ་མས་ལགས། ལགས་སོ་ལགས་སོ། ཁོག་ད་ངག་དབང་གྲུབ་ཟེར་ཏེ་ཨ་ནི་སྦེ་ནཱ་ལུ་བཅའ་དགོ་མི་འདི་ཨ་ནི་སྦེ་ཨིན་ཟེར་མས། ལགས་སོ་ལགས་སོ། ཏེ་ཁོ་རའི་གི་མནོ་བསམ་འབད་བ་ཅིན་ད་ཨ་ནི་ས་གྲུ་གསུམ་གནམ་གྲུ་གསུམ་ཅིག་ནང་ལུ་དགོ་ནི་ཨིན་ཟེར། ཏེ་འོ་ད་ཨ་ནི་སྒང་སྟེང་ཨ་ནཱ་ལས་མར་ལུ་གཅིག་ཕར་ལས་མར་གཅིག་རྒྱབ་ཁར་གཅིག་སྦེ་ཡོད་ལགས། ཨ་ནི་གསུམ་སྦེ་ཡོད་ལགས། ལགས་སོ་ལགས་སོ། ཏེ་ཆུ་ཡང་ཨ་ནི་སྦེ་གསུམ་སྦེ་ཡོད་ལགས། ལགས་སོ། ཏེ་ཨ་ནི་ཚུ་ཧེ་མ་ང་རའི་ཨ་ཞང་ཏེ་མཚམས་སྦེ་ར་བཞུགས་མི་ཅིག་ཨ་ནཱ་ཁོ་གིས་ཧེ་མ་གདན་ས་ཆགས་དགོ་མི་ཁུངས་འདི་ཨ་ནི་སྦེ་ཨིན་ཟེར། ཏེ་ཁོ་གིས་ཨ་ནི་གསུངམ་མས་ལགས། ཧེ་མ་ཨ་ཞང་མཚམས་པ་ཅིག་ཡོད་པས་ལགས། ཁོ་གིས་ཧེ་མ་ཨ་ནི་ཏེ་ཨ་ནི་སྦེ་ཆགས་དགོ་མི་འདི་ཏེ་ད་ཨ་ནི་སྦེ་ཆགས་ཆགསཔ་ཨིན་ཟེར། ལགས་སོ་ལགས་སོ། ཏེ་མ་པ་བླམ་འདི་ཨ་ནི་ཞབས་དྲུང་འབད་བ་ཅིན་ཞབས་དྲུང་འཇིགས་མེད་གྲགས་པ་གི་ཕྱི་འགྲོ་ཨིན་མས་ལགས། ཏེ་ཞབས་དྲུང་འཇིགས་མེད་གྲགས་པ་འདི་འབདཝ་ད་ཏེ་རྟ་ལོག་དང་ཁོག་ད་ཧ་དེ་ཕར་དང་ཚུར་ནངས་པ་ར་ཕར་དང་ཚུར་སྦེ་བྱོན་པས་ཟེར། ཏེ་ནཱ་ལུ་འདི་ཏེ་ཧེ་མ་འབདཝ་ད་གཞུང་ལམ་འདི་ཡར་ལས་ཕར་ཨིན་མས་པ་ལགས། གུ་ལས་ཕར་སྦེ། ལགས་སོ། ཏེ་ཨ་ནི་ཆགས་སྦེ་ཞིནམ་ལས་ཏེ་ད་ལས་ནཱ་ལུ་ཏེ་མ་འོངས་པ་ལུ་ཏེ་ད་ལུམ་བི་ཕུག་ལུ་ཨིན་པས་ཟེར། ཏེ་ཁོ་གིས་ཨ་ནི་ཧ་ག་འདི་བལྟ་མི་ཅིག་མེད་ནི་མས་ཟེར། ཏེ་ཞབས་དྲུང་རིན་པོ་ཆེ་ལུ་ཞུ་སྦེ་སྦེ་ཏེ་ནཱ་གི་ཀུན་ཏུ་བཟངམོ་འདི་ཏེ་ཞབས་དྲུང་རིན་པོ་ཆེ་གིས་ཏེ་ཕར་རྟ་ལོག་ལས་སྦེ་གནང་གནངམ་ཨིན་ཟེར། ཏེ་རྟ་ལོག་གི་དང་ནཱ་གི་འདི་ཅོག་ར་འཐད་ཟེར་མི་འདི་ཅིག་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ནཱ་ཨ་ནི་ཡར་ལས་མཇལཝ་ད་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཡར་གསེར་ཏོག་ཅིག་བཀལ་ཏེ་གིས་སྦེ་ཏེ་ཡ་མཚན་ཆེ་ཏོག་ཏོ་སྦེ་མཇལ་མས། ཨ་ནི་འབདཝ་ད་ད་ལྟོ་བདག་འཛིན་འདི་ཚུ་ག་དེ་སྦེ་འཐབ་སྟེ་གིས་སྦེ་མཛད་དོ་ལགས་ཨ་ནི་ལགས། ད་ལྟོ་བདག་འཛིན་འདི་ག་ར་ང་བཅས་ཀྱིས་ར་འབད་དེ་ཡོད་ལགས་ནི། ལགས་སོ་ལགས་སོ། ཆ་མེད་ར་ད་ལྟོ་གཞུང་ལས་ཏེ་ཆ་རོགས་དང་རྒེད་འོག་གི་ཁ་ཐུག་ལས་ཏེ་ཆ་རོགས་ག་ནི་ཡང་མེད་ལགས། ད་སྒེར་གྱིས་ར་འབད་སྨོ། འོང་ལགས། སྒེར་གྱིས་འབད་ནི་གི་ཏེ་རྒེད་འོག་ལུ་ཞུ་རུང་རྫོང་ཁག་ལུ་ཞུ་རུང་ཆ་རོགས་སྒེར་གྱི་ཨིན་མས། ཏེ་དབང་ཚད་ཁ་བ་ལྷོ་བ་ཆ་རོགས་ཡོད་ཟེར་ཨིན་མས་ལགས། ཁོང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཨ་ནི་ཨིན་མས་ལགས། ལགས་སོ། ཆ་རོགས་སྒེར་གྱི་ཨིན་མས། ག་ཅི་ཡང་འབད་རུང་ཆ་རོགས་ཀྱིས་ར་སྟོན་འབད་ཟེར། ཁོང་རྒེད་འོག་གི་ཁ་ཐུག་ལས་འདི་ག་ནི་མེད་ཟེར་ཞུ་ནི་ཨིན། ད་ང་གིས་ནཱ་ཡར་དང་མར་འགྲོ་འགྲུལ་འབདཝ་ད་ལུ་ལོ་རྒྱུས་དུམ་གྲ་རེ་གོ་ཡི་ལགས། ཏེ་ཨ་ནི་ཚུ་ཡང་ཏེ་ཧེ་མ་འབད་བ་ཅིན་ཏེ་རྟ་གུ་ཞོན་ཏེ་འབད་ས་ཅི་རུང་ས་གོ་འདི་ནང་ལུ་ལྷོདཔ་ད་ལུ་ཏེ་རྟ་གུ་ལས་འབབ་སྟེ་གིས་སྦེ་ཏེ་འགྱོ་དགོ་ཟེར། ཨ་ནི་བཟུམ་སྦེ་མགུ་ཏོ་ཁར་ཞྭམོ་ཅིག་བཙུགས་ཏེ་ཡོད་དེ་འབད་ས་ཅི་རུང་ཏེ་ཞྭམོ་འདི་ཕུད་དེ་གིས་སྦེ་ཏེ་གུས་ཞབས་ཀྱི་ཚུལ་དང་ལྡན་ཏོག་ཏོ་སྦེ་ཏེ་འབད་དགོ་ཟེར་ཨ་ནི་བཟུམ་ཅིག་ཡང་ལོ་རྒྱུས་གོ་ཡི། ཏེ་འདི་དང་འབྲེལ་བའི་གི་ལོ་རྒྱུས་གཞན་ག་ཅི་གསུང་ནི་ཡོད་ལགས། ད་ཧེ་མ་འབད་བ་ཅིན་འདི་ཨ་ནི་སྦེ་སླབ་མས་ལགས། ལགས་སོ། ཏེ་ཡར་དང་མར་ཏེ་རྟ་ཁར་ཆིབས་ཨ་ནི་སྦེ་བྱོན་མི་ཡོད་རུང་ད་ཨ་ནི་ཚུ་ལྷོདཔ་ད་འདི་མར་འབབ་སྦེ་འབད་དགོ་ཟེར། དེ་ལས་དང་ཕུ་བུ་འདི་ཚུ་ཏེ་ཨ་ནི་སྐམ་སྟེ་ཐུད་རྐྱབ་ཟེར་འགྱོ་ནི་འདུག་པ་ལགས། ལགས་སོ། ད་ཨ་ནི་འབད་རུང་ཏེ་ཨ་ནི་གི་གདོང་ཁར་ལྷོད་པའི་སྒང་ལས་ཏེ་ཨ་ནི་ཚུ་ཕུད་པ་ཏེ་མར་བཏང་སྦེ་འགྱོ་དགོ་ཟེར། ཏེ་ཧེ་མ་གི་ཕམ་ཚུ་གིས་ཨ་ནེ་སྦེ་ར་གསུངམ་མས་ཟེར་ལགས། ལགས་སོ་ལགས། ཏེ་ཧེ་མ་ཡང་ང་ལུ་ཨ་ནི་དྲི་བ་བཀོད་མི་ཅིག་ཐོན་ཡི་ལགས། ཏེ་ཨ་ནི་ཏེ་གདོང་ཁ་ལས་སྐད་རྐྱབ་མི་བཏུབ་ཟེར་སླབ་མི་འདི་ག་ཅི་སྦེ་ཨིནམ་ཟེར། ལགས་སོ། ཏེ་ང་གིས་མི་ཤེས་ཟེར་སླབ་ཅི་ལགས། ལགས་སོ། ཏེ་ན་ཧིང་དྲུག་ཚེས་4་ལུ་ཨིན་མས། ཏེ་ནཱ་ཚོགས་འཁོར་བསྐོར་ནི་སྦེ་ཏེ་མར་འོག་ཅིག་ལས་ཏེ་རྒས་གྲས་ཅིག་ཡོད་པས་ལགས། ཁོང་ལགས་སོ། སློབ་དཔོན་ཨ་ནི་དགེ་སློང་སྒྲིབ་ཅིག་ལགས། ལགས་སོ། ཏེ་ཁོ་གིས་ཏེ་ང་ལུ་ཕྲང་ཕྲང་ས་ར་ཨ་ནི་མེན་ན་དྲོ་པ་མར་ལས་འོངམ་ད། ཏེ་ད་ཁྱོད་ཡར་ལུ་ཨ་ནི་སྐད་རྐྱབ་མི་བཏུབ་མི་འདི་ག་ཅི་སྦེ་ཨིནམ་ཟེར། ལགས་སོ། ཏེ་ང་གིས་མི་ཤེས་ཟེར་སླབ་ཅི་ལགས་ཁོ་ལུ། ལགས་སོ། ད་ཨ་ནི་ཏེ་ང་གིས་མི་ཤེས། ན་ཧིང་གཞེས་ནིང་ང་ལུ་དྲི་བ་བཀོད་མི་ཐོན་ཡི། དེ་འབདཝ་ད་ང་གིས་མི་ཤེས་པས་ཟེརཝ་ད། ཏེ་ཁོ་གིས་སླབ་མས་ལགས། ད་ཨ་ནི་ད་ཐད་རི་བ་རི་འདི་ཏེ་ཁོ་གིས་སླབ་ནི་མེད་ཟེར། དང་ཕུ་ཕམ་ཚུ་གིས་ཏེ་ཁ་རྗེ་ལུ་སྦེ་འབད་བ་ཅིན་ཏེ་ནཱ་གི་འདི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ལམ་གྱི་བར་ན་ལུ་སྦེ་འབདཝ་ད་ཏེ་སློབ་དཔོན་ཏེ་གྲུབ་ཐོབ་མཁའ་འགྲོ་ངག་དབང་གྲུབ་ཀྱིས་ཏེ་ཨ་ནི་ཏེ་ད་རེས་ནངས་པ་འབད་བ་ཅིན་ཨ་ནི་གེཊ་ནང་གི་ཌིའུ་ཊི་བཟུམ་ཅིག་སྦེ་ཨིན་ཟེར། ལགས་སོ། ལགས་སོ། གེཊ་གི་ཌིའུ་ཊི་བཟུམ་ཅིག་སྦེ་ཨིན་ཟེར། ཨོ་ཨ་ནི་བཟུམ་ཅིག་སྦེ་ཏེ་ཁོ་ཨ་ནི་གི་ཕྱག་ལཱ་གནང་དགོ་ནི་གི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ནད་ཡམས་འདི་ཚུ་ག་དེམ་ཅིག་ར་འོང་རུང་ཨ་ནཱ་ལས་ཡར་དང་མར་བཏང་མི་བཏུབ་ཟེར་མས་ལགས། ཡར་ལས་མར་འོང་རུང་ནད་ཡམས་འདི་ཚུ་མར་བཏང་མི་བཏུབ་ཟེར། ཏེ་ནཱ་ལས་འབད་རུང་ཡར་མི་བཏང་ཟེར། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་མ་པ་ལས་ར་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་ཨ་ནི་སྦེ་ཁོ་ཨ་ནེམ་ཅིག་གི་ཕྱག་ལཱ་གནང་དགོ་ནི་གི་ཏེ་སྐད་རྐྱབ་མ་བཏུབ་མི་འདི་ཨ་ནི་ཨིན་ཟེར། ཏེ་ཨ་ནི་མ་པ་ཁོ་ར་ཏེ་དགེ་སློང་སྒྲིབ་ཅིག་ཏེ་ཁོ་གི་ཁ་ཐུག་ལས་ང་ལུ་ཨ་ནི་གསུངས། ང་ནཱ་གི་ལས་བརྒལ་མ་ཁོ་ལུ་ཨ་ནི་ཏེ་ཁོ་གིས་སྐད་རྐྱབ་མ་བཏུབ་མི་འདི་ཏེ་ཨ་ནི་སྦེ་ཨིན་ཟེར། ཨ་ནི་སྦེ་ཁོ་གིས་ཨ་ནི་སྦེ་ང་ལུ་ཨ་ནི། ལགས་སོ་ལགས་སོ་ལགས། ལགས་སོ། ད་ཅི་མ་པ་ཕར་གདན་ས་ལུ་བཅར་འབདཝ་ད་ལུ་ད་ཨ་པ་ནཱ་མ་བཞུགས་པས་ལགས། ཏེ་ཕྱག་ལཱ་ཞིང་ལཱ་ཅིག་ནཱ་བྱོན་སོང་ཟེར་གསུངས་ཏེ་མ་པ་ཞིང་ལཱ་འདི་ཏེ་ག་ཅི་མཛད་པར་བྱོན་ད་རེས་ལགས། ཇ་ཡི་བཅའ་བ་ཨིན་ལགས། ལགས་སོ་ལགས་ལགས་སོ། ཇ་ཡི་ཨ་ནི་ཇ་ཡི་ཟེར་ཇ་ཡི་ཟེར་ཨ་ནི་ལྕང་ལཱ་འདི་ཚར་སྦེ་སྦེ་ཉིནམ་20་ལངམ་ཅིག་ཇ་ཡི་ཟེར་ཧེ་མ་བཅའ་འོང་ལགས། ལགས་སོ། དེ་ལས་ཉིནམ་20་ལངམ་ཅིག་ཏེ་དེ་ལས་ཇ་ཡི་ཨ་ནི་ཇ་ཡི་ཟེར། ཇ་ཡི་ཟེར། འོང་ལགས། ཨ་ནི་ཇ་ཡི་ཟེར་ཇ་ཡི་ཟེར། འོང་ལགས། ཨ་ནི་ལགས་སོ། ཏེ་དེ་ལས་ཨ་ནི་རྐྱབ་ཅིག་དེ་ལས་ཞིང་ཁ་ལུ་ཨ་ནི་ཆུ་འདི་ཚུ་བསྡམས་སྦེ་བཞག་པས་ལགས་ང་བཅས་ལགས། ད་ཨ་ནི་བཅའ་བ་ག་ཡོད་ལགས་ང་བཅས་ནཱ་ལགས། ཏེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད་ནི་གི་དོན་ལས་ང་བཅས་སྒེར་གྱི་ཁ་ཐུག་ལས་ཡང་མི་ཉག་རྐྱང་རང་རྐྱང་གི་འགོ་འཐེན་ཏེ་གི་སྦེ་ཏེ་ཨ་ནི་བཟུམ་ཕྱག་ལཱ་མཛད་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱི་ཁ་ཐུག་ལས་ཏེ་རྗེས་སུ་ཡི་རང་དགོཔ་ཏེ་ངེས་གཏན་ཨིན་མས་ཟེར་ཞུ་ནི། ཏེ་ཅིག་ཨ་ནི་བཟུམ་སྦེ་བཤད་པ་རྐྱབ་སྟེ་གི་སྦེ་ལོ་རྒྱུས་དུམ་གྲ་རེ་བསྡུ་མི་འདི་ཏེ་འགྲོ་འགྲུལ་འབད་མི་འདི་ཚུ་གིས་ཏེ་ག་དེ་ཅིག་གཟིགས་འོང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་འདི་རྟེན་བཟང་པོ་གྲུབ་ཐོབ་པའི་གི་གདན་ས་ཏེ་རྩ་ཅན་ཅིག་ཨིནམ་ཏེ་ཡང་ཅིན་མཁྱེན་དོ། ཏེ་ང་ར་གི་མནོ་བསམ་ལས་འབདཝ་འདྲ་ཅིག་འབད་བ་ཅིན་མ་མཁྱེན་མི་མང་སུ་ཅིག་སྦེ་ཏེ་འོང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཁོ་དང་ངག་དབང་གྲུབ་ཟེར་འགྲན་ཟླ་དང་བྲལ་བའི་གི་གྲུབ་ཐོབ་པ་ཅིག་བཞུགས་བཞུགས་པའི་གི་ཏེ་ལོ་རྒྱུས་ཅིག་སྦེ་གསུངས་ཏེ་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ར་གིས་ཏེ་ཕར་དང་ཚུར་ལམ་འགྲུལ་འབད་བའི་ཞོར་ཁར་ཨིན་མས་ལགས། རང་རྒྱུད་བསོད་ནམས་བསག་ནི་དང་ཏེ་མཐར་ཐུག་རྒྱལ་བ་རྫོགས་པ་སངས་རྒྱས་ཀྱི་ཏེ་གོ་འཕང་ཐོབ་ནི། རྒྱས་སུ་སེམས་ཅན་ཐམས་ཅད་ཏེ་ཐར་པའི་ལམ་ལུ་འདྲེན་ཐབས་ཀྱི་དོན་ལས་སྨོན་ལམ་ཏེ་ཚིག་རེ་རེ་གཉིས་གཉིས་ཏེ་ལྷག་མ་བཏབ་སྟེ་འབད་ས་ཅིག་རུང་འདི་གི་ནུས་པ་ག་ཅི་རེ་མནོ་བསམ་ར་བཏང་མ་ཚུགས་པའི་ཡུལ་ལས་བརྟེན་ཏེ་གི་སྦེ་ག་ར་གིས་ག་ཅི་གི་ལས་རིམ་གཟིགསཔ་དང་འབྲེལ་ཏེ་གི་སྦེ་འདི་གི་སྐོར་ལས་ཁུངས་དང་རྒྱས་པ་འདི་ཚུ་མཁྱེན་ཏེ་སྨོན་ལམ་འདི་ཚུ་ཏེ་ལེགས་ཤོམ་སྦེ་བཏབ་སྟེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཤར་ངག་དབང་ཟེར་ས་ལུ་ལྷོད་དེ་ཟེར་ཞུ་ནི་ལགས། ཏེ་ཤར་ངག་དབང་གི་ས་གོ་འདི་ནང་ལས་སྦེ་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཏེ་སའི་གནས་སྟངས་དང་ཆགས་ཚུལ་འདི་ཚུ་བཤད་པ་རྐྱབ་ཞུ་བ་ཅིན་ཏེ་ཕར་ཤར་བསམ་གཏན་སྒང་ཟེར་ས་ལས་ཏེ་ལམ་འགྱོ་ནི་དང་པོ་གི་གཞུང་ལམ་ཨིན་ལགས། ཏེ་དང་པོ་གི་གཞུང་ལམ་འདི་ཕར་ཤར་བསམ་གཏན་སྒང་ལས་འགོ་བཙུགས་ཏེ་གི་སྦེ་འོངམ་ད་ལུ་ད་ལྟོ་འདི་ཨ་ནི་སྤོག་ཏོ་སྦེ་ཨ་ཕར་ཨ་ནི་ལཱ་ཅིག་མཐོང་མས་མེན་ན་ལགས། ཨ་ནི་ཡར་ལྷོདཔ་ད་ལུ་འདི་གནམ་མེད་ས་མེད་ཐང་དགའ་ཏོག་ཏོ་སྦེ་ཏེ་གཞུང་ལམ་སྦོམ་སྦེ་ར་བསལ་ཏེ་ཡོད་ལགས། ཕར་དབང་འདུས་ཁ་ཐུག་ལས་ཕོབ་སྦྱིས་ཁ་ཁ་ཐུག་ལུ་འོང་ནི་གི་ལམ་ལགས། ཏེ་ཨ་ནི་འབདཝ་ད་ལུ་ཨ་ཡར་ཨི་ཚུན་ཅིག་མཐོང་མི་འདི་ཏེ་ཤར་སྒོ་སྒོ་ནག་ཟེར། དེ་ནང་ལུ་ལོ་ཐོག་འབད་བ་ཅིན་ང་བཅས་ར་གི་ཏེ་འབྲུ་སྣ་དགུ་འདི་ཚུ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཚོགས་མ་ཚད་ ལ་ཕུག་གནམ་མེད་ས་མེད་སྦོམ་སྦེ་སྐྱེ་ས་གི་ཐོན་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་མར་འོངམ་ད་ལུ་ཧ་ལམ་ཆུ་ཚོད་2་དེ་ཅིག་ཏེ་མར་འབབ་ད་ལུ་ཨ་ཕ་ཨ་ཕ་གཡུས་ཚན་ཅིག་མཐོངམ་ཨིན་ལགས། ཨ་ནི་འདི་ར་ཛ་འོག་གི་གཡུས་ཨིན་ཟེར། ཤར་ར་ཛ་འོག་ཟེར། ཤར་ར་ཛ་འོག་གི་མཆོད་རྟེན་འདི་དཔེ་སངས་རྒྱས་སྟོང་གིས་བཞེངས་བཞེངསམ་མས་ཟེར། གདང་རིམ་གྱི་མཆོད་རྟེན་ཅིག་མཇལ་ནི་ཨིན་ལགས། ཨ་ནི་ཆུ་འདི་བརྒལ་འོངམ་ད་ལུ་ཤག་སི་ལ་ཟེར། ཨ་ནཱ་ད་ལྟོ་ཁྱིམ་ཅིག་མཐོངམ་མེན་ན་ལགས་ཨ་ཕ་ལགས། ཨ་ནི་ཁྱིམ་འདི་ཡོད་ས་གི་ས་གོ་གཡུས་ཀྱི་མིང་འདི་ས་གོ་གི་མིང་འདི་ཤག་སི་ལ་ཟེར། ཨ་ནཱ་ལས་ཡར་འཛེག་དགོ་ལགས། ཐོབ་ཅིག་ཁ་ཐུག་འགྱོ་ནི་གི་གཞུང་ལམ་འདི་ལགས། ཨ་ནཱ་ལས་ཡར་འཛེགས་ཏེ་གི་སྦེ་ཡ་ཡ་ལ་འདི་བརྒལ་འགྱོཝ་ད་ལུ་ད་ཨ་ནི་གི་རྒྱབ་ཁ་ལུ་འདི་ཕོབ་ཅིག་ཁ་ཡོད་ཟེར་ཞུ་ནི་ལགས། ཏེ་སྐབས་ཅིག་ལས་དང་ཕུ་ཧེ་མ་ལས་ར་ཏེ་གཞུང་ལམ་རྒྱ་སྦོམ་སྦེ་བསལ་ཏེ་ཡོད་པའི་གི་ཁར་ལུ་སྐབས་ཅིག་ལས་ལྟ་བཤལ་ཚུ་གི་དོན་ལས་ཏེ་ལམ་འགྱོ་ནི་གི་དོན་ལས་ལམ་ཡང་རྒྱ་སྦོམ་སྦེ་བསལ། ཏེ་ངལ་འཚོ་ས་གི་ས་གོ་དང་ཆབ་གསང་འབད་ས་གི་ས་གོ་འདི་ཚུ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་བའི་གི་ལོ་རྒྱུས་ཅིག་ཡང་བཤད་དེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འདི་མ་ཧེ་ཏེ་ཨ་ནི་བཟུམ་སྦེ་གི་གོ་སྐབས་བཟོ་སྟེ་གི་ཕུལ་མི་འདི་གིས་འབྲུག་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་ཨ་ནི་བཟུམ་སྦེ་རྐང་སྟོང་སྦེ་ལམ་འགྲུལ་གྱི་ཏེ་ལས་རིམ་འདི་ནང་ལུ་ལམ་འགྲུལ་གྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་ཏེ་དང་འདོད་དང་རེ་འདོད་ཡོད་མི་འདི་ཚུ་ལུ་ཏེ་གོ་སྐབས་བཟུམ་ཅིག་སྦེ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ལགས། ཚར་གཅིག་ལོག་ཕུལ་དོ་ལགས་མར་ཁ་ཐུག་ལགས། ད་ལྟོ་ཚུན་ཚོད་རོགས་རྐྱབ་མ་རྐྱབ་ལགས། གནམ་མེད་ས་མེད་གནམ་གཤིས་འདི་གིས་རྒྱབ་སྐྱོར་འབད་ཡི། ཏེ་ད་རིས་འབད་བ་ཅིན་འབད་ར་མ་ཚུགས་པས། ཨ་ཙི་ཙི་ཟམ་ཟིམ་ཅིག་འབབ་དོ་ལགས། ཏེ་གནམ་མེད་ས་མེད་ལས་རིམ་བཟོ་བའི་སྐབས་ལུ་ཆོས་སྐྱོང་སྲུང་མ་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་ང་བཅས་ཀྱིས་འགོ་བཙུགས་ཅི། ཨ་ནི་འབད་ནི་འདི་གིས་རྐྱེན་དང་བར་ཆད་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མི་འབྱུང་འོང་ཟེར་ང་ར་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་ཆར་ཆུ་འབབ་པའི་སྒང་ཨིན་མས། ཨ་ཙི་རེ་འདི་རྐྱབ་དགོ་ལགས། མ་ཚུགས་པར་ང་བཅས་ཚདཔ་འདི་འབད་མི་ཚུགས་པས། གནམ་མེད་ས་མེད་ཚདཔ་ཚ། ཨ་ནི་འབད་ནི་འདི་གིས་བསིལ་ཏོང་ཏོ་སྦེ་ད་ལྟོ་འབད་བ་ཅིན་རང་བཞིན་གནས་སྟངས་ཀྱིས་ཕྱུག་པའི་གི་འབྲུག་པའི་གི་ས་གོ་ནང་ལས་ཕར་ལྗོན་ཤིང་དང་མེ་ཏོག་ཚུ་གིས་གང་། བྱ་དང་དྲི་ཆུ་གི་གསུང་སྐད་འདི་ཚུ་སྙན་ཏོང་ཏོ་སྦེ་རྣ་བར་གོ་བའི་སྒང་ལས་རང་ཡང་ངམ་ངམ་ཤུགས་ཀྱིས་སྦེ་སེམས་ཞི་བདེ་གི་ངང་ལུ་བདེ་བ་སྐྱོང་སྟེ་གི་སྦེ་སྣུམ་འཁོར་གྱི་ནང་ན་འཛུལ། ཆ་རོགས་ཚུ་གཅིག་ཁར་བཤད་དོ་རེ་བཏང་། ལྷ་ཁང་དགེ་འདུན་འདི་ཚུ་མཇལ། གནས་བཟང་པོ་འདི་ཚུ་གི་བཤད་པ་རེ་རྐྱབ། ཕམ་རྒན་ཆེ་ཚུ་དང་ཕམ་རྒན་རྒས་ཚུ་དང་གཅིག་ཁར་མཇལ། ཁོང་གིས་གསུང་མི་འདི་ཚུ་ཉན། པར་བཏབ་འབདཝ་ད་ལུ་གནམ་མེད་ས་མེད་སྤྲོ་བ་འབྱུང་དོ་ལགས། ཨ་ནི་སྦེ་ཨིན་ལགས་ང་བཅས་འབྲུག་རྒྱལ་ཁབ་ཀྱི་ལམ་འདི་ལགས། ཏེ་ཧེ་མ་ཧེ་མ་འབད་བ་ཅིན་ག་དེ་སྦེ་འདུག་ཅི་ལགས། ང་བཅས་ནཱ་ལམ་ཟེར་རུང་རྡོ་རོ་ནང་ལས་ཕར་ང་བཅས་ཀྱི་སྣུམ་འཁོར་འདི་ཚུ་ཐལཝ་མ་ཐལཝ་ཅིག་སྦེ་སྡོད་ཅི། ད་རེས་འབད་བ་ཅིན་ཨ་ནི་སྦེ་ལགས། པ་པ་པ་ལགས། ད་ལྟོ་ཚུན་ཚོད་ཀྱི་བར་ན་རོགས་ཀྱི་རྒྱལ་ཁབ་ལུ་བསྟོད་པ་རྐྱབ་སྡོད་ཅི། ཏེ་ད་རེས་ནངས་པ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་གོང་འཕེལ་གྱི་འགྱུར་བ་འདི་ཚུ་རིམ་གྱིས་སྦེ་འགྱོ། མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཡར་རྒྱས་གོང་འཕེལ་གྱི་འགྱུར་བ་གནམ་མེད་ས་མེད་སྦོམ་སྦེ་འགྱོ། མི་སེར་འདི་ཚུ་བདེ་སྐྱིད་ཀྱི་ལོངས་སྤྱོད། དགའ་བའི་གླུ་ལེན། སྐྱིད་པའི་བྲོ་འཁྲབ་སྟེ་འབདཝ་ད་ལུ་ཏེ་ཤར་ཕྱོགས་ཁ་ཐུག་ལས་ནུབ་ཕྱོགས་ཁ་ཐུག། ནུབ་ཕྱོགས་ཁ་ཐུག་ལས་ཤར་ཕྱོགས་ཁ་ཐུག་ལུ་འགྲོ་འགྲུལ་འབདཝ་ད་ལུ་ཡང་ལམ་བདེ་ཏོག་ཏོ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ མེ་ཧོ་ཧྲི་ཟེར། སེམས་ཅན་འདི་མ་པ་རུ་བསོད་ནམས་བསགས་པའི་གི་སེམས་ཅན་ཅིག་འོང་ནི་མས། རང་གི་མགུ་ཏོ་ཁར་ཐེབས་གུ་ལུ་ཏེ་མ་ཎི་ཅིག་བྲིས། ཏེ་ཨ་ནཱ་ལས་བཀལ་བཞག་སྟེ་སྡོད་ས་ལུ་སེམས་ཅན་འདི་རུ་སྐལ་བ་དང་ལྡན་མི་ཅིག་ཨིན་མས། ང་ར་གིས་བསམ་བསམ་ལས་འབད་བ་ཅིན། ནོར་བུ་སྡིངས། ད་ནོར་བུ་སྡིངས་ལུ་ལྷོད་དོ་ལགས། ནོར་བུ་སྡིངས་ལུ་ཁྲོམ་ཆུང་ཀུ་ཅིག་ཡོད་ལགས། ཏེ་འདི་ནང་ལུ་སློབ་གྲྭ་ཅིག་ཡང་གཞི་བཙུགས་འབད། སྨན་ཁང་ཆུང་ཀུ་ཅིག་ཡང་གཞི་བཙུགས་འབད། ཨ་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་ལུ་ཁག་ཆེ་བའི་གི་ཡན་ལག་གི་ཡིག་ཚང་འདི་ཚུ་མ་བཏུབ་བཏུབ་སྦེ་གཞི་བཙུགས་མཛད་དེ་གི་སྦེ་ཡོད་ནི་འདི་གིས་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་ཡང་ཏེ་ཨ་ནེམ་ཅིག་ལུ་ཆ་བཞག་ནི་མས་ཟེར་ཞུ་ནི། ཐག་རིང་སར་འགྱོ་མ་དགོ་པར་ཨ་ནི་ཕི་གེ་མས་ལགས། དངུལ་ཁང་ཡོད། ཁྲིམས་སྲུང་འགག་པ་གི་ཡིག་ཚང་། ད་འདམ་མར་ཁུ་བླུག་ས་གི་ཌི་པོ་ཟེར་སླབ་མི་སྨོ་ལགས། ཨ་ནི་ཅིག་ཡང་གཞི་བཙུགས་འབད་དེ་གི་སྦེ་འབདཝ་ད་ལུ་ཧེ་མ་འབད་བ་ཅིན་ནཱ་ལས་ཕར་ཁ་ཐུག་འབད་བ་ཅིན་ཀྲོང་གསར་ལུ་འགྱོ་དགོ་པས། དེ་ལས་ནཱ་ལས་ཡར་ཁ་ཐུག་འབད་བ་ཅིན་དབང་འདུས་ལུ་འགྱོ་དགོ་པས། ཨ་ནི་འབདཝ་ད་ལུ་ཨ་ཙི་ཙི་སྟབས་མ་བདེ་ཁག་ཁ། ནཱ་ཡིག་ཚང་དང་སློབ་གྲྭ་གི་སློབ་ཡོན་འདི་ཚུ་ཨ་ནི་བཟུམ་སྦེ་ད་རེས་ནངས་པ་སོ་ནམ་ལཱ་འབད་མི་འདི་ཚུ་གིས་ཡང་འཕྲུལ་ཆས་འདི་ཚུ་ཉོ་སྟེ་གི་སྦེ་ཕྱག་ལཱ་མཛདཔ་ད་ལུ་མར་ཁུ་ཉོ་ནི་ལུ་ཨ་ཙི་ཙི་སྟབས་མ་བདེ་ཁག་ཁ་སྦེ་ཏེ་ད་རེས་ག་ར་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་ཨ་ནཱ་ཕི་ཅིག་ལགས། ཨ་ནི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནོར་བུ་སྡིངས་འབྲིང་རིམ་སློབ་གྲྭ་བར་མ་ཟེར་མི་འདི་ཨ་མ་ཨིན་ལགས། ཨ་མ་འདི་ནང་ཤར་ཙི་ཙི། ཟུར་ཙམ་ཅིག་ར་ཨིན་ལགས། ཨ་ནི་ཟུར་ཙམ་ཅིག་ར་ཨ་ནཱ་འདི་ཨ་ནཱ་ལགས། ད་ཨ་ནཱ་ལུ་འབད་བ་ཅིན་ ནོར་བུ་སྡིངས་ཀྱི་ཁྲོམ། ནོར་བུ་སྡིངས་ཀྱི་ཁྲོམ་ཆུང་ཀུ་ཅིག། ཏེ་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཡང་ཉེན་སྲུང་གི་དོན་ལས་ཏེ་ཡིག་ཚང་ཆུང་ཀུ་ཅིག་གཞི་བཙུགས་འབད། དངུལ་ཁང་སྨན་ཁང་ཨ་ནི་བཟུམ་སྦེ་སོ་ནམ་ལས་ཁུངས་སྒོ་ནོར་ལས་ཁུངས་ནགས་ཚལ་ལས་ཁུངས་འདི་ཚུ་ག་ར་ཡན་ལག་གི་ཡིག་ཚང་ཆུང་ཀུ་རེ་གཞི་བཙུགས་མཛད་དེ་གི་སྦེ་འབད་ནི་འདི་གིས་ཏེ་ང་བཅས་ནཱ་མི་སེར་འདི་ཚུ་འདམ་ནཱ་གཡུས་ཁ་གི་མི་སེར་འདི་ཚུ་ལུ་ཁག་ཆེ། གཉིས་པ་ཟེརཝ་ད་ལུ་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་ལུ་ཡང་མར་ཁུ་བླུག་ནི་གི་ཨ་ནི་བཟུམ་ག་ཅི་ར་འབད་དགོ་དེ་འབད་ས་ཅིག་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་ནུག་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་སྦེ་བརྩི་དགོ་པས། ཏེ་འདི་ཚུ་ག་ར་རྗེ་མི་དབང་མངའ་བདག་རིན་པོ་ཆེའི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་ཡར་རྒྱས་གོང་འཕེལ་འདི་ཚུ་རིམ་གྱིས་སྦེ་འགྱོ་བའི་རྟགས་མཚན་ཨིན་མས་ཟེར་ཞུ་ནི་ལགས། ད་ནཱ་གདུང་གདུང་ཉེ་ས་གི་ས་གོ་འདི་ནང་ལུ་མ་ལྷོདཔ་ཅིག་ཁར་ཏེ་དྭངས་ཆུ་རྒེད་འོག་ནང་འགྱོ་ནི་གི་གཞུང་ལམ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཡར་ནཱ་ལས་ཕར་འབད་བ་ཅིན་དྭངས་ཆུ་གི་མི་སེར་འདི་ཚུ་ཏེ་རོགས་ལ་ལུ་གིས་ལ་ནོར་འདི་ཚུ་ལུ་གཙོ་བོ་བཏོན་ཏེ་གི་སྦེ་ཏེ་འཚོ་བ་སྐྱོང་སྡོད་ནི་འདི་གིས་མར་དང་དར་ཚིལ་གྱིས་ཕྱུག་པའི་གི་ཏེ་མི་སེར་འདི་ཚུ་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཕར་ཨ་ཙི་ཙི་ཕར་འགྱོ་བ་ཅིན་ཕར་དྭངས་ཆུ་གི་གཡུས་ཚན་འདི་ཚུ་ཏེ་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་ཕར་གཟིགས་པ་ཅིན་དྭངས་ཆུ་གི་གཡུས་ཚན་འདི་ཚུ་དྭངས་ཁྲེག་ཁྲེག་སྦེ། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་གཙོས་ཚ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའེ་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམས་དང་མཆོད་བཤམས་ནང་གི་སྐུ་ཚུ་ང་ལུ་བཞག་དགོཔ་འོང་ཏེ་ཝའེ། ཨིན་ན། མ་གཞི་མ་གཞི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའེ། འདོད་པ་ཆེ་མི་ཆེ་ལས། མཆོད་བཤམས་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མི་ཝའེ། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའེ། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་ནི་ང་མ་ཟེར་ཏེ་ཝའེ། ཝའེ། པོའིནཊསི་འདི་ལོ་རྒྱུས་གསརཔ་ཅིག་མེན་པ་ཡ། འདི་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའེ། དེ་ཏེ་ཁྱེད་ར་གཉིས་རྩིས་ཞུ་བ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོཔ་ཨིན་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའེ། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའེ། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་རིན་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། རང་ཟླ་6པའི་ཚེས་5སྤྱི་ཟླ་7པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17639015དང་1834242424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་7པའི་སྤྱི་ཚེས་18ལས་སྤྱི་ཚེས་24ཚུན་སྒྲོལ་མ་འབུམ་བསགས་གནང་ནི་ཨིནམ་ལས་སྒྲོལ་མ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་7པའི་སྤྱི་ཚེས་24ལུ་སྒྲོལ་མ་21གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལཝ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བཙག་འཐུ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འདི་བརྒྱ་ཆ་34དེ་ཅིག་ལུ་མར་ཕབ་སོང་ནུག་ཟེར་ཨིན་མས། རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་སྟེ་ལྷོད་རུང་འོང་འབབ་མང་སུ་སྦེ་བཟོ་ནི་གི་དོན་ལས་ཏེ་དུས་ཡུན་མང་སུ་ཅིག་སྡོད་བཅུག་ནི་གི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ས་གནས་གཞུང་ཚུ་གིས་ཕྱགས་སྙིགས་འཛིན་སྐྱོང་ལས་འགོ་བཙུགས་ཏེ་ཁྲོམ་ཚོགས་གོང་འཕེལ་དང་ཏེ་འཁོར་ལམ་དེ་ལས་མི་མང་ཞབས་ཏོག་ཚུ་བརྩིས་ཏེ་ཏེ་མི་ཚུ་གི་འཚོ་བའི་གནས་སྟངས་ནང་ཁེ་ཕན་བྱུང་དོ་ཡོདཔ་ཨིན་མས། ཨིན་རུང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ནང་ལུ་ཏེ་དུས་ཅི་ཁྲོམ་སྡེ་བཙག་འཐུ་ཐེངས་བཞི་པའི་ནང་ལུ་ཚོགས་རྒྱན་བཙུགས་ནི་གི་ཁ་ཚིག་ཚང་མི་གསུམ་གྱི་གྲས་ལས་གཅིག་རྐྱངམ་ཅིག་འོང་སྟེ་འདུག། ཏེ་བཙག་འཐུ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་བརྒྱ་ཆ་34དེ་ཅིག་ལས་བརྒལ་མ་འོང་མི་འདི་ཏེ་ཧེ་མའི་ཁྲོམ་སྡེ་བཙག་འཐུ་ཐེངས་གསུམ་གྱི་རིང་ལུ་འགོ་འདྲེན་འཐབ་མི་དང་ཕྱདཔ་ད་དམའ་ཤོས་ཅིག་ཨིན་ཟེར་བཤད་ཅི། ཁྲོམ་སྡེ་ངོ་ཚབ་བཙག་འཐུ་གྲུབ་མི་ཚུ་གིས་ཁྲོམ་ཚོགས་གོང་འཕེལ་དང་མི་སྡེ་ནང་ཞབས་ཏོག་ཚུ་བྱིན་ནི་གི་དོན་ལས་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཨིན་རུང་ཁ་ཙ་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་པར་འོང་མི་དམའ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་10000ལྷགཔ་ཅིག་ཡོད་ས་ལས་ཚོགས་རྒྱན་བཙུགས་པར་3400ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་ཚོགས་རྒྱན་བཙུགས་མི་ཡོངས་བསྡོམས་ལས་2000དེ་ཅིག་ཨམ་སྲུ་དང་2002ལྷགཔ་ཅིག་ཕོ་སྐྱེས་ཚུ་འོང་ཡོདཔ་ཨིན་མས། དེ་ལས་ལོ་ཚད་ཀྱི་ཐད་ཁར་འབད་བ་ཅིན་སྐྱེས་ལོ་25དང་45འབད་མི་1250དེ་ཅིག་འོང་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཧེ་མའི་ཁྲོམ་སྡེ་བཙག་འཐུ་ཚུ་ནང་ལས་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་དེ་མར་ཕབ་སོང་སྟེ་ར་ཡོད་ཟེར་བཤད་ཅི། དེ་ཡང་སྤྱི་ལོ་2021གི་ལུ་ཚོགས་རྒྱན་བཙུགས་པར་འོང་མི་དེ་བརྒྱ་ཆ་59.46དང་སྤྱི་ལོ་2016ལུ་བརྒྱ་ཆ་37.25ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཚུ་དེ་སྦེ་མར་ཕབ་འགྱོ་མི་དེ་ཡང་མི་མང་གི་གོ་བརྡ་ཚུ་དེ་ཅིག་ར་མེད་མི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རེས་ལྷན་ཚོགས་ཀྱིས་གཞུང་འབྲེལ་གྱི་གྲུབ་འབྲས་གསལ་བསྒྲགས་འབད་བའི་སྐབས་ས་གནས་གཞུང་གི་བཙག་འཐུ་ཚུ་ནང་གྲལ་ཁར་གཏོགས་མི་གི་གྱངས་ཁ་དེ་ཉུང་སུ་སྦེ་ར་ཡོད་ཟེར་བཤད་ཅི། ཨིན་རུང་མི་མང་གི་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། ཏེ་དེ་བཟུམ་སྦེ་ས་གནས་གཞུང་གི་ནང་འབད་བ་ཅིན་ཨ་ཙི་ཙི་མར་ཉམས་སྦེ་དོ་བཟུམ་སྦེ། ང་བཅས་ཁ་ཐུག་ལས་གནམ་མེད་ས་མེད་ཚ་གྱང་ཡོད། ཏེ་འདི་ལས་ལྷག་སྟེ་འོང་དགོཔ་བཟུམ་སྦེ། ཏེ་ང་བཅས་ར་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་འདི་ར་རྩ་འགེངས་དོ་ལགས། ཏེ་འདི་ནང་ལུ་བཅའ་མར་གཏོགས་མི་ཨ་ཙི་ཙི་ཉམས་ཡོད་འབད་བ་ཅིན་ཟེར། ཏེ་འདི་ནང་ལུ་ཁག་ཆེ་ཤོས་ཅིག་འདི་ཤེས་ཡོན་བཟུམ་ཅིག་སྦེ། ཏེ་གཅིག་ནང་ལུ་གཅིག་འབད་བ་ཅིན་ད་འདི་ནང་བརྡ་བརྒྱུད་འདི་ཚུ་ནང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་འབད་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། ད་རུང་ལྷན་ཚོགས་འདི་གིས་བཀོད་མི་ནང་ས་གནས་གཞུང་གི་འཛིན་སྐྱོང་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་བཙག་འཐུ་གྲུབ་མི་ཚུ་རྐྱངམ་ཅིག་མེན་པར་མི་མང་གི་ཧོངས་ལས་བཅའ་མར་གཏོགས་ནི་ལུ་ཡང་རག་ལས་ཟེར་ཨིན་མས། དེ་གིས་སྦེ་མི་ཚུ་ཚོགས་རྒྱན་བཙུགས་ནི་གི་ཐོབ་དབང་འདི་ལེགས་ཤོམ་སྦེ་སྤྱོད་དེ་བཙག་འཐུ་གི་བྱ་རིམ་ཚུ་ནང་གྲལ་ཁར་གཏོགས་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཁ་ཙ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་འདི་སྟབས་མ་བདེཝ་དུམ་གྲ་ཅིག་མ་གཏོགས་ཏེ་བཙག་འཐུའི་བྱ་རིམ་དང་འཁྲིལ་ཏེ་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི་ཟེར་ཨིན་མས། ཏེ་ཁྲོམ་སྡེ་གཉིས་ནང་ལུ་ཁྲོམ་དཔོན་དང་ཚོགས་པ་ཚུ་བཙག་འཐུ་འབད་ནི་གི་དོན་ལས་ཚོགས་རྒྱན་བཙུགས་མི་4000མ་ལངམ་ཅིག་གིས་བཅའ་མར་གཏོགས་ནུག། མ་གཞི་ཁྲོམ་སྡེ་གཉིས་ནང་ཡོད་པའི་ཚོགས་རྒྱན་བཙུགས་སའི་ས་གོ་13ག་རའི་ནང་སྟབས་མ་བདེཝ་སྦོམ་སྦེ་མ་ཐོན་རུང་གནད་དོན་དག་པ་ཅིག་སྙན་ཞུ་འབད་ནུག། དེ་ཡང་ཐིམ་ཕུག་ཁྲོམ་སྡེ་གི་ཚོགས་རྒྱན་བཙུགས་སའི་ས་གོ་གཉིས་ནང་ཚོགས་རྒྱན་བཙུགས་མི་བཞི་གི་མིང་ཚུ་བཙག་འཐུའི་ཐོ་ཡིག་ནང་མེདཔ་སྦེ་ཐོན་ནུག། ཨིན་རུང་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྟབས་མ་བདེཝ་དེ་དེ་འཕྲོ་ལས་ར་དབྱེ་ཞིབ་འབད་དེ་དཀའ་ངལ་དེ་སེལ་ཚུགས་ཅི་ཟེར་ཨིན་མས། བཞི་འོང་ཡི་ལགས། གྱངས་ཁ་ལས་འབད་བ་ཅིན་བཞི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཨ་ནི་འདི་ཁ་ལས་ཨ་ནི་ནཱ་ལུ་མིང་ཐོ་ནང་ལྷོད་དེ་ཨ་ཙི་ཡར་སོང་འདུག་ལགས། ཏེ་ཨ་ནི་འབདཝ་ད་འདི་ནང་ལུ་ང་བཅས་ཀྱིས་ཨ་ཙི་ཙི་ནོར་འཁྲུལ་ཅིག་བྱུང་ནུག་ལགས། ཏེ་འདི་འཕྲལ་ལས་ང་བཅས་ཀྱིས་ཞིབ་དཔྱད་འདི་ཚུ་འབད་དགོཔ་འདི་ཚུ་འབད་དེ་ང་བཅས་ག་དེ་དྲག་དྲག་ཅིག་ཏེ་ཁོང་ལུ་ལྷན་ཐབས་འབད་དེ་སྦེ་ཏེ་ཨ་ནི་ཕེ་སི་ལི་ཊེཊ་འབད་ཡི་ཟེར། ཏེ་འདི་ཡང་བཞི་ཐོན་ཡི་ལགས། གསུམ་འབྱུང་བཞི་ནང་དང་གཅིག་མར་བློ་གསལ་གླིང་ནང་། ད་རུང་ལྷན་ཚོགས་ཀྱི་ཧོངས་ལས་བརྡ་བརྒྱུད་ལས་ཁུངས་ལ་ལུ་ཅིག་གིས་གྲངས་རྩིས་ལྟེ་བ་ཚུ་ནང་འཛུལ་མ་བཅུག་མི་གི་སྐོར་ལས་ཚ་གྱང་བཤད་མི་ཚུ་གི་ཐད་ཁར་ཡང་དོགས་སེལ་ཚུ་འབད་ནུག། དེ་ཡང་ལྷན་ཚོགས་དེ་གིས་བཀོད་མི་ནང་བཙག་འཐུའི་སྒྲིག་གཞི་དང་འཁྲིལ་ཏེ་བརྡ་བརྒྱུདཔ་ཚུ་གྲངས་རྩིས་ལྟེ་བ་ནང་འཛུལ་ཆོག་ནི་ཨིན་རུང་འགྲུལ་འཕྲིན་ཚུ་འབག་ནི་དང་པར་ཚུ་བཏབ་མི་ཆོག་ཟེར་ཨིན་མས། ཀོ་ཨོར་ཌི་ནེཊ་འབད་དགོ་པས་ལགས། ག་དེམ་ཅིག་སྦེ་ད་ནི་པོ་ལིང་སི་ཊེ་ཤཱན་གཞན་ཁར་ལུ་སྟབས་མ་བདེཝ་རེ་ཐོན་འབད་བ་ཅིན་དེ་འཕྲལ་ལས་ནེམ་འབད་དགོ་པས་ལགས། སོ་ཨ་ནི་འབད་ནི་དེ་གིས་ང་བཅས་ར་གི་འགོ་འདྲེན་འཐབ་མི་འདི་ཚུ་ལུ་འདི་དེ་སྦེ་ར་ནེམ་འབད་དོ། ག་ཅི་མ་ཆོགཔ་སྨོ་ཟེར་བ་ཅིན་འདི་ནང་ལུ་པར་བཏབ་སྟེ་ཚོགས་རྒྱན་འདི་མཇུག་མ་བསྡུ་ཉིནམ་འདི་ ཚོགས་རྒྱན་གྱི་ལམ་ལུགས་འདི་མཇུག་མ་བསྡུ་གི་ཧེ་མ་ང་བཅས་ཕར་དང་ཚུར་བཏང་ཐབས་མི་ཆོག་ལགས། ཚོགས་རྒྱན་བཙུགས་མི་འདི་ཚུ་སེམས་བདེ་ཏོག་ཏོ་སྦེ་ཡ་ད་ཨ་ནཱ་ལུ་ལེ་ཤ་ཡར་སོང་ཨ་ནཱ་ལུ་ཉུངམ་ཡར་སོང་ཨ་ནི་བཟུམ་གྱི་སེམས་ཀྱི་ཚ་གྱང་དང་ཏེ་སེམས་ཁ་ལུ་ལྷོད་ནི་མེདཔ་ཅིག། ད་རུང་ལྷན་ཚོགས་འདི་གིས་བཙག་འཐུ་དང་གྲུབ་འབྲས་བདག་སྐྱོང་གི་ལམ་ལུགས་འདི་མོ་བཏབ་འབད་མི་དང་བསྟུན་མཐའ་འཁྱོལ་བྱུང་ཡི་ཟེར་བཤད་ཅི། དེ་ཡང་ལམ་ལུགས་འདི་གིས་ཚོགས་རྒྱན་བཙུགས་ནི་གི་དུས་ཚོད་འདི་གཞུང་འབྲེལ་དུ་མཇུག་བསྡུ་ཅི་ར་ངོས་ལེན་འགོ་དཔོན་གྱིས་གྲུབ་འབྲས་ཚུ་དུས་ཚོད་ཁར་གསལ་སྟོན་འབད་ཚུགསཔ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་ནང་ལེགས་བཅོས་འབད་དགོཔ་ཚུ་ཡོད་རུང་སྟབས་མ་བདེཝ་སྦོམ་སྦེ་ག་ནི་ཡང་མ་ཐོན་ཟེར་ཨིན་མས། སི་པོའི་ལེཇ་བཏང་མས་ལགས། དེ་ནང་ལུ་ཨིན་ཝེ་ལིཌ་བོཊསི་འགྱོཝ་མས་ག་མི་འགྱོ་ཡི་ག། ཨ་ནི་ཚུ་ཡང་སྤུས་ཚད་སྟོནམ་མས་ལགས། བཙག་འཐུ་ག་དེ་སྦེ་འགྱོ་ཡི་ག། ད་ཨ་ནི་འབདཝ་ད་ད་སི་པོའི་ལེཇ་གི་ཐད་ཁར་ལྷོདཔ་ད་འདི་ང་བཅས་ནཱ་ཚོགས་རྒྱན་གྱི་འཕྲུལ་ཆས་གུ་ལས་ང་བཅས་ག་ཅི་ཡང་དཀའ་ངལ་བྱུང་བའི་གི་ག་ནི་ཡང་མ་ཐོན་ལགས། ཏེ་ང་བཅས་ད་ལྟོ་ཚོགས་རྒྱན་གྱི་ས་ཁོངས་འབད་བ་ཅིན་13འདུག། ཨ་ནཱ་ལས་ག་ཏེ་ལས་མ་ཐོན། ཏེ་ལྷན་ཚོགས་དང་འཁྲིལཝ་ད་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ཚོགས་རྒྱན་བཙུགས་སའི་ས་གོ་ཚུ་ནང་ཚོགས་རྒྱན་འགོ་དཔོན་33དེ་ཅིག་བརྩིས་ཏེ་འགོ་དཔོན་180ལྷགཔ་ཅིག་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་འབྲུག་ལུ་ལྟ་བཤལ་དང་འབྲེལ་བའི་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་དུས་ཅི་འགོ་ཐོག་ཟླ་ངོ་ལྔ་གི་ནང་འཁོད་ར་ལྟ་བཤལཔ་བརྒྱ་ཆ་26ཐེབས་འོང་ཡོདཔ་ལས་ཏེ་འོང་འབབ་ཡུ་ཨེསི་ཌོ་ལར་ས་ཡ་70མ་ལངམ་ཅིག་བཟོ་ཚུགས་ཏེ་འདུག། ཏེ་དེ་ཡང་ན་ཧིང་དུས་ཚོད་ཨ་ནེམ་ཅིག་ཁར་ཏེ་ལྟ་བཤལཔ་འོང་མི་གི་སྙན་ཞུ་དང་ཕྱདཔ་ད་དུས་ཅི་རྒྱ་གར་ལས་ལྟ་བཤལཔ་བརྒྱ་ཆ་33ཐེབས་འོང་མི་ལས་བརྟེན་ཏེ་ཨིནམ་སྦེ་བཀོད་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་ལྔ་པ་ཚུན་འབྲུག་ལུ་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་འབུམ་གཅིག་ལྷགཔ་ཅིག་འོང་ཡོདཔ་ཨིན་མས། དེ་ཡང་ན་ཧིང་80000ལྷགཔ་ཅིག་འབད་མི་དང་ཕྱདཔ་ད་དུམ་གྲ་ཅིག་གི་ཡར་སེང་སོང་ཡོདཔ་ཨིན་མས། དེ་ལས་བརྟེན་ཡུན་བརྟན་གོང་འཕེལ་གྱི་འཐུས་ལས་འོང་འབབ་དེ་ཡང་ན་ཧིང་ཡུ་ཨེསི་ཌོ་ལར་ས་ཡ་65མ་ལངམ་ཅིག་བསྡུ་ཚུགས་མི་དང་ཕྱདཔ་ད་དུས་ཅི་ཡུ་ཨེསི་ཌོ་ལར་ས་ཡ་5མ་ལངམ་ཅིག་གི་ཡར་སེང་འབད་ཚུགས་ཏེ་འདུག། ཏེ་དེ་སྦེ་ཡར་སེང་འབད་ཚུགས་མི་དེ་ཡང་རྒྱ་གར་གྱི་ལྟ་བཤལཔ་ལེ་ཤ་སྦེ་འོང་མི་ལས་བརྟེན་ཨིན་མས། དེ་ཡང་དུས་ཅི་ལོའི་འགོ་ཐོག་ཟླ་ངོ་ལྔ་གི་ནང་འཁོད་རྒྱ་གར་གྱི་ལྟ་བཤལཔ་74,000མ་ལངམ་ཅིག་འོང་ཡོདཔ་ད་ན་ཧིང་དུས་ཚོད་ཨ་ནེམ་ཅིག་ཁར་ལྟ་བཤལཔ་555དེ་ཅིག་འོང་མི་དང་ཕྱདཔ་ད་བརྒྱ་ཆ་33གི་ཡར་སེང་སོང་ནུག། དེ་ལས་བརྟེན་དུས་ཅི་འོང་འབབ་ཡང་ཡུ་ཨེསི་ཌོ་ལར་ས་ཡ་25ལྷགཔ་ཅིག་འབད་ས་ལས་ཡུ་ཨེསི་ཌོ་ལར་ས་ཡ་33ལྷགཔ་ཅིག་ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ར་གཞན་མི་རྒྱལ་ཁབ་ལས་འོང་མི་ལྟ་བཤལ་པའི་གྱངས་ཁ་དེ་ཡང་སྟོང་ཕྲག་གསུམ་དེ་ཅིག་ཡར་སེང་སོང་ཡོདཔ་ཨིན་མས། ཏེ་ལྟ་བཤལ་པའི་གྱངས་ཁ་དེ་ཡར་སེང་སོང་སྟེ་ཡོད་རུང་ཌོ་ལར་སྤྲོད་དེ་འོང་མི་ལྟ་བཤལ་པའི་འོང་འབབ་དེ་ན་ཧིང་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་འབད་ས་ལས་ཡུ་ཨེསི་ཌོ་ལར་ས་ཡ་35ལྷགཔ་ཅིག་ལུ་མར་ཕབ་སོང་སྟེ་འདུག། ལྟ་བཤལ་ལས་ཁུངས་ལས་འགོ་དཔོན་ཅིག་གིས་བཤད་མི་ནང་ལྟ་བཤལ་པའི་གྱངས་ཁ་དེ་ཡར་སེང་སོང་སྟེ་འབད་རུང་འོང་འབབ་དེ་སྦེ་མར་ཕབ་འགྱོ་མི་དེ་ཡང་འབྲུག་ལུ་དུས་ཡུན་ཐུང་ཀུ་ཅིག་ལས་བརྒལ་མ་སྡོད་མི་ལུ་བརྟེན་ཨིནམ་འོང་ཟེར་བཤད་ཅི། ཏེ་ལྟ་བཤལ་པའི་གྱངས་ཁ་དེ་ཡར་སེང་སོང་སྟེ་འབད་རུང་འགོ་དཔོན་ཚུ་གིས་སླབ་མི་ནང་འོང་འབབ་དང་འཁྲིལ་བའི་ཁེ་ཕན་ཚུ་ཐོབ་དགོ་པ་ཅིན་འབྲུག་ལུ་སྡོད་མི་དུས་ཡུན་གྱི་ཁྱད་པར་ལུ་ཡང་རག་ལས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2026ལོའི་སྐྱེས་ལོ་19མན་ཆད་ཀྱི་ཨེ་སི་སི་ཨམ་སྲུའི་ཀྲི་ཀེཊ་འགྲན་བསྡུར་གྱི་ཀོར་ཊར་ཕའི་ནཱལ་ནང་ཏེ་ཁ་ཙ་འབྲུག་པའི་སྡེ་ཚན་འདི་ཨིན་ཌོ་ནེ་ཤི་ཡ་ལས་ཝི་ཀེཊ་7གྱིས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་ཨོ་ཝར་20ནང་ལུ་རཱནསི་66ལས་བརྒལ་བཟོ་མ་ཚུགས་རུང་ཏེ་ཨིན་ཌོ་ནེ་ཤི་ཡ་གིས་ཨོ་ཝར་11ནང་ར་རཱནསི་67བཟོ་ཚུགས་ཏེ་འདུག། ཏེ་འབྲུག་པའི་སྡེ་ཚན་གྱིས་སྡེ་ཚན་ཁག་པའི་ནང་ལས་ཨང་གཉིས་པ་ཐོན་པའི་ཤུལ་ལུ་ཀོར་ཊར་ཕའི་ནཱལ་ནང་ལྷོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བཙག་འཐུ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་དེ་བརྒྱ་ཆ་34དེ་ཅིག་ལུ་མར་ཕབ་སོང་ནུག་ཟེར་ཨིན་མས། རྒྱལ་ཁབ་ནང་ལྟ་བཤལ་འོང་མི་གི་གྱངས་ཁ་དེ་ཡར་སེང་སོང་སྟེ་ཡོད་རུང་འོང་འབབ་མང་སུ་སྦེ་བཟོ་ནི་གི་དོན་ལུ་དུས་ཡུན་མང་སུ་ཅིག་སྡོད་བཅུག་ནི་གི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་དབྱངས་ཅན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམས་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་བཟངམ་ལས་ དུས་ཚོད་དུས་ཀྱི་ནང་འཁོད་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི། གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི། དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་གི་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་བཏོན་འབད་ནི། དེ་ལས་རྒྱུ་ནོར་ཕྱི་ཁར་བཏང་ནི་དང་དམག་དཔོན་གསར་བསྐོ་འབད་ནི། དམག་སྦྱོང་འགོ་བཙུགས་ནི་དང་ལོ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲུག་པ་ཆུ་ཚོད་8ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ལུ་སྟོན་པ་ཐུབ་པའི་དབང་པོ་གིས་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི། དཀར་མེ་སྟོང་མཆོད་ཕུལ་ནི་དང་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི། དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་གི་སྒྲིབ་བཅོས་འདི་མཛད་གནང་ཟེར་ཞུ་ནི། དེ་བཞིན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། དེ་ལས་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17639015དང་18342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་18ལས་སྤྱི་ཚེས་24ཚུན་སྒྲོལ་མ་འབུམ་བསགས་གནང་ནི་ཨིནམ་ལས་སྒྲོལ་མ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་བདུན་པའི་སྤྱི་ཚེས་24ལུ་སྒྲོལ་མ་21གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལཝ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106560སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་གཙུག་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་གཙུག་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་tseringdondup@moit.gov.bt ནང་ལུ་བཏང་གནང་ཟེར་མས། རྩོད་ཟླ་འོག་ཏུ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམས་དང་མཆོད་བཤམས་ནང་གི་སྐུ་ཚུ་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50 50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནང་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམས་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་འདི་ཁྱེད་ར་གཉིས་རྩིས་ཞུ་བ་ཞིང་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོག་ཏུ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམས་དང་མཆོད་བཤམས་ནང་གི་སྐུ་ཚུ་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50 50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནང་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམས་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་འདི་ཁྱེད་ར་གཉིས་རྩིས་ཞུ་བ་ཞིང་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9པའི་ནང་ ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལམ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17639015དང་1834242424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་18ལས་སྤྱི་ཚེས་24ཚུན་སྒྲོལམ་འབུམ་བསགས་གནང་ནི་ཨིནམ་ལས་སྒྲོལམ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་བདུན་པའི་སྤྱི་ཚེས་24ལུ་སྒྲོལམ་21གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་བསྒྲགས་འཕྲལ་གྱི་ལས་རིམ་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཕྱིའི་ལྕགས་རི་མཐའ་འཁོར་གནས་སྟངས་དང་ནང་གི་ནོར་བུ་ལམ་སྲོལ་གྱི་ཏེ་གནད་དོན་འདི་ཚུ་གུ་ལུ་གཞི་བཟུང་སྟེ་གིས་སྦེ་ལས་རིམ་ཕུལ་ནི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་འདི་རྒྱང་བསྒྲགས་ཞུ་མི་ཚེ་རིང་དབང་ཕྱུག་གིས་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་མཐའ་འཁོར་དང་འབྲེལ་བ་ཡོད་པའི་གི་དོན་ཚན་ཅིག་གི་ཐོག་ལུ་སྦེ་འབད་ཞིནམ་ད་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཞུ་དོ་ཟེར་ཞུ་ནི་ལགས། ཏེ་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་མཐའ་འཁོར་གནས་སྟངས་གཙོ་འཛིན་འགོ་དཔོན་བསོད་ནམས་དབང་ཕྱུག་དང་དེ་ལས་ཏེ་ད་ཁོ་ར་མ་པ་ཨིན་ནི་འདི་ད་ལྟོ་ད་ན་གཞོན་ཅིག་ཨིན་པས་ལགས། ན་གཞོན་ཏེ་ཆབ་སྲིད་ཆོས་ཉིད་དབང་ཕྱུག་ཁོང་གཉིས་འབོ་སྟེ་གིས་སྦེ་ཡོད་ཟེར་ལགས། ཏེ་ད་རིས་ཀྱི་གྲོས་བསྡུར་གྱི་དོན་ཚན་འདི་བཟུམ་ཅིག་འབད་བ་ཅིན་ཏེ་ཐིམ་ཕུག་ཁྲོམ་སྡེ་ཧིང་སངས་ས་དང་ཏེ་དེ་ནང་ལུ་ཕྱགས་སྙིགས་འཛིན་སྐྱོང་གི་དོན་ལུ་ཐིམ་ཕུག་ཁྲོམ་སྡེ་དང་སྒེར་གྱི་ལས་སྡེ་ནོར་བུ་ནང་ཟེར་སླབ་ཨིན་པས། ཁོང་གཉིས་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ཏེ་ད་ཡོངས་འབྲེལ་འཆར་སྒོ་ཅིག་གཞི་བཙུགས་མཛད་དེ་གིས་སྦེ་འདུག་ལགས། དེ་གི་སྐོར་ལས་སྦེ་ཞུ་ནི་ཨིན་ཟེར། ནཱ་གཉིས་ལུ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ་སྦེ། ལགས་སོ་ལགས། ད་ཏེ་ད་ཐིམ་ཕུག་ཁྲོམ་སྡེ་གི་ཏེ་ད་ཕྱག་ལཱ་གི་ འདི་ཚུ་ལུ་བལྟ་སྦེ་འབདཝ་ད་ལུ་ཏེ་ནཱ་བུ་གིས་ནཱ་ལུ་ཅིག་སྙན་ཞུ་ཅིག་ག་དེ་སྦེ་བཀོད་དེ་སྦེ་འདུག་ཟེར་བ་ཅིན་འདི་ཏེ་ཨ་ནི་ལགས་ཁྲོམ་AI ཟེར་སླབ་སྟེ་གིས་སྦེ་འབད་ཞིནམ་ད་ལུ་མ་པ་བཅོས་རིག་གི་ཐོག་ལས་སྦེ་འབད་ཞིནམ་ད་ལུ་ཕྱག་ངན་འཛིན་སྐྱོང་དང་ཏེ་དེ་ནང་ལུ་ད་ཁྲོམ་སྡེ་གི་ནང་འཁོད་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་སྙན་ཞུ་འབད་ས་གི་ཏེ་ས་གོ་ཅིག་སྦེ་ཁྲོམ་AI ཟེར་ཏེ་ཨ་ནེམ་ཅིག་གཞི་བཙུགས་འབད་དེ་གིས་སྦེ་འདུག་སྨོ་ལགས། ཨ་ནི་སྦེ་འབདཝ་ད་ལུ་ཁྲོམ་སྡེ་གི་ཁ་ཐུག་ལས་དང་པ་ར་ལགས་ཨ་ནི་ཏེ་ལགས་ད་ལྟོ་ནཱ་བུ་གི་ཏེ་ཐབས་ཤེས་གསརཔ་ཅིག་ཨིན་པས། ཏེ་དེ་གིས་ད་གནས་སྐབས་ཅིག་ག་དེ་སྦེ་མཐོང་མཐོངམ་ཨིན་ན་ཅིག་དང་མ་པ་མ་གཞི་གི་འདུག་ནི་གི་ཏེ་དེ་བཟུམ་གྱི་སྙན་ཞུ་འབད་ས་གི་ད་ཧེ་མ་ལས་ཀྱི་ཡོངས་འབྲེལ་འཆར་སྒོ་འདི་ཚུ་བཟུམ་ཅིག་ར་འབད་རུང་ཡང་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་བཟོ་སྟེ་སྦེ་འདུག། ཏེ་ད་ལྟོ་གི་ཨ་ནི་བཅོས་རིག་འདི་གིས་ལགས་ཧེ་མ་ཏེ་ད་དཀའ་ངལ་འདི་ཚུ་སེལ་མ་ཚུགས་པའི་གི་ཐབས་ཤེས་གསརཔ་ཅིག་ག་ཅི་ཡོདཔ་ཨིན་ན་ཨ་ནི་ལས་སྦེ་འགོ་བཙུགས་གེ་ལགས། ལགས་སོ། དང་པ་ར་སློབ་དཔོན་ཚེ་རིང་ལུ་སྐུ་གཟུགས་བཟང་པོ་ཟེར་ཞུཝ་དང་གཅིག་ཁར་ལུ་ད་རེས་འབྲུག་རྒྱང་བསྒྲགས་ལས་འཛིན་ནང་གཟིགས་གནང་མི་ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་ར་ཁ་ཐུག་ལས་ཐད་ཀར་དུ་ནཱ་གི་དྲི་བ་གི་ལན་གསལ་ཞུ་དགོཔ་ཅིག་འབད་བ་ཅིན་ལགས། ད་ད་ལྟོ་གི་ཡོངས་འབྲེལ་གྱི་འཆར་སྒོ་འདི་ཁྲོམ་AI ཟེར་ཞུཝ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཁྲོམ་AI ཟེར་མི་འདི་ད་ནཱ་བུ་གིས་ཐུགས་བཞེད་གནང་དོ་བཟུམ་སྦེ་ད་གཞན་མ་འདྲཝ་ཅིག་ག་དེ་སྦེ་ཡོད་ག་ཟེར་ནཱ་གིས་ཐུགས་བཞེད་གནང་མི་འདི་ལུ་ང་གིས་ལན་གསལ་ཅིག་ཕུལ་གེ་ཟེར་ཞུ་ནི་ལགས། ད་དང་པ་འབདཝ་ད་ལུ་ད་ང་བཅས་ར་ན་གཞོན་ནང་ད་ལྟོ་ང་དང་གཅིག་ཁར་སྡོད་མི་ཆབ་སྲིད་ཀྱི་འགོ་ཁྲིད་ཐོག་ཁར་ལུ་སྦེ་ད་ལྟོ་ཁོ་ར་ར་དཔེ་ཆ་ལྟ་མར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་མར་ཕུན་ཚོགས་གླིང་ལུ་ལྟ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་ལོ་ངོ་གསུམ་པ་ནང་ལུ་ད་རེས་ལས་མར་འགྱོ་ནི་མས། ཏེ་ཨ་ནི་འབདཝ་ད་ལུ་ཁོང་ར་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ཏེ་ང་བཅས་ར་གི་ཚན་རིག་གི་ཐོག་ལས་སྦེ་འཕྲུལ་རིག་དང་ཨ་ནི་འདི་ཚུ་ལག་ལེན་འཐབ་ནི་གི་དོན་ཐོག་ལུ་མར་ལུ་སྦྱོང་བརྡར་འབད་བའི་གི་ནམ་དུས་ནང་ལུ་ཁོ་ར་ཁ་ཐུག་ལས་ད་ང་བཅས་གོ་སྐབས་འདི་བཟུམ་བཟང་པོ་ཅིག་ཁོང་ར་ཁ་ཐུག་ལས་ཏེ་ཨ་ནི་བཟུམ་གནས་སྐབས་མ་འདྲཝ་ཏེ་ཨ་ནི་བཟོ་སྐྲུན་འབད་མི་འདི་ཚུ་ཏེ་ཁོང་འགྲན་བསྡུར་འབདཝ་ད་ལུ་ཁོང་ར་སྡེ་ཚན་གྱིས་སྦེ་ཏེ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་དེ་སྦེ་ཨ་ནི་སྦེ་ཐོན་ཡར་སོ་ནུག་ཟེར་ཞུ་ནི་ལགས། ཨ་ནི་སྦེ་འགྱོ་བཞིན་དུ་དེ་ལས་ང་བཅས་ར་ནཱ་འབྲུག་གཞུང་འཕྲུལ་རིག་ལས་སྡེ་གིས་སྦེ་ཏེ་ཁོང་ར་ཁ་ཐུག་ལུ་གོ་སྐབས་ཅིག་དེ་བཟུམ་མའི་གི་ལས་འགུལ་ཅིག་བཟོ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཕན་ཐོགས་སྦོམ་འོང་ནི་མས་ཟེར། ཏེ་ང་བཅས་ཁྲོམ་སྡེ་ང་བཅས་ནཱ་ཐིམ་ཕུག་ནང་འབད་བ་ཅིན་ད་ག་ར་གིས་མཁྱེན་ས་ཨིན་ལགས། ཕྱགས་སྙིགས་ཀྱི་ཐད་དུ་འབད་བ་ཅིན་དཀའ་ངལ་ཆེ་དྲགས་ཅིག་སྦེ་ད་རེས་ནངས་པ་ཨ་ནི་སྦེ་ཡོད་པའི་གི་ནམ་དུས་ནང་ལུ་ད་ཁོང་ར་གི་ཁ་ཐུག་ལས་འབད་བ་ཅིན་ཨ་ནི་ནང་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་ཅིག་མི་འབྱུང་ག་ཟེར་ང་བཅས་ལུ་ཨ་ནི་གིས་སྦེ་ང་བཅས་ལུ་གོ་སྐབས་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་གནངམ་ད་ལུ་དེ་ལས་ང་བཅས་ར་ནཱ་འཛིན་སྐྱོང་ཁྲོམ་སྡེ་གི་འཛིན་སྐྱོང་ཚོགས་སྡེ་དང་གཅིག་ཁར་ང་བཅས་ག་ར་ཨ་ནི་སྦེ་ཁ་སླབ་བལྟཝ་ད་ལུ་ཁོང་ར་གིས་ད་ལྟོ་ག་ར་བཟོ་གནངམ་དེ་ལས་བཟོ་སྐྲུན་འབད་མི་འདི་ཚུ་ཏེ་ང་བཅས་ཀྱི་ལཱ་འབད་མི་དང་ཨ་ནི་ག་ར་ལྟ་དྲངས་ཏེ་གིས་སྦེ་གནམ་མེད་ས་མེད་ཐོན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དང་པ་ར་ད་ཨ་ནི་མ་ཞུ་ལས་སྔོན་མ་ང་བཅས་གཞི་བཙུགས་དེ་བཟུམ་ཅིག་ང་བཅས་ནཱ་མ་ལྷོད་པའི་གི་ནམ་དུས་ནང་ལས་ར་ང་བཅས་ནཱ་བུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཐིམ་ཕུག་ནང་ལུ་ཉིནམ་རིན་ཆེན་མེད་པར་ང་བཅས་ཀྱི་ཕྱགས་སྙིགས་ག་དེ་སྦེ་ཐོནམ་ཨིན་ན། དེ་དང་གཅིག་ཁར་ལུ་ང་བཅས་ར་ཕྱགས་ལཱ་ཟེར་མི་ང་བཅས་ཁྲོམ་སྡེ་ནང་ལུ་ཏེ་མར་ས་གོ་ནང་ལུ་ད་གྱངས་ཁ་ཐུག་འབད་བ་ཅིན་ང་བཅས་བདེ་ཆེན་ཆོས་གླིང་ལས་སྦེ་མར་ལྷོ་ཁ་ཐུག་འབད་བ་ཅིན་བ་སྦིས་ས་ཚུན་ཚོད་ཀྱི་བར་ན་ལུ་ཏེ་ཉིནམ་རིན་ཆེན་མེད་པར་དེ་བཟུམ་མའི་གི་ང་བཅས་ཀྱི་ཏེ་ཕྱགས་སྙིགས་དང་ནང་སྦེ་བཀོ་གནང་མི་དེ་ལས་ང་བཅས་ར་གི་ཆུ་འདི་ཚུ་བཙོག་པ་གིས་སྦེ་བསུབ་དེ་གི་དཀའ་ངལ། དེ་བཟུམ་སྦེ་ཨ་ནི་བཟུམ་དཀའ་ངལ་ཐོནམ་ད་ལུ་ང་བཅས་ར་གི་ག་ལམ་ཁ་ལས་ཕར་ཐེམ་རྐྱབ་འབདཝ་ད་ལུ་ཁྱིམ་དང་ད་སྡོད་མི་ཏེ་མི་སེར་ཡོངས་ལུ་ང་བཅས་ཀྱི་ཁྲོམ་སྡེ་ནང་ལུ་དཀའ་ངལ་ཆེ་དྲགས་ཅིག་སྦེ་ཏེ་ཐོན་མི་འདི་ག་ར་གིས་མཁྱེན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ར་གི་ནཱ་མི་རློབས་འདི་འབད་འབད་ཟེར་ཅི་རུང་ཡར་སེང་འགྱོཝ་མ་ཚད་ཏེ་གོང་འཕེལ་གྱི་ཏེ་ནཱ་འགྱོ་བའི་གི་ནམ་དུས་ནང་འབད་ནི་གིས་ང་བཅས་ནཱ་ཐིམ་ཕུག་ནང་འབད་བ་ཅིན་མི་རློབས་ལས་བཅད་པ་ཅིན་150,000་དེ་ཅིག་མས་ལགས། ཏེ་ཕྱགས་སྙིགས་ཐོན་ས་ཏེ་མི་རེ་གིས་ད་རྩིས་རྐྱབ་པ་ཅིན་ང་བཅས་དབྱེ་ཞིབ་འབདཝ་ད་ལུ་ང་བཅས་འབད་བ་ཅིན་ད་ཀླད་ཀོར་ཚེག་གསུམ་དང་གཅིག་ཟེར། ད་ཧམ་ཅིག་ཀེ་ཇི་ཕྱེད་ཀ་བཟུམ་ཅིག་མས་པ་ལགས། མི་རེ་རེ་བཞིན་དུ་གི་ཐོན་མི་གི་ཕྱགས་སྙིགས་འདི། ཨ་ནི་རྩིས་རྐྱབ་འདྲཝ་ཅིག་འབད་བ་ཅིན་ད་ཉིནམ་རེ་ཆད་མེད་པར་ང་བཅས་ཀྱི་ཏེ་མི་ཊིག་ཊོན་ལས་བཅད་པ་ཅིན་ཧ་ལམ་241་དེ་ཅིག་ཐོན་འོང་ནི་མས་ལགས། ཏེ་ཨ་ནི་བཟུམ་གནམ་མེད་ས་མེད་འབོར་ཆེ་ཏོག་ཏོ་ཅིག་མས། དེ་ལས་ལག་ལེན་འཐབ་གནམ་མེད་ས་མེད་དཀའ་ངལ་ཆེ་དྲགས་ཅིག་སྦེ། ཨ་ནི་འབདཝ་ད་ང་བཅས་ར་ལཱ་འབདཝ་ད་སྟབས་བདེ་ཧིང་འདི་བཟོ་ནི་གི་དོན་ཐོག་ལུ་ང་བཅས་རའི་ཁ་ཐུག་ལས་ཨ་ནི་གི་ད་ལྟོ་བློ་རིག་གི་མཐོང་སྣང་འདི་ང་བཅས་ཀྱིས་གཞི་བཙུགས་གནང་པ་ཅིན་ཏེ་ང་བཅས་ལུ་སྟབས་སྦོམ་འབྱུང་ནི་མས་ཟེར་ཏེ་འགོ་བཙུགས་དེ་སྦེ་འགོ་བཙུགས་ཚུགསཔ་ཨིན་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ནཱ་མཐའ་འཁོར་གཙོ་འཛིན་གནས་སྟངས་གཙོ་འཛིན་འགོ་དཔོན་གྱིས་ ཏེ་ང་བཅས་ར་ཕྱགས་སྙིགས་དེ་སྦེ་ལྷག་ལུས་སྦེ་དེ་སྦེ་མངམ་སྦེ་ལུས་པ་ཅིན་ཏེ་དཀའ་ངལ་ག་ཅི་ཡོད་ཟེར་བ་ཅིན་ད་རོ་ཁྱི་དང་དེ་ལས་ང་བཅས་ར་གི་ཏེ་ལུ་མ་གིས་ཕར་ཚུར་བཀལ་བའི་སྒང་ལས་དེ་ལས་ག་ར་ཁྱབ་ཨིན་མས། དེ་བཟུམ་མའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱུང་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ར་ད་ལྟོ་གི་གློག་རིག་ཡོངས་འབྲེལ་གྱིས་སྦེ་ང་བཅས་ལུ་ཕན་པ་ག་ཅི་འོང་ཟེར་བ་ཅིན་ལགས། ཏེ་ང་བཅས་ཀྱི་མིག་ཏོ་གིས་ད་ངོ་མ་སྦེ་མཐོང་ཚུགས་པའི་གི་ས་གོ་ཅིག་འགྱོ་ནི་མས་ཟེར་ཞུ་དེ་ལགས། ཏེ་ཡོངས་འབྲེལ་ནང་ལུ་ང་བཅས་ར་གི་ག་ཏེ་གུ་ཏེ་དེ་སྦེ་ཡོད་མི་འདི་ག་ར་ཏེ་ང་བཅས་པར་ཆས་ཀྱི་ཐོག་ལས་ཡར་ལུ་དེ་སྦེ་བཀོད་གནང་ཞིནམ་ལས་ང་བཅས་ཀྱིས་ཐོ་བཀོད་ཨ་ནི་དང་འཁྲིལ་ཏེ་གི་ར་འགྱོ་འོང་ལགས། དེ་ནང་ལུ་མངམ་འདི་ད་ཏེ་ས་གོ་ནང་ལུ་ཕྱགས་སྙིགས་མངམ་སྤུངས་འཛོམས་རྐྱབ་ད་བཀོ་མི་གི་ས་གོ་འདི་དེ་ཨིན་མས་ཟེར་ང་བཅས་ཀྱིས་དེ་ཡང་ཤེས་ཚུགས་ནི་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱིས་ལཱ་འབདཝ་ད་ལུ་ད་འཇམ་ཏོང་ཏོ་ཅིག་ག་ཅི་འགྱོ་ནི་སྨོ་ཟེར་བ་ཅིན་ང་བཅས་ར་ད་ག་མནོ་སར་བཀོ་མི་འདི་ཚུ་ཡང་ཏེ་ང་བཅས་ར་གི་ད་ཁྲིམས་ལུགས་དང་འཁྲིལ་ཏེ་ད་ང་བཅས་ཀྱིས་ཁོང་ལུ་ཉེས་བྱ་དང་ཉེས་ཁྲིམས་བཀལ་ཏེ་འབད་ཞུ་རུང་དེའི་སྟབས་བདེ་ཡང་འགྱོ་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་ད་རེས་ནངས་པ་ང་བཅས་ཀྱིས་ད་ཕྱགས་ལེན་བསྡུ་ལེན་འབད་མི་གི་སྣུམ་འཁོར་འདི་ཚུ་ཏེ་ཕར་ཚུར་བཏངམ་ད་ལུ་དུས་ཚོད་འཕྲོ་བརླག་མ་བཏང་པར་འབད་ཞིནམ་ལས་ང་བཅས་ག་ཏེ་ཏེ་དེ་ནང་ལུ་མངམ་ཁྱབ་སྦེ་འབད་དགོཔ་ཨིན་ན་དེ་ཚུ་ང་བཅས་ཀྱིས་ཧིང་སངས་ས་སྦེ་གསལ་རི་རི་སྦེ་དེ་སྦེ་ཤེས་ཚུགས་ནི་མས་ཞུ་ནི། ཏེ་གཅིག་འདི་ང་བཅས་ཀྱིས་ད་རེས་ནངས་པ་ང་བཅས་ཀྱི་ཕྱགས་ལེན་བསྡུ་ལེན་ཁང་ཟེར་ཌོབ་ཨོཕ་སེན་ཊར་ཟེར་དེ་ཚུ་ཡང་རྐྱབ་སྟེ་ལགས་11་ཡོད་ལགས། བསྡོམས་ཀྱིས་ང་བཅས་ཐིམ་ཕུག་ནང་ལུ་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་འབད་མི་གི་མཐོང་སྣང་དང་ད་ང་བཅས་ཀྱི་མཐུན་རྐྱེན་འདི་ཚུ་གི་ལག་ལེན་འཐབ་ད་ལུ་དེ་གི་ཁེ་ཕན་ག་ཏེ་ལུ་འབྱུང་ཡི་ག། དེ་ཚུ་ད་རུང་དགོཔ་ག་ཏེ་འདུག་ག། ཏེ་ཨ་ནི་དེ་ཚུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ལེགས་བཅོས་འབད་ཚུགས་པས། ཏེ་དེ་དང་དེ་བཞིན་དུ་ང་བཅས་ཀྱིས་ཏེ་ང་བཅས་ར་གི་ཕྱགས་སྙིགས་འདི་ཚུ་ཏེ་ཧིང་སངས་ས་བཟོ་དགོ་པའི་ས་གོ་འདི་ང་བཅས་ཀྱིས་དེ་དང་དེ་སྦེ་ང་བཅས་ཀྱིས་བཟོ་ཚུགས་ནི་མས་ཟེར་ཞུ་ནི་ལགས། ལགས་ལགས། གཙོ་བོ་ར་ཏེ་ད་དེ་ནང་ལུ་ད་སྙན་ཞུ་འབད་མི་གི་ཁ་ཐུག་ལས་འབད་རུང་ཡང་ཏེ་དེ་ནང་ལུ་དང་ལེན་འབད་མི་ཁྲོམ་སྡེ་གི་ཁ་ཐུག་ལས་ར་འབད་རུང་ཡང་མི་སྟོབས་དང་དེ་ལས་གཞན་མི་ད་མཐུན་རྐྱེན་འདི་ཚུ་གི་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་འཇོན་ཐབས་ཆེ་ཏོག་ཏོ་སྦེ་འབད་ཚུགས་པས་ཟེར་བའི་གི་ཁེ་ཕན་འདི་ནཱ་གིས་གསུངས་གནང་སྟེ་ཡོངས་འབྲེལ་འཆར་སྒོ་བཟོ་མི་ཆབ་སྲིད་ལུ་དེ་ནང་ལུ་ཏེ་ད་སྙན་ཞུ་འབད་ནི་གི་བྱ་རིམ་ཅིག་དང་ཏེ་སྙན་ཞུ་འབད་ཚར་ཞིནམ་ལས་ཏེ་ད་ཡོངས་འབྲེལ་གྱི་འཆར་སྒོ་ནང་ལས་བཅོས་སྒྲིག་འདི་གིས་སྦེ་འབད་ཞིནམ་ད་ལུ་ཏེ་དེ་ལཱ་ག་དེ་སྦེ་འབད་དོ་ག་ཨ་ནི་ཅིག། ད་ཚར་གཅིག་ང་བཅས་ཨ་ནི་མི་ཚུ་གིས་ལགས་རི་པོརཊ་འབད་ཚརཝ་ད་ལུ་ལགས་པར་འདི་ཚུ་ལགས། ཨ་ནི་འབད་ཐངས་ཀྱི་བྱ་རིམ་ཅིག་ལགས། སྙན་ཞུ་ག་དེ་སྦེ་འབད་ན་ཨ་ནི་གི་ཅིག། ཨ་ནི་འདི་ད་ཧེ་མ་ར་ང་བཅས་ཀྱི་ཝེབ་སའིཊ་སོང་འགྱོ་དགོ་ལགས། ང་བཅས་ཨ་ནི་ཝེབ་སའིཊ་མར་ཡོངས་འབྲེལ་འཆར་སྒོ་ཨིན་པས་སྨོ། ང་བཅས་ཀྱི་ཕར་ཨ་ནི་བརྒྱུད་འཕྲིན་ནང་འགྱོ་སྦེ་ལགས། ང་བཅས་གུ་གཱལ་ཡང་ཅིན་ས་ཕ་རི་ཨ་ནི་ཚུ་སརཆ་འབད་བཏུབ་ལགས། ཁྲོམ་AI ཟེར། དེ་ནང་རྒྱ་ཧོ་ཞུ་སི་པེ་ལིང་འདི་ཨ་ནི་ཨིན། ཏེ་ང་བཅས་ཁྲོམ་AI ཟེར་བ་ཅིན་ད་འགོ་དང་པ་ཨིན་པ་ཅིན་ང་བཅས་རེ་ཇིས་ཊར་འབད་དགོ་ལགས་ཡུ་ཛར་ཚུ། ཏེ་རེ་ཇིས་ཊར་འབད་བའི་སྒང་ཏེ་ཁོ་ར་ཡུ་ཛར་ནེམ་ཚུ་ཡང་བཙུགས། ཕོན་ནམ་བར་བཙུགས། ཨི་མེལ་ཨ་ནི་ཚུ་པཱས་ཝརཌ་ཚུ་བཙུགས་སྦེ་ང་བཅས་རེ་ཇིས་ཊར་འབད་དགོ་ལགས། ཏེ་ཡུ་ཛར་ནེམ་འདི་ཡུ་ནིཀ་དགོ་ལགས། ད་ང་བཅས་ག་ར་ཞུ་བཞག་གེ་ལགས། ཏེ་ག་ཚོད་ཅིག་ང་བཅས་ཨ་ནཱ་ནམ་ལ་ཟེར་པོའིནཊ་སིས་ཊམ་ནང་རེང་ཀིང་བཟུམ་ཅིག་ཡོད་ལགས། ཨང་དང་པ་གཉིས་པ་ཨ་ནི་སྦེ་ལགས། ག་གིས་མངམ་ཞབས་ཏོག་ཞུ་དོ་ག་ང་བཅས་ཁྲོམ་ལུ་ཨ་ནི་ཚུ་བལྟ་བཏུབ་པས། ངོས་འཛིན་འབད་ནི་དོན་ལུ། ཏེ་ཨ་ནི་ང་བཅས་ཀྱི་ཡུ་ཛར་ནེམ་འདི་ཡུ་ནིཀ་དགོ་པས་ལགས། ཏེ་དཔེ་འབད་བ་ཅིན་བསོད་ནམས་ལྷ་མོ་ཟེར་ད་ཨོལ་རེ་ཌི་ང་བཅས་སིས་ཊམ་ནང་ཡོད་པ་ཅིན་ད་ཨེག་སེཔཊ་མི་འབད་བས་ལགས། ཏེ་ཨ་ནི་འདི་བེསཊ་འདི་ར་བསོད་ནམས་ལྷ་མོ@2026 ཨ་ནི་སྦེ་རང་གི་སྐྱེས་པའི་ཉིནམ་ཚུ་བཙུགས་ཨ་ནི་བཞག་སྦེ་ལགས། ཏེ་རེ་ཇིས་ཊར་ཅིག་འབད། ཏེ་ཨ་ནེམ་ཅིག་ནང་རེ་ཇིས་ཊར་འབད། ཚར་གཅིག་ལས་བརྒལ་འབད་མི་དགོ་ལགས། ལོག་ཅི་ལོག་ཅི་འབད་མི་དགོ་ལགས། ཚར་གཅིག་འབད་བཏུབ་ལགས། དེ་ལས་སིས་ཊམ་ནང་ང་བཅས་ཨོ་ཊོ་སེབ་འབད་བཞག་སྨོ་ལགས། དེ་ལས་ང་བཅས་དེ་ལས་ད་ཕྱགས་སྙིགས་ཚུ་མཐོང་པ་ཅིན་ང་བཅས་ཀྱིས་ཌའི་རེཀཊ་ཕར་ཨ་ནི་རི་པོརཊ་སླབ་སྦེ་ར་ཡོད་ལགས། ཨ་ནི་ཡི་གུ་ཅིག་ར་ལགས། ཏེ་ཨ་ནཱ་ཨེཔ་ཅིག་ང་བཅས་ཀྱིས་ཀེམ་ར་ག་ཅི་མཐོང་ག་པར་ཅིག་ལགས། ཨ་ནི་པར་འདི་ཨེཔ་ཅིག་པར་བཏབ་སྦེ་དེ་ལས་གན་ཅི་ར་ཨིན་ལགས། ག་ནི་ཡི་གུ་ཚུ་མི་དགོ་ལགས། འཇམ་ཏོང་ཏོ་སྦེ་ང་བཅས་པར་ཅིག་པར་ཨ་ནི་ཀེམ་ར་འདི་ནང་ཨེབ་སྟེ་པར་ཅིག་བཏབ་སྦེ་ཏེ་རི་པོརཊ་བཀོད་ཅི་ཨིན་ལགས། ཏེ་ང་བཅས་སིས་ཊམ་གིས་ར་ཨ་ནི་ཊེཀ་འབད་འོང་མས་ལགས། ལོ་ཀེ་ཤཱན་འདི་ཁྱོད་ལེ་ཊི་ཊིཡུཌ་དང་ལོང་ཊི་ཊིཡུཌ་ཚུ་ཁྱོད་ས་གོ་ག་ཏེ་ཨིན་ན་ཐིམ་ཕུག། ཏེ་ཨ་ནི་བཟུམ་འབད་སྦེ་ཏེ་ང་བཅས་སིས་ཊམ་གིས་ར་ཨོ་ཊོ་ཊེཀ་འབད་སྦེ་ཏེ་ང་བཅས་ཀྱིས་ཨ་ནི་ཚུ་འབད་ཏེ་ཨ་ནི་བཟུམ་ང་བཅས་ཡུ་ཛར་ཚུ་དོན་ལུ་ཇསཊ་པར་ཅིག་བཏབ་སྦེ་ཌའི་རེཀཊ་བཀོད་ཅི་ཨིན་ལགས། ང་བཅས་ཡུ་ཛར་ཕེ་རེནཌ་ལི་བཟོ་ཡོད་པ་ལགས། སིམ་པལ་ཅིག་ཨ་ནི། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ད་ཡར་རྒྱས་གོང་འཕེལ་དང་ཏེ་དེ་ལས་ཕྱག་ལཱ་འདི་ཚུ་ག་ཅི་ར་གནང་སྟེ་ར་འབད་དེ་འབད་ས་ཅིག་རུང་གཙོ་བོ་ཅིག་ག་ཅི་ལུ་བཟུངམ་སྨོ་ཟེར་བ་ཅིན་ང་བཅས་ཀྱིས་ད་མི་ག་ར་འདི་ནང་ལུ་འབྲེལ་གཏོགས་འབད་ཞིནམ་ད་ལུ་ལགས་མི་མང་གི་ཁ་ཐུག་ལས་འབད་ཞིནམ་ད་ཏེ་དེ་སྦེ་ས་གོ་འདི་གོ་སྐབས་འདི་དེ་སྦེ་བཟོ་དགོཔ་འདུག་པ་སྨོ་ལགས། ད་ད་ལྟོ་ནཱ་གིས་ཏེ་ཡར་ལས་མར་གྱི་འདི་ནང་ལུ་ཏེ་སྤྱོད་ཐངས་ཀྱི་ལམ་ལུགས་འདི་བཤད་པ་རྐྱབ་ད་ལུ་འདི་ང་བཅས་ར་ཤེས་ཡོན་མེད་མི་གི་མི་གིས་འབད་བ་ཅིན་འདི་འཇམ་ཏོང་ཏོ་སྦེ་སྤྱོད་མ་ཚུགསཔ་བཟུམ་ཅིག་སྦེ་མཐོངམ་མས། ག་དེ་སྦེ་ཡོད་ལགས་འདི། ད་འདི་ཨ་ནི་ལགས་ང་བཅས་ཀྱིས་འགོ་དང་པ་བཟོ་བའི་སྒང་ལས་སིས་ཊམ་འདི་ཨ་ནི་བཟོ་བ་ལགས། ང་བཅས་ར་གི་ཨ་ལུ་ལོ་10་འབད་རུང་ཡང་ཅིན་མི་རྒན་ཤོས་ལོ་70་འབད་རུང་ཁོང་གིས་སྤྲོ་ཚུགསཔ་སྦེ་ལགས། ཏེ་ང་བཅས་ཀྱིས་ཨ་ནི་ག་དེ་སྦེ་བཟོ་ཡི་འཇམ་ཏོང་ཏོ་སླབ་པ་ཅིན་ང་བཅས་ཨ་ནི་ཕརསཊ་ར་འགོ་དང་པ་འདི་ཨ་ནི་སྦེ་སྡོད་པ་ལགས། རང་གི་ཨ་ནི་ལོ་ཀེ་ཤཱན་ཚུ་རང་གིས་ར་བྲིས་ཡི་གུ་ནང་དཔེ་འབད་བ་ཅིན་ང་གྱང་ཁ་ཨོ་ལ་ཁ་ནང་ཨིན། དེ་ལས་ག་ཅི་ལོ་ཨ་ནི་བཟུམ་སི་བི་རི་ཊི་ཚུ་ད་ག་དེམ་ཅིག་སྦོམ་ཨིན་ན། ཏེ་ཤུལ་ལས་ང་བཅས་ཕིཌ་བེཀ་ཐོབ་ཅི་ལགས་ཡུ་ཛར་ལས། ཨ་ནི་བཟུམ་འབད་བ་ཅིན་ཁོང་མི་ལ་ལུ་ཡི་གུ་ཧ་མི་ཤེས། རྒན་ཤོས་ཚུ་གིས་ག་དེ་སྦེ་སྤྲོད་ནི་ཟེར། ཏེ་ང་བཅས་ཨ་ནི་བཏོན་བཏང་སྦེ་ལགས། ཨ་ནི་ཚུ་ག་བཏོན་བཏང་སྦེ། ད་འབད་ནི་ང་བཅས་ཀྱིས་ཨོ་ཊོ་ཊེག་འབདཝ་ལགས། ད་ཡི་གུ་འབྲི་དགོཔ་ཟེར་མེད་ལགས། འབྲི་རུང་ཏེ་ཨོབ་ཤ་ནཱལ་ཨིན་ལགས། འབྲི་བ་ཅིན་ཏེ་ད་ལུ་ཏེ་ང་བཅས་འབྲི་དགོཔ་ཟེར་མེད་ལགས་སིསི་ཊེམ། ཌའི་རེཀཊ་ང་བཅས་ཀེམ་ར་ཨའི་ཀོན་ཨིན་པ་ལགས། ཏེ་ག་ར་གིས་ད་དེ་རེ་སྐབས་ཅིག་ག་ར་ད་ག་ར་ཤེས་པ་ལགས། ཀེམ་ར་འདི་ལགས་ང་བཅས་ར་གི་ཊིག་ཊོག་ཕེསི་བུཀ་ག་ར་གིས་ཤེས་པ་སྨོ་ཤིག་ལགས། ཏེ་ཨ་ནི་ཀེམ་ར་གི་པར་ཅིག་ཡོད་ལགས། ཏེ་ཨ་ནཱ་ཨེཔ་ཅིག་པར་བཏབ་སྟེ་ཌའི་རེཀཊ་སབ་མིཊ་འབད་ནི་ཅིག་ཨིན་ལགས། ཡི་གུ་ཚུ་ག་ནི་ཡང་འབྲི་མི་དགོ་ལགས། ཏེ་ཨ་ནི་འབད་བ་ཅིན་ང་བཅས་ར་གི་རྒན་ཤོས་དང་ཆུང་ཤོས་ག་ར་ཤེས་པ་ལགས། འགྲོ་ནི་ག་དེ་སྦེ་འབད་དགོཔ་ཨིན་ན། ཏེ་ང་བཅས་ཀྱིས་ཨ་ནི་འཇམ་ཏོང་ཏོ་བཟོ་ཡི་ལགས། ཨ་ནི་སྦེ་ར་འབད་ད་པ་ཅིན་འདི་བཅོས་རིག་ངོ་མ་ར་ཨིན་པས་སྨོ་ལགས། ད་རུང་བཅོས་རིག་གི་ཁ་ཐུག་ལས་སྦེ་འབད་ཞིནམ་ད་ལུ་ཏེ་ས་གོ་གི་ད་ས་གོ་འདི་ཚུ་ག་ཏེ་ལུ་ཨིན་ན་ག་ར་ཏེ་རང་གིས་བཙུགས་མ་དགོ་པར་འབད་ཞིནམ་ད་ཁོ་གིས་ལཱ་འབདཝ་མས་པ་སྨོ། ཏེ་དེ་མེནམ་འདྲཝ་ཅིག་འབད་བ་ཅིན་འདི་མིང་འདི་ཏེ་བཅོས་རིག་གི་ཟེར་ཏེ་དེ་སྦེ་བཏགས་བཞག་སྟེ་དོན་མ་མཐུན་པར་འགྱོ་ནི་མས། ལགས་སོ་ལགས། འཇམ་ཏོང་ཏོ་བཟོ་ད་ནུག་ལགས། ག་ཅི་གི་ཐད་ཁར་ལས་ར་འབད་རུང་ཏེ་ད་ལྟོ་རུང་ནཱ་དེ་གི་ཡོངས་འབྲེལ་འཆར་སྒོ་འདི་བཟུམ་ཅིག་ར་འབད་རུང་ཡོདཔ་ཅིག་ང་བཅས་ར་ད་ཆོས་ཡོན་ཏན་ཡོད་མི་དང་མེད་མི་ཟེར་ཁྱད་པར་ག་ནི་ཡང་མེད་པར་འབད་ཞིནམ་ད་ག་ར་གིས་དང་འདོད་བསྐྱེད་དཔ་འདྲཝ་ཅིག་འབད་བ་ཅིན་དེ་གིས་ལག་ལེན་འཐབ་བཏུབ་པས། ད་ཨ་ནི་སྦེ་བལྟཝ་ད་ལུ་ད་མི་གིས་དེ་ལུ་སྤྲོ་བ་བསྐྱེད་དེ་གིས་སྦེ་འབད་ཞིནམ་ད་ད་སྙན་ཞུ་འདི་ཚུ་གི་ཐད་ཁར་ལྷོད་རུང་ཏེ་ལེ་ཤ་ཅིག་སྦེ་ར་འོང་ནི་བཟུམ་ཅིག་འདུག་ལགས། ཁྲོམ་སྡེ་གི་ཁ་ཐུག་ལས་ད་མང་ཤོས་ཅིག་ནང་ལུ་ར་ད་དཀའ་ངལ་འདི་ག་དེ་སྦེ་འདུག་ཟེར་བ་ཅིན་ཁྲོམ་སྡེ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ནང་ལུ་མི་སྟོབས་དང་དེ་ལས་ད་མཐུན་རྐྱེན་གྱི་ཏེ་དཀའ་ངལ་ཡོད་ཟེར། དཀའ་ངལ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་རུང་སྙན་ཞུ་འདི་ཚུ་ག་དེ་སྦེ་འབད་བ་ལྷག་ཚུད་རྒྱུ་མིན་འདུག། དེ་གིས་གྲུབ་འབྲས་ཅིག་ཐོན་མི་ཚུགས་ནི་མས་པ་ལགས། དེ་དང་གཅིག་ཁར་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ག་དེ་སྦེ་མཐུན་སྒྲིལ་ཅིག་ལགས་མ་གི་སྙན་ཞུ་དང་དེ་ལས་ཡར་ལས་མར་གྱི་མི་སྟོབས་དང་དེ་ལས་གཞན་མི་མཐུན་རྐྱེན་འདི་ཚུ་གི་ཐད་ཁར་ལྷོདཔ་ད་ལུ་ལགས་གྲ་སྒྲིག་ཅིག་ག་དེ་སྦེ་རྐྱབ་སྟེ་ཡོད། ལགས། ནཱ་གིས་དྲི་བ་དེ་བཟུམ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། ད་ང་བཅས་འདི་ནང་ལུ་འདི་ཏེ་ང་བཅས་གྲ་སྒྲིག་ལེགས་ཤོམ་སྦེ་ར་འབད་དེ་ཟེར་ཞུ་ནི་ལགས། ཏེ་དང་པ་འབདཝ་ད་ལུ་ང་བཅས་ཀྱི་ད་ལྟོ་གི་མཐོང་སྣང་ནང་ལུ་ང་བཅས་ར་ད་ལྟོ་ནཱ་ས་གོ་ནང་ལུ་ལཱ་འབད་མི་གི་གྱངས་ཁ་ལས་བཅད་རུང་ར་དེ་བ་ཡར་སེང་རྐྱབ་ནི་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི། ཏེ་ང་བཅས་ཧེ་མ་ག་ཨིན་མི་འདི་གིས་ཏེ་ང་བཅས་ཀྱིས་དེ་བ་ལྷགཔ་སྦེ་ང་བཅས་ཀྱི་ཁྲོམ་ད་ལྟོ་ཡོངས་འབྲེལ་འཆར་སྒོ་གི་རྒྱབ་སྐྱོར་ལས་ང་བཅས་ཀྱིས་ཏེ་གནམ་མེད་ས་མེད་རང་གི་ལཱ་དཔའ་ཉམས་ཀྱི་ཐོག་ཁ་ལས་སྦེ་ཕར་ལཱ་འབད་རུང་ར་དུས་ཚོད་འཕྲོ་ལུ་མ་འགྱོ་བར་ཏེ་འཕྲལ་དང་འཕྲལ་ཨ་ནི་སྦེ་འབད་ཚུགས་པའི་གི་ཏེ་ཨ་ནི་གོ་སྐབས་དེ་བཟུམ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་མི་མང་དང་གཅིག་ཁར་འབད་དེ་འབད་ཞུ་རུང་ལགས། ང་བཅས་ཀྱི་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་ཁོ་ར་ཁ་ཐུག་ལས་ང་བཅས་ལུ་སྙན་ཞུ་འབད་དེ་འབད་ཞུ་རུང་ཏེ་ལ་ལུ་ལྷོད་ཅི་ག་ལ་ལུ་མ་ལྷོད་ག་ལ་ལུ་འབད་ག་མ་འབད་ག་ཟེར་བའི་སྒང་ལས་ཏེ་དེ་ནང་ལུ་ཏེ་རང་གིས་ཕར་ལྷོད་དགོ་པའི་གི་གནད་དོན་འདི་ཚུ་དང་ཕར་ལས་ནཱ་འོང་དགོ་པའི་གནད་དོན་འདི་ཚུ་ཡང་དེ་ནང་ལུ་ལེགས་ཤོམ་སྦེ་བཅོས་མ་ཚུགས་པའི་གི་ཏེ་དེ་བཟུམ་འདི་ཚུ་གནས་སྟངས་འདི་ཚུ་ཡང་མཇལ་ཟེར་ཞུ་ནི་ལགས། ད་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་ཡོངས་འབྲེལ་འཆར་སྒོ་ནང་ཡོད་པ་ལུ་བརྟེན་ཏེ་གིས་སྦེ་ས་གོ་ག་ཏེ་ནང་ཨིན་ན་དེ་གིས་ང་བཅས་ལུ་གནོད་སྐྱོན་འདི་ག་ཅི་ནང་བྱུང་སྟེ་ཡོད་ག་དེ་ནང་ལུ་འབད་དགོཔ་ག་ཅི་འདུག་ག་ཏེ་ཨ་ནི་འདི་ང་བཅས་ཀྱིས་ཐད་ཀར་དུ་ང་བཅས་ཀྱིས་ཨ་ནི་ལཱ་ཕར་ས་གོ་ནང་ལུ་ང་བཅས་ར་ལཱ་འབད་མི་འདི་ཚུ་གིས་བདག་འཛིན་འབདཝ་ཟེར་ཞུ་ནི་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་སྙན་ཞུ་འབད་མི་འདི་ཚུ་ཡང་བརྩི་མཐོང་ང་བཅས་ཀྱིས་འབད་བ་ཅིན་བརྩི་མཐོང་སྦེ་བརྩི་དགོ་ནི་མས་ལགས། ང་ར་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་ཁོང་ལུ་ད་ཁེ་ཕན་ལས་འབད་དེ་འབད་ཞུ་རུང་ད་དེ་ནང་ལུ་ཆ་བཞག་ནི་གི་ས་གོ་ད་ཁག་གཉིས་གསུམ་དེ་ཅིག་སྦེ་ང་ནཱ་ཞུ་གེ་ཟེར་ཞུ་ནི། དང་པ་འབདཝ་ད་ལུ་ད་ས་གོ་འདི་གནམ་མེད་ས་མེད་ད་ལེགས་ཤོམ་ཅིག་མེད། གཙང་སྦྲ་ལྡནམ་ཅིག་མེད། ཏེ་གནམ་མེད་ས་མེད་ཁམས་ལོག་སི་སི་ཅིག་ཡོདཔ་ལུ་བརྟེན་ཏེ་གིས་སྦེ་དེ་གིས་སྦེ་ཆུ་གི་ཡུར་བ་འདི་དུམ་ཆུང་འདི་ཏེ་དེ་ནང་ལུ་ཏེ་བསུབ་ཞིནམ་ལས་དེ་གིས་ང་བཅས་གནམ་བྱཱར་ལུ་དེ་གིས་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་བཟུམ་གྱི་ས་གོ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཐད་ཀར་དུ་ང་བཅས་ར་ཁ་ཐུག་ལས་འབད་དེ་འབད་ཞུ་རུང་ཕར་ལས་སྲུང་མི་བཅའ་མི་འདི་ཚུ་ང་བཅས་ཀྱིས་འབད་དགོཔ་ཟེར་མི་ཅིག་ང་བཅས་ཀྱིས་འདི་དབྱེ་ཁག་དང་པ་ནང་བཞག་འོང་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ལཱ་འབད་མི་དེ་ལས་ལཱ་རྒྱབ་ཏེ་འདི་དང་གཅིག་ཁར་ལུ་ང་བཅས་ར་གི་ཨིནས་པེག་ཊར་འདི་ཚུ་ཡོད་ལགས། ས་གནས་ནང་ལུ་སེན་ཊར་ཨིནས་པེག་ཊར་ཟེར། འདི་ཚུ་ལུ་ཡང་ཏེ་ང་བཅས་ཀྱིས་ཏེ་ཁོང་གི་ནང་ལུ་ཡང་ཏེ་ཐོ་དང་འདི་ཚུ་འབད་ག་མ་འབད་ག་ང་བཅས་ཀྱིས་ག་ར་དངོས་མཐོང་སྦེ་ག་ར་གིས་གཟིགས་ཚུགས་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་དེ་ལས་གཞན་མི་ད་འཆམ་འཆམ་ད་ང་བཅས་ཀྱི་ཆུ་ཤོག་རེ་རེ་གཉིས་གཉིས་ཨ་ནི་བཟུམ་ཡོད་པའི་གི་ས་གོ་ལུ་ཏེ་ཨ་ཙི་ཅིག་ཏེ་མ་པ་རང་གི་སྡོད་སའི་ས་གོ་འདི་ཧིང་སངས་ས་གོ་ལགས། ཨིན་རུང་ད་གཞན་དང་མ་འདྲཝ་ཅིག་སྦེ་མེདཔ། དེ་ནང་ལུ་ཆུང་ཀུ་ཅིག་འབད་བ་ཅིན་ཏེ་དེ་དབྱེ་ཁག་གཉིས་པ་སྦེ་བཞག་རུང་བཏུབ་པས་ཟེར་མནོཝ་མས། དེ་ནང་ལུ་ཤུལ་ལས་ཀྱི་ང་བཅས་ག་དེ་སྦེ་སྟབས་བདེཝ་དང་འཁྲིལ་ཏེ་གིས་སྦེ་ཨ་ནི་སྦེ་འགྱོ་རུང་བཏུབ་པས་ཟེར། ཨ་ནི་འབདཝ་ཅིག་ཨ་ནི་འདི་ཚུ་ག་ར་འབད་བའི་སྒང་ལས་ང་བཅས་ད་ལྟོ་ང་བཅས་མཉམ་རུབ་སྦེ་ང་བཅས་ར་ད་ལྟོ་ཕྱགས་སྙིགས་བསྡུ་ལེན་འབད་མི་གི་ང་བཅས་ཀྱི་རོགས་སྒེར་སྡེ་པ་འདི་ཚུ་ང་བཅས་དང་གཅིག་ཁར་ལཱ་འབད་དེ་ར་ཡོད་ལགས། ད་མར་ལོག་ང་བཅས་ཡར་བྱང་ཁ་ཐུག་འབད་བ་ཅིན་གིར་ནར་ཝེ་དང་དེ་ལས་ནཱ་ཁྲོམ་གྱི་སྦུག་ན་འབད་དེ་འབད་ཞུ་རུང་གིར་ནར་ཝེ་གིས་སྦེ་བསྡུ་ལེན་འབད་གནང་མི་ལགས། དེ་བཟུམ་སྦེ་ང་བཅས་མར་ལྷོ་ཁ་ཐུག་ལུ་འབད་བ་ཅིན་ རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམ་དང་མཆོད་བཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། འབའ་ཤི་འབའ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་ 50 50 འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་ 50,000 ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུང་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་འདི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་འདི་ཁྱེད་ར་གཉིས་རྩིས་ཞུ་བ་ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་ 17 གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་ 22 ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་ 65 སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་ KW22 འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། རང་ཟླ་དྲུག་པའི་ཚེས་ 5 སྤྱི་ཟླ་བདུན་པའི་སྤྱི་ཚེས་ 19 ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་ 100 ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལམ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 17639015 དང་ 18342424 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་ 18 ལས་སྤྱི་ཚེས་ 24 ཚུན་སྒྲོལམ་འབུམ་བསགས་གནང་ནི་ཨིནམ་ལས་སྒྲོལམ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་བདུན་པའི་སྤྱི་ཚེས་ 24 ལུ་སྒྲོལམ་ 21 གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་ 25 འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་ 8 ལས་ 15 ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བར་ཨིན་ཟེར་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བཙག་འཐུ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འདི་34%་དེ་ཅིག་ལུ་མར་ཕབ་སོང་ནུག་ཟེར་ཨིན་མས། རྒྱལ་ཁབ་ནང་ལྟ་བཤལ་འབོ་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོད་རུང་ཏེ་འོང་འབབ་མང་སུ་སྦེ་བཟོ་ནི་གི་དོན་ལས་དུས་ཡུན་མང་སུ་ཅིག་སྡོད་བཅུག་ནི་གི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ས་གནས་གཞུང་ཚུ་གིས་ཕྱགས་སྙིགས་འཛིན་སྐྱོང་ལས་འགོ་བཙུགས་ཏེ་གིས་ཁྲོམ་ཚོགས་གོང་འཕེལ་དང་འཁོར་ལམ་དེ་ལས་མི་མང་ཞབས་ཏོག་ཚུ་བརྩིས་ཏེ་མི་ཚུ་གི་འཚོ་བའི་གནས་སྟངས་ནང་ལུ་ཁེ་ཕན་བྱུང་དོ་ཡོདཔ་ཨིན་མས། ཏེ་ཨིན་རུང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ནང་དུས་ཅི་ཁྲོམ་སྡེ་བཙག་འཐུ་ཐེངས་བཞི་པའི་ནང་ལུ་ཚོགས་རྒྱན་བཙུགས་ནི་གི་ཁྱད་ཚད་ཚང་མི་གསུམ་གྱི་གྲས་ལས་གཅིག་ལས་བརྒལ་མ་འོངམ་འདུག། ཏེ་བཙག་འཐུ་ལྷན་ཚོགས་དང་འཁྲིལཝ་ད་ཏེ་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་34%་དེ་ཅིག་ལས་བརྒལ་མ་འོང་མི་དེ་ཧེ་མའི་ཁྲོམ་སྡེ་བཙག་འཐུ་ཐེངས་གསུམ་གྱི་རིང་ལུ་འགོ་འདྲེན་འཐབ་མི་དང་ཕྱདཔ་ད་དམའ་ཤོས་ཅིག་ཨིན་ཟེར་བཤད་ཅི། ཁྲོམ་སྡེ་ངོ་ཚབ་བཙག་འཐུ་གྲུབ་མི་ཚུ་གིས་ཁྲོམ་ཚོགས་གོང་འཕེལ་དང་མི་སྡེ་ནང་ཞབས་ཏོག་ཚུ་བྱིན་ནི་གི་དོན་ལས་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཨིན་རུང་ཁ་ཙ་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་པར་འོང་མི་དམའ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་10000་ལྷགཔ་ཅིག་ཡོད་ས་ལས་ཚོགས་རྒྱན་བཙུགས་པར་3400་ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་ཚོགས་རྒྱན་བཙུགས་མི་ཡོངས་བསྡོམས་ལས་2000་དེ་ཅིག་ཨམ་སྲུ་དང་2000་ལྷགཔ་ཅིག་ཕོ་སྐྱེས་ཚུ་འོང་ཡོདཔ་ཨིན་མས། དེ་ལས་ལོ་ཚད་ཀྱི་ཐད་ཁར་འབད་བ་ཅིན་སྐྱེས་ལོ་25་དང་45་འབད་མི་1250་དེ་ཅིག་འོང་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཧེ་མའི་ཁྲོམ་སྡེ་བཙག་འཐུ་ཚུ་ནང་ལས་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་དེ་མར་ཕབ་སོང་སྟེ་ར་ཡོད་ཟེར་བཤད་ཅི། དེ་ཡང་སྤྱི་ལོ་2021་ལུ་ཚོགས་རྒྱན་བཙུགས་པར་འོང་མི་དེ་59.46%་དང་སྤྱི་ལོ་2016་ལུ་37.25%་ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཚུ་དེ་སྦེ་མར་ཕབ་འགྱོ་མི་དེ་ཡང་མི་མང་གི་གོ་བརྡ་ཚུ་དེ་ཅིག་ར་མེད་མི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རེས་ལྷན་ཚོགས་ཀྱིས་གཞུང་འབྲེལ་གྱི་གྲུབ་འབྲས་གསལ་བསྒྲགས་འབད་བའི་སྐབས་ས་གནས་གཞུང་གི་བཙག་འཐུ་ཚུ་ནང་གྲལ་ཁར་གཏོགས་མི་གི་གྱངས་ཁ་དེ་ཉུང་སུ་སྦེ་ར་ཡོད་ཟེར་བཤད་ཅི། ཨིན་རུང་མི་མང་གི་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། ཏེ་དེ་བཟུམ་སྦེ་ས་གནས་གཞུང་གི་ནང་འབད་བ་ཅིན་ཨ་ཙི་ཙི་མར་ཉམས་སྦེ་དོ་བཟུམ་སྦེ། ང་བཅས་ཁ་ཐུག་ལས་གནམ་མེད་ས་མེད་ཚ་གྱང་ཡོད། ཏེ་འདི་ལས་ལྷག་སྟེ་འོང་དགོཔ་བཟུམ་སྦེ། ཏེ་ང་བཅས་ར་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་འདི་ར་ཚ་གྱང་དོ་ལགས། ཏེ་འདི་ནང་ལུ་བཅའ་མར་གཏོགས་མི་ཨ་ཙི་ཙི་ཉམས་ཡོད་འབད་བ་ཅིན་ཟེར། ཏེ་འདི་ནང་ལུ་ཁག་ཆེ་ཤོས་ཅིག་འདི་ཤེས་ཡོན་བཟུམ་ཅིག་སྦེ། ཏེ་ཅིག་ནང་ལུ་ཅིག་འབད་བ་ཅིན་ད་འདི་ནང་བརྡ་བརྒྱུད་འདི་ཚུ་ནང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། ད་རུང་ལྷན་ཚོགས་འདི་གིས་བཀོད་མི་ནང་ས་གནས་གཞུང་གི་འཛིན་སྐྱོང་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་བཙག་འཐུ་གྲུབ་མི་ཚུ་རྐྱངམ་ཅིག་མེན་པར་མི་མང་གི་ཧོངས་ལས་བཅའ་མར་གཏོགས་ནི་ལུ་ཡང་རག་ལས་ཟེར་ཨིན་མས། དེ་གིས་སྦེ་མི་ཚུ་ཚོགས་རྒྱན་བཙུགས་ནི་གི་ཐོབ་དབང་འདི་ལེགས་ཤོམ་སྦེ་སྤྱོད་དེ་བཙག་འཐུ་གི་བྱ་རིམ་ཚུ་ནང་གྲལ་ཁར་གཏོགས་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཁ་ཙ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་འདི་ཏེ་སྟབས་མ་བདེཝ་དུམ་གྲ་ཅིག་མ་གཏོགས་ཏེ་བཙག་འཐུའི་བྱ་རིམ་དང་འཁྲིལ་ཏེ་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི་ཟེར་ཨིན་མས། ཏེ་ཁྲོམ་སྡེ་གཉིས་ནང་ལུ་ཁྲོམ་དཔོན་དང་ཚོགས་པ་ཚུ་བཙག་འཐུ་འབད་ནི་གི་དོན་ལས་ཚོགས་རྒྱན་བཙུགས་མི་4000་མ་ལངམ་ཅིག་གིས་བཅའ་མར་གཏོགས་ནུག། མ་གཞི་ཁྲོམ་སྡེ་གཉིས་ནང་ཡོད་པའི་ཚོགས་རྒྱན་བཙུགས་སའི་ས་གོ་13་ག་རའི་ནང་སྟབས་མ་བདེཝ་སྦོམ་སྦེ་མ་ཐོན་རུང་གནད་དོན་དག་པ་ཅིག་སྙན་ཞུ་འབད་ནུག། དེ་ཡང་ཐིམ་ཕུག་ཁྲོམ་སྡེ་གི་ཚོགས་རྒྱན་བཙུགས་སའི་ས་གོ་གཉིས་ནང་ཚོགས་རྒྱན་བཙུགས་མི་བཞི་གི་མིང་ཚུ་བཙག་འཐུའི་ཐོ་ཡིག་ནང་མེདཔ་སྦེ་ཐོན་ནུག། ཨིན་རུང་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྟབས་མ་བདེཝ་དེ་དེ་འཕྲོ་ལས་ར་དབྱེ་ཞིབ་འབད་དེ་དཀའ་ངལ་དེ་སེལ་ཚུགས་ཅི་ཟེར་ཨིན་མས། བཞི་འོང་ཡི་ལགས། གྱངས་ཁ་ལས་འབད་བ་ཅིན་བཞི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཨ་ནི་འདི་ཁ་ལས་ཨ་ནི་ནཱ་ལུ་མིང་ཐོ་ནང་ལྷོད་དེ་ཨ་ཙི་ཡར་སོང་འདུག་ལགས། ཏེ་ཨ་ནི་འབདཝ་ད་འདི་ནང་ལུ་ང་བཅས་ཀྱིས་ཨ་ཙི་ཙི་ནོར་འཁྲུལ་ཅིག་བྱུང་ནུག་ལགས། ཏེ་འདི་འཕྲལ་ལས་ང་བཅས་ཀྱིས་ཞིབ་དཔྱད་འདི་ཚུ་འབད་དགོཔ་འདི་ཚུ་འབད་དེ་ང་བཅས་ག་དེ་དྲག་དྲག་ཅིག་ཏེ་ཁོང་ལུ་ལྷན་ཐབས་འབད་དེ་སྦེ་ཏེ་ཨ་ནི་ཕེ་སི་ལི་ཊེཊ་འབད་ཡི་ཟེར། ཏེ་འདི་ཡང་བཞི་ཐོན་ཡི་ལགས། གསུམ་འབྱུང་བཞི་ནང་དང་གཅིག་མར་བློ་གསལ་གླིང་ནང་། ད་རུང་ལྷན་ཚོགས་ཀྱི་ཧོངས་ལས་བརྡ་བརྒྱུད་ལས་ཁུངས་ལ་ལུ་ཅིག་གིས་གྲངས་རྩིས་ལྟེ་བ་ཚུ་ནང་འཛུལ་མ་བཅུག་མི་གི་སྐོར་ལས་ཚ་གྱང་བཤད་མི་ཚུ་གི་ཐད་ཁར་ཡང་དོགས་སེལ་ཚུ་འབད་ནུག། དེ་ཡང་ལྷན་ཚོགས་དེ་གིས་བཀོད་མི་ནང་བཙག་འཐུའི་སྒྲིག་གཞི་དང་འཁྲིལ་ཏེ་བརྡ་བརྒྱུདཔ་ཚུ་གྲངས་རྩིས་ལྟེ་བ་ནང་འཛུལ་ཆོག་ནི་ཨིན་རུང་འགྲུལ་འཕྲིན་ཚུ་འབག་ནི་དང་པར་ཚུ་བཏབ་མི་ཆོག་ཟེར་ཨིན་མས། ཀོ་ཨོར་ཌི་ནེཊ་འབད་དགོ་པས་ལགས། ག་དེམ་ཅིག་སྦེ་ད་ནི་པོ་ལིང་སི་ཊེ་ཤཱན་གཞན་ཁར་ལུ་སྟབས་མ་བདེཝ་རེ་ཐོན་འབད་བ་ཅིན་འདི་འཕྲལ་ལས་ནེམ་འབད་དགོ་པས་ལགས། སོ་ཨ་ནི་འབད་ནི་འདི་གིས་ང་བཅས་ར་གི་འགོ་འདྲེན་འཐབ་མི་འདི་ཚུ་ལུ་འདི་དེ་སྦེ་ར་ནེམ་འབད་དོ། ག་ཅི་མ་ཆོགཔ་སྨོ་ཟེར་བ་ཅིན་འདི་ནང་ལུ་པར་བཏབ། ཏེ་ཚོགས་རྒྱན་འདི་མཇུག་མ་བསྡུ་ཉིནམ་འདི་ཚོགས་རྒྱན་གྱི་ལམ་ལུགས་འདི་མཇུག་མ་བསྡུ་གི་ཧེ་མ་ང་བཅས་ཕར་དང་ཚུར་བཏང་ཐབས་མི་ཆོག་ལགས། ཚོགས་རྒྱན་བཙུགས་མི་འདི་ཚུ་སེམས་བདེ་ཏོག་ཏོ་སྦེ་ཡ་ད་ཨ་ནཱ་ལུ་ལེ་ཤ་ཡར་སོང་ཨ་ནཱ་ལུ་ཉུངམ་ཡར་སོང་ཨ་ནི་བཟུམ་གྱི་སེམས་ཀྱི་ཚ་གྱང་དང་ཏེ་སེམས་ཁ་ལུ་ལྷོད་ནི་མེདཔ་ཅིག། ད་རུང་ལྷན་ཚོགས་འདི་གིས་བཙག་འཐུ་དང་གྲུབ་འབྲས་བདག་སྐྱོང་གི་ལམ་ལུགས་འདི་མོ་བཏབ་འབད་མི་དང་བསྟུན་མཐའ་འཁྱོལ་བྱུང་ཡི་ཟེར་བཤད་ཅི། དེ་ཡང་ལམ་ལུགས་འདི་གིས་ཚོགས་རྒྱན་བཙུགས་ནི་གི་དུས་ཚོད་འདི་གཞུང་འབྲེལ་དུ་མཇུག་བསྡུ་ཅི་ར་ངོས་ལེན་འགོ་དཔོན་གྱིས་གྲུབ་འབྲས་ཚུ་དུས་ཚོད་ཁར་གསལ་སྟོན་འབད་ཚུགསཔ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་ནང་ལེགས་བཅོས་འབད་དགོཔ་ཚུ་ཡོད་རུང་སྟབས་མ་བདེཝ་སྦོམ་སྦེ་ག་ནི་ཡང་མ་ཐོན་ཟེར་ཨིན་མས། སི་པོའི་ལེཇ་བཏང་མས་ལགས། དེ་ནང་ལུ་ཨིན་ཝེ་ལིཌ་བོཊསི་འགྱོཝ་མས་ག་མི་འགྱོ་ཡི་ག། ཨ་ནི་ཚུ་ཡང་སྤུས་ཚད་སྟོནམ་མས་ལགས། བཙག་འཐུ་ག་དེ་སྦེ་འགྱོ་ཡི་ག། ད་ཨ་ནི་འབདཝ་ད་ད་སི་པོའི་ལེཇ་གི་ཐད་ཁར་ལྷོདཔ་ད་འདི་ང་བཅས་ནཱ་ཚོགས་རྒྱན་གྱི་འཕྲུལ་ཆས་གུ་ལས་ང་བཅས་ག་ཅི་ཡང་དཀའ་ངལ་བྱུང་བའི་གི་ག་ནི་ཡང་མ་ཐོན་ལགས། ཏེ་ང་བཅས་ད་ལྟོ་ཚོགས་རྒྱན་གྱི་ས་ཁོངས་འབད་བ་ཅིན་13འདུག། ཨ་ནི་ནང་ལས་ག་ཏེ་ལས་མ་ཐོན། ཏེ་ལྷན་ཚོགས་དང་འཁྲིལཝ་ད་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་ཚོགས་རྒྱན་བཙུགས་སའི་ས་གོ་ཚུ་ནང་ཚོགས་རྒྱན་འགོ་དཔོན་33དེ་ཅིག་བརྩིས་ཏེ་འགོ་དཔོན་180ལྷགཔ་ཅིག་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་འབྲུག་ལུ་ལྟ་བཤལ་དང་འབྲེལ་བའི་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་དུས་ཅི་འགོ་ཐོག་ཟླ་ངོ་ལྔ་གི་ནང་འཁོད་ལུ་ར་ལྟ་བཤལཔ་བརྒྱ་ཆ་26ཐེབས་འོང་ཡོདཔ་ལས་ཏེ་འོང་འབབ་ཡུ་ཨེསི་ཌོ་ལར་ས་ཡ་70མ་ལངམ་ཅིག་བཟོ་ཚུགས་ཏེ་འདུག། དེ་ཡང་ན་ཧིང་དུས་ཚོད་ཨ་ནེམ་ཅིག་ཁར་ལྟ་བཤལ་འོང་མི་གི་སྙན་ཞུ་དང་ཕྱདཔ་ད་ཏེ་དུས་ཅི་རྒྱ་གར་ལས་ལྟ་བཤལཔ་བརྒྱ་ཆ་33ཐེབས་འོང་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་ལྔ་པ་ཚུན་འབྲུག་ལུ་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་འབུམ་གཅིག་ལྷགཔ་ཅིག་འོང་ཡོདཔ་ཨིན་མས། དེ་ཡང་ན་ཧིང་80000ལྷགཔ་ཅིག་འབད་མི་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་ལས་བརྟེན་ཡུན་བརྟན་གོང་འཕེལ་གྱི་འཐུས་ལས་འོང་འབབ་དེ་ཡང་ན་ཧིང་ཡུ་ཨེསི་ཌོ་ལར་ས་ཡ་65མ་ལངམ་ཅིག་བསྡུ་ཚུགས་མི་དང་ཕྱདཔ་ད་དུས་ཅི་ཡུ་ཨེསི་ཌོ་ལར་ས་ཡ་5མ་ལངམ་ཅིག་གིས་ཡར་སེང་འབད་ཚུགས་ཏེ་འདུག། ཏེ་དེ་སྦེ་ཡར་སེང་འབད་ཚུགས་མི་དེ་ཡང་རྒྱ་གར་གྱི་ལྟ་བཤལཔ་ལེ་ཤ་སྦེ་འོང་མི་ལས་བརྟེན་ཨིན་མས། དེ་ཡང་དུས་ཅི་ལོའི་འགོ་ཐོག་ཟླ་ངོ་ལྔ་གི་ནང་འཁོད་རྒྱ་གར་གྱི་ལྟ་བཤལཔ་747000མ་ལངམ་ཅིག་འོང་ཡོདཔ་ད་ན་ཧིང་དུས་ཚོད་ཨ་ནེམ་ཅིག་ཁར་ལྟ་བཤལཔ་55500དེ་ཅིག་འོང་མི་དང་ཕྱདཔ་ད་བརྒྱ་ཆ་33གྱིས་ཡར་སེང་སོང་ནུག། དེ་ལས་བརྟེན་དུས་ཅི་འོང་འབབ་ཡང་ཡུ་ཨེསི་ཌོ་ལར་ས་ཡ་25ལྷགཔ་ཅིག་འབད་ས་ལས་ཡུ་ཨེསི་ཌོ་ལར་ས་ཡ་33ལྷགཔ་ཅིག་ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ར་གཞན་མི་རྒྱལ་ཁབ་ལས་འོང་མི་ལྟ་བཤལ་པའི་གྱངས་ཁ་དེ་ཡང་3000དེ་ཅིག་ཡར་སེང་སོང་ཡོདཔ་ཨིན་མས། ཏེ་ལྟ་བཤལ་པའི་གྱངས་ཁ་དེ་ཡར་སེང་སོང་སྟེ་ཡོད་རུང་ཌོ་ལར་སྤྲོད་དེ་འོང་མི་ལྟ་བཤལ་པའི་འོང་འབབ་དེ་ན་ཧིང་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་འབད་ས་ལས་ཡུ་ཨེསི་ཌོ་ལར་ས་ཡ་35ལྷགཔ་ཅིག་ལུ་མར་ཕབ་སོང་སྟེ་འདུག། ལྟ་བཤལ་ལས་ཁུངས་ལས་འགོ་དཔོན་ཅིག་གིས་བཤད་མི་ནང་ལྟ་བཤལ་པའི་གྱངས་ཁ་དེ་ཡར་སེང་སོང་སྟེ་འབད་རུང་འོང་འབབ་དེ་སྦེ་མར་ཕབ་འགྱོ་མི་དེ་ཡང་འབྲུག་ལུ་དུས་ཡུན་ཐུང་ཀུ་ཅིག་ལས་བརྒལ་མ་སྡོད་མི་ལུ་བརྟེན་ཨིན་མོ་ཟེར་བཤད་ཅི། ཏེ་ལྟ་བཤལ་པའི་གྱངས་ཁ་དེ་ཡར་སེང་སོང་སྟེ་འབད་རུང་འགོ་དཔོན་ཚུ་གིས་སླབ་མི་ནང་འོང་འབབ་དང་འཁྲིལ་བའི་ཁེ་ཕན་ཚུ་ཐོབ་དགོ་པ་ཅིན་འབྲུག་ལུ་སྡོད་མི་དུས་ཡུན་གྱི་ཁྱད་པར་ལུ་ཡང་རག་ལས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ལས་མི་ལས་ཁུངས་ཀྱིས་འབྲུག་རྒྱང་བསྒྲགས་ལས་འཛིན་ནང་ཧེ་མའི་རྩོམ་སྒྲིག་གཙོ་འཛིན་བསྐོ་མི་གི་བྱ་རིམ་ནང་ལུ་སྟབས་མ་བདེཝ་ཚུ་ལྷོད་པའི་སྐོར་ལས་ཉེས་འཛུགས་བཀལ་མི་གི་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་དེ་ཡང་ཧེ་མའི་རྩོམ་སྒྲིག་གཙོ་འཛིན་གྱིས་ན་ཧིང་སྤྱི་ཟླ་11པའི་ནང་ལུ་ཉོགས་བཤད་བཀོད་པའི་ཤུལ་ལུ་ཨིན་མས། ཏེ་གནད་དོན་དེ་གི་ཐད་ཁར་ལས་ཁུངས་དེ་ནང་ལས་ཡི་གུ་ཅིག་ཐོབ་པའི་ཤུལ་ལུ་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་གིས་ལས་ཁུངས་དེ་ལུ་ཡིག་ཐོག་གི་ལན་གསལ་ཕུལ་ཡོདཔ་ཨིན་མས། ཧེ་མའི་རྩོམ་སྒྲིག་གཙོ་འཛིན་གྱི་ཉོགས་བཤད་ཡི་གུ་ནང་ཁོ་ར་རྩོམ་སྒྲིག་གཙོ་འཛིན་སྦེ་བསྐོ་ནི་གི་བྱ་རིམ་ནང་སྟབས་མ་བདེཝ་ཚུ་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། དེ་ཡང་ཁོ་གིས་འབད་བ་ཅིན་འབྲུག་རྒྱང་བསྒྲགས་ལས་འཛིན་གྱི་ལཱ་གཡོག་སྒྲིག་གཞི་དང་ལས་མི་དང་ལཱ་གཡོག་བཅའ་ཁྲིམས་དང་མི་འཁྲིལ་བས་ཟེར་ཨིན་མས། ཏེ་ཡི་གུ་དེ་ནང་ཁོ་གིས་སྤྱི་ལོ་2023སྤྱི་ཟླ་11པའི་ནང་ལས་རྩོམ་སྒྲིག་གཙོ་འཛིན་སྦེ་ཕྱག་ཞུ་ཡོད་རུང་གསལ་བསྒྲགས་འབད་མི་ནང་བཀོད་དེ་ཡོད་པའི་གོ་གནས་ཀྱི་གནས་རིམ་དེ་མ་བྱིན་ཟེར་བཀོད་དེ་འདུག། ད་རུང་གཞུང་འབྲེལ་བསྐོ་བཞག་གི་བསྐོ་བཞག་དེ་ལོ་གཅིག་གི་རྒྱབ་ལས་རྐྱངམ་ཅིག་བྱིན་ཡོདཔ་ད་དེ་ཡང་ཚེས་གྲངས་དེ་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་1སྦེ་བཀོད་ནུག་ཟེར་ཨིན་མས། དེ་བཟུམ་སྦེ་ར་ཁོ་གིས་དེ་བཟུམ་མའི་གོ་གནས་ཁར་ཡོད་མི་གཞན་མི་ལས་བྱེདཔ་ཚུ་དང་ཕྱདཔ་ད་ཉེ་རིང་ཕྱེ་ཡོད་པའི་སྐོར་ལས་ཡང་ཉེས་འཛུགས་བཀལ་ཏེ་འདུག། ཏེ་ཁོ་གི་གནད་དོན་དེ་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་དང་བཀོད་ཚོགས་ལུ་མཐོ་གཏོགས་འབད་ནུག། འདི་དང་གཅིག་ཁར་སྤྱི་ལོ་2025སྤྱི་ཟླ་བརྒྱད་པའི་ནང་བཀོད་ཚོགས་ཀྱི་རྩོམ་སྒྲིགཔ་གཙོ་འཛིན་བཀལ་ནི་གི་བྱ་རིམ་ནང་སྟབས་མ་བདེཝ་འདུག་ཟེར་སླབ་སྟེ་ཁོ་གི་གོ་གནས་འདི་ཆ་མེད་བཏང་ནུག། འདི་གི་ཤུལ་ལས་ཁོ་གིས་གྲོས་ཐག་འདི་གི་ཐད་ཁར་མཐོ་གཏུགས་འབད་མི་དང་བསྟུན་བཀོད་ཚོགས་ཀྱིས་ལོག་བཙུགས་ནི་སྦེ་གྲོས་ཐག་བཅད་ཡོདཔ་ཨིན་མས། ཨིན་རུང་ཧེ་མའི་རྩོམ་སྒྲིགཔ་གཙོ་འཛིན་གྱིས་འབད་བ་ཅིན་འཛིན་སྐྱོང་གི་ཁ་ཐུག་ལས་བཀོད་ཚོགས་ཀྱི་གྲོས་ཐག་འདི་ཁོ་ལུ་བརྡ་དོན་སྤྲོད་ལེན་འབད་ནི་འདི་ཕྱིས་སོང་ཡི་ཟེར་ཨིན་མས། ཏེ་ཁོ་གིས་དུས་ཅི་སྤྱི་ཟླ་བཞི་པའི་གཏམ་བཤད་ཁར་དགོངསམ་ཞུ་གི་ཡི་གུ་བཙུགས་ནུག། འདི་དང་གཅིག་ཁར་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་གིས་ལས་མིའི་ལས་ཁུངས་ལུ་ཡི་གུ་ཕུལ་མི་དང་འཁྲིལ་བ་ཅིན་རྩོམ་སྒྲིགཔ་གཙོ་འཛིན་གཉིས་ཀྱི་དོན་ལས་ནང་འཁོད་ཀྱི་ས་སྟོང་གསལ་བསྒྲགས་འབད་མི་ནང་ཁྱད་ཚད་དང་ལྡན་མི་ཞུ་ཡིག་བཙུགས་མི་ལངམ་སྦེ་མ་ཐོན་ཟེར་ཨིན་མས། དེ་འབདཝ་ལས་གནས་ཚུལ་དང་ཁྲལ་གྱི་ལས་ཁུངས་ནང་ལས་གདམ་ཁ་ཚུ་ལེན་ནི་སྦེ་ཐག་བཅད་ནུག། ཏེ་འཛིན་སྐྱོང་ཚོགས་ཆུང་གིས་ཉོགས་བཤད་བཀོད་མི་གི་ཤེས་ཚད་དང་ཉམས་མྱོང་དེ་ལས་འོས་འབབ་ཚུ་བསྐྱར་ཞིབ་འབད་ཞིནམ་ལས་མོས་མཐུན་གྱི་སྒོ་ལས་ཁོ་ར་རྩོམ་སྒྲིགཔ་གཙོ་འཛིན་སྦེ་བཀལ་ནུག། ཏེ་ལས་མིའི་ལས་ཁུངས་ལུ་ཡི་གུ་ཕུལ་མི་དང་འཁྲིལ་བ་ཅིན་གཞུང་འབྲེལ་བསྐོ་བཞག་གི་བཀོད་རྒྱ་ཕར་འགྱངས་འབད་མི་དེ་ཡང་སྔོན་འགོག་གི་བར་ལམ་ཅིག་སྦེ་ཨིན་ཟེར་བཀོད་ནུག། དེ་ཡང་རྩོམ་སྒྲིགཔ་གཙོ་འཛིན་སྦེ་བཀལ་བའི་སྐབས་མི་ངོ་བོ་མ་བསྟན་མི་ཅིག་གིས་ངན་ལྷད་བཀག་སྡོམ་ལྷན་ཚོགས་ལུ་ཉོགས་བཤད་བཀོད་ནུག་ཟེར་ཨིན་མས། མ་གཞི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བདག་སྐྱོང་དང་འབྲེལ་བའི་གྲོས་ཐག་ཚུ་བཅད་ནི་ལས་མཚམས་འཇོག་འབད་དགོ་པའི་བཀོད་རྒྱ་བྱིན་ཏེ་མེདཔ་ཨིན་མས། དེ་ཤུལ་ལས་བཀོད་ཚོགས་ཀྱིས་རྩོམ་སྒྲིགཔ་གཙོ་འཛིན་བཀལ་ནི་གི་བྱ་རིམ་ཚུ་ནང་སྟབས་མ་བདེཝ་ཚུ་ཡོདཔ་སྦེ་མཐོང་བའི་ཤུལ་མ་འགོ་ཐོག་ལུ་རྩོམ་སྒྲིགཔ་གཙོ་འཛིན་གྱི་གོ་གནས་གཉིས་ཆ་ར་ཆ་མེད་བཏང་ནུག། ཨིན་རུང་གདམ་འཐུ་གྲུབ་མི་ཚུ་ལུ་དངུལ་འབྲེལ་གྱི་ཁེ་ཕན་ཚུ་ཧེ་མ་ག་ཨིནམ་སྦེ་ར་བཞག་ནུག། ད་རུང་བཀོད་ཚོགས་ཀྱིས་བསྐྱར་ཞིབ་ཚུ་འབད་མི་དང་བསྟུན་ཁོང་གཉིས་ཆ་ར་ལོག་བཙུགས་ཡོད་པའི་ཁར་དངུལ་ཕོགས་དང་ཁེ་ཕན་ཚུ་ཡང་ཧེ་མ་བཟུམ་སྦེ་ར་བཞག་ཡོདཔ་ཨིན་མས། ཨིན་རུང་བཀོད་ཚོགས་ཀྱིས་ཆེ་རིམ་གྱི་གོ་གནས་ཚུ་ནང་མི་ངོམ་ཚུ་བཀལ་བའི་སྐབས་འབྲུག་རྒྱང་བསྒྲགས་ལས་འཛིན་གྱིས་ལཱ་གཡོག་སྒྲིག་གཞི་དང་འཁྲིལ་ཏེ་དོ་འགྲན་གྱི་སྒོ་ལས་གདམ་འཐུ་འབད་དགོ་པའི་བཀོད་རྒྱ་བྱིན་ནུག། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་དང་འཁྲིལཝ་ད་རྩོམ་སྒྲིགཔ་གཙོ་འཛིན་བཀལ་མི་དང་གོ་གནས་ཆ་མེད་བཏང་ནི་དེ་ལས་ལོག་བཀལ་མི་དང་གོ་གནས་ཀྱི་གནས་རིམ་ཚུ་དང་འབྲེལ་བའི་གྲོས་ཐག་ཚུ་ག་ར་འཛིན་སྐྱོང་ཚོགས་ཆུང་དང་བཀོད་ཚོགས་བརྒྱུད་དེ་དབང་ཚད་ཅན་གྱི་དབང་འཛིན་ཚུ་གིས་མཉམ་འབྲེལ་གྱི་སྒོ་ལས་བཅད་ཅི་ཟེར་ཨིན་མས། ཏེ་ཧེ་མའི་རྩོམ་སྒྲིགཔ་གཙོ་འཛིན་གྱིས་ཡིག་ཐོག་གི་ལན་གསལ་བྱིན་མི་དང་འཁྲིལ་བ་ཅིན་ད་རེས་ཉོགས་བཤད་བཀོད་མི་དེ་ལས་སྡེ་དེ་ནང་ལོག་བཙུགས་ནི་དང་གོ་གནས་ཚུ་བགོ་ནི་གི་དོན་ལུ་མེན་ཟེར་ཨིན་མས། དེ་ཡང་ཁོ་གི་རེ་བ་དེ་འབད་བ་ཅིན་བདེན་རྫུན་ཚུ་ངོས་འཛིན་འབད་ནི་དང་བྱ་རིམ་གྱི་སྟབས་མ་བདེཝ་ཚུ་སེལ་ནི་དེ་ལས་གཙུག་སྡེ་གི་གཞུང་སྐྱོང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ལས་མི་ཉེན་སྲུང་དང་འདྲ་མཉམ་གྱི་ལམ་ལུགས་དེ་ལས་བྱེདཔ་ཚུ་གི་དོན་ལུ་རྐྱངམ་ཅིག་མེན་པར་མི་མང་གི་དོན་ལས་ཕྱག་ཞུ་མི་གཙུག་སྡེ་དེ་ལུ་མི་མང་གིས་བློ་གཏད་དེ་བཞག་ནི་གི་དོན་ལུ་ཡང་ཁག་ཆེ་ཟེར་ཨིན་མས། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་རྩོད་གཞི་དེ་ཁོ་ར་ལས་སྡེ་དེ་ནང་མ་འོངས་པའི་ཧེ་མ་གི་གནད་དོན་ཅིག་འབདཝ་ལས་ག་ནི་ཡང་སླབ་ནི་མེད་ཟེར་ཨིན་རུང་འཛིན་སྐྱོང་གི་ཧོངས་ལས་ལས་མི་ལས་ཁུངས་ལུ་རྒྱབ་སྐྱོར་དང་མཉམ་འབྲེལ་ཚུ་ཧྲིལ་བུམ་སྦེ་ར་འབད་ཡི་ཟེར་ཨིན་མས། ཏེ་ཁོ་ར་བཀོད་ཁྱབ་གཙོ་འཛིན་འགོ་དཔོན་སྦེ་སྤྱི་ལོ་2025སྤྱི་ཟླ་12པའི་ནང་ལས་ཕྱག་ཞུ་ནི་འགོ་བཙུགས་ནུག། ད་རུང་ཁོ་གིས་བཤད་མི་ནང་རྩོད་གཞི་དེ་གི་སྐོར་ལས་མི་མང་གིས་ཧ་གོ་སྟེ་ཡོདཔ་ལས་མི་ཚུ་ལུ་དེ་གི་གྲུབ་འབྲས་ཚུ་ཤེས་ནི་གི་ཐོབ་དབང་ཡོད་ཟེར་ཨིན་མས། དེ་བཟུམ་སྦེ་ཁོ་གིས་སླབ་མི་ནང་གནད་དོན་དེ་གི་ཐད་ཁར་ཞིབ་དཔྱད་ཀྱི་བྱ་རིམ་ཚུ་དྲང་བདེན་གྱི་སྒོ་ལས་འབད་དེ་གྲུབ་འབྲས་ཚུ་ཡང་ལེགས་ཤོམ་སྦེ་ར་ཐོན་པའི་བློ་གཏད་དང་ཡིད་ཆེས་ཡོད་ཟེར་ཨིན་མས། དེ་དང་གཅིག་ཁར་ལས་མི་ལས་ཁུངས་དང་འཁྲིལ་བ་ཅིན་མ་གཞི་རྩོད་གཞི་དེ་སྤྱི་ལོ་2025སྤྱི་ཟླ་11པའི་ནང་ཐོ་བཀོད་འབད་དེ་ཡོད་རུང་ཧེ་མའི་རྩོམ་སྒྲིགཔ་གཙོ་འཛིན་དེ་གནད་དོན་དེ་གི་ཐད་ཁར་གསལ་རི་རི་སྦེ་ཐག་མ་ཆོད་པར་ཡོདཔ་ལས་གཞུང་འབྲེལ་དུ་ཞིབ་དཔྱད་འབད་ནི་འགོ་མ་བཙུགས་ཟེར་ཨིན་མས། ད་རུང་ལས་ཁུངས་དེ་གིས་བཀོད་མི་ནང་ད་རེས་ལས་མི་འགོ་དཔོན་ཅིག་གིས་རྫོང་ཁག་དྲུག་གི་རྩོད་གཞི་ཚུ་འཛིན་སྐྱོང་འབད་བའི་བསྒང་ར་ཡོདཔ་ལས་མི་སྟོབས་མ་ལང་པའི་དཀའ་ངལ་ཡོད་ཟེར་ཨིན་མས། ཏེ་ལས་ཁུངས་དེ་གིས་ཞིབ་དཔྱད་ཀྱི་ལཱ་ཚུ་ཤུལ་མའི་བདུན་ཕྲག་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་ལས་ཁུངས་དེ་གིས་རྒྱབ་སྣོན་ག་ནི་ཡང་མ་འབད་བའི་ཧེ་མ་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མ་དང་འཁྲིལ་ཏེ་རྩ་ཕན་གཉིས་ཆ་ར་གིས་ཕུལ་མི་གནད་དོན་ཚུ་བསྐྱར་ཞིབ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་ནང་ལས་ཨོ་རྒྱན་རྡོ་རྗེ་དེ་ལོག་སྟེ་ར་ཁྲོམ་དཔོན་སྦེ་བཙག་འཐུ་གྲུབ་ཡོདཔ་ད་ཏེ་ཁོ་གིས་ཚོགས་རྒྱན་1846ཐོབ་ཡོདཔ་ཨིན་རུང་ཏེ་གཞན་མི་འདེམས་ངོ་བསོད་ནམས་ཆོས་སྒྲོན་གྱིས་ཚོགས་རྒྱན་1082ལས་བརྒལ་མ་ཐོབ་པར་འདུག། དེ་བཟུམ་སྦེ་ཕུན་ཚོགས་གླིང་ལུ་འབད་བ་ཅིན་ཏེ་དི་པན་ག་ལི་གིས་ཚོགས་རྒྱན་365ཐོབ་སྟེ་ཏེ་ཁྲོམ་དཔོན་སྦེ་བཙག་འཐུ་གྲུབ་ཡོདཔ་ད་གཞན་མི་འདེམས་ངོ་བཀྲ་ཤིས་དབང་ཕྱུག་གིས་ཚོགས་རྒྱན་217ཐོབ་ནུག། ཏེ་ཁྲོམ་དཔོན་གཉིས་ཆ་ར་གིས་ཆུ་གི་དཀའ་ངལ་སེལ་ནི་དང་མི་མང་ཞབས་ཏོག་ཚུ་ཡར་དྲག་གཏང་ནི་གི་འཆར་གཞི་འདུག། ཁྲོམ་སྡེ་གཉིས་ཆ་རའི་ནང་ཚོགས་རྒྱན་ཡོངས་བསྡོམས་ལས་ཨོ་རྒྱན་རྡོ་རྗེ་དང་དི་པན་ག་ལི་གཉིས་ཆ་ར་གིས་ཚོགས་རྒྱན་60%ལྷགཔ་རེ་ཐོབ་ནུག། ཏེ་སྐྱེས་ལོ་45ལང་མི་ཨོ་རྒྱན་རྡོ་རྗེ་གིས་སླབ་མིའི་ནང་ཁྲོམ་དཔོན་སྦེ་ཕྱག་ཞུ་ནི་འགོ་བཙུགས་པའི་སྒང་ལས་ར་མི་མང་ཞབས་ཏོག་ཡར་དྲག་གཏང་ནི་འདི་གཙོ་རིམ་ཅིག་སྦེ་སྡོད་འོང་ཟེར་ཨིན་མས། དེ་བཟུམ་སྦེ་གཞི་རྟེན་མཐུན་རྐྱེན་གོང་འཕེལ་དང་གཅིག་ཁར་ཁྲོམ་སྡེ་ཞབས་ཏོག་ཚུ་འཇོན་ཐང་ཅན་དང་སྟབས་བདེ་ཏོག་ཏོ་སྦེ་བཟོ་འོང་ཟེར་བཤད་ཅི། ཏེ་ཁོ་གིས་བཙག་འཐུའི་བསྐུལ་བསྒྲགས་འབད་བའི་སྐབས་ཐིམ་ཕུག་ཁྲོམ་སྡེ་གི་ས་གོ་ནང་འཐུང་ཆུ་གི་ཁྱབ་ཚད་འདི་བརྒྱ་ཆ་90ལྷགཔ་ཅིག་ཡོདཔ་མ་ཚད་ག་ར་ནང་ཁྱབ་ཚུགསཔ་སྦེ་བཀྲམ་ནི་ཟེར་ཁས་བླངས་འབད་ཡོདཔ་ཨིན། ང་བཅས་ར་རྒྱལ་ཁབ་ཡར་རྒྱས་འགྱོ་མི་རློབས་ཡར་རྒྱས་འགྱོ་སྦེ་འབད་བའི་སྒང་ལས་ཏེ་ད་ལྟོ་ཡོད་མི་མཐུན་རྐྱེན་དང་ཏེ་གཞི་རྟེན་བཀོལ་ཆས་ཚུ་གིས་ཏེ་གནམ་མེད་ས་མེད་གབ་མི་ཚུགས་པས་ལང་མི་ཚུགས་པས། ཨ་ནི་འབདཝ་ལས་བརྟེན་ཏེ་གིས་ད་ཨ་ནི་ཚུ་ག་ར་ཡར་དྲག་བཏང་སྟེ་གིས་སྦེ་འབད་ཞིནམ་ལས་ཏེ་མི་སེར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་འདི་ང་ར་གིས་གནམ་མེད་ས་མེད་གཙོ་བོ་བཏོན་ནི་ཟེར། ཏེ་གཅིག་འདི་ང་བཅས་ར་ཞབས་ཏོག་འདི་ར་ཁག་ཆེ་ཟེར། ད་ང་བཅས་ར་ཆུ་བྱིན་དགོ་རུང་ཏེ་ལམ་སྟོན་དགོ་རུང་དེ་ལས་གཡུར་བ་བསལ་དགོ་རུང་ཏེ་ག་ཅི་འབད་དགོ་རུང་ར་ག་ཏེ་ལུ་དཀའ་ངལ་འདུག་ཟེར་ཞིནམ་ལས་ཕྲང་ཕྲང་ས་ར་ཏེ་མི་སེར་གྱིས་ཏེ་དེ་ཚུ་ཏེ་དཀའ་ངལ་འདུག་ཟེར་སླབ་འོང་ས་གི་ས་གོ་འདི་ཁག་ཆེཝ་སྦེ་ཞབས་ཏོག་བྱིན་ས་གི་ས་གོ་འདི་ཁག་ཆེཝ་སྦེ་ཨ་ནི་ཞབས་ཏོག་འདི་ང་ར་གིས་ག་དེ་དྲག་དྲག་མི་སེར་ལུ་ཏེ་ད་ག་དེ་མགྱོགས་མགྱོགས་སྦེ་ཕུལ་ནི་གི་དོན་ལུ་གཙོ་བོ་བཏོན་ནི་ཟེར་ཞུ་ནི། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་འདེམས་ངོ་གཉིས་ཆ་ར་གསརཔ་སྦེ་ཐོན་ས་ལས་ཕུན་ཚོགས་གླིང་སྟོད་འདེམས་ཁོངས་ནང་ལས་སྐྱེས་ལོ་39ལང་མི་དི་པེན་ག་ལི་འདི་བཙག་འཐུ་གྲུབ་ནུག། ཏེ་ཁོ་གིས་ཁྲོམ་སྡེ་འདི་ནང་འཐུང་ཆུ་བཀྲམ་སྤེལ་འདི་དུས་ཡུན་ཆུ་ཚོད་24གི་རིང་བཀྲམ་ནི་གི་ཁས་བླངས་འབད་ནུག། དེ་ཡང་བཙག་འཐུའི་བསྐུལ་བསྒྲགས་འབད་བའི་སྐབས་ཁྲོམ་སྡེ་གིས་ཀབ་རི་ཊར་དང་རིན་ཆེན་སྡིངས་དེ་ལས་པ་ས་ཁ་ལུ་ཆུ་མཛོད་ཁང་རྐྱབ་ནི་གི་ས་གོ་ཚུ་ངོས་འཛིན་འབད་དེ་ཡོདཔ་མ་ཚད་ན་ཧིང་སྤྱི་ཟླ་12པའི་ནང་ལས་བཀག་ཆ་གི་ལམ་ལུགས་འདི་ཡངས་ཆག་བཏང་མི་དང་བསྟུན་ས་གནས་ས་ཁོངས་འཆར་གཞི་ཚུ་ལུ་ཡང་གཙོ་རིམ་བཟུང་འོང་ཟེར་བཤད་ཅི། ཁས་བླངས་གསལ་བསྒྲགས་ནང་ང་བཅས་ཀྱིས་ད་ཆུ་གི་དཀའ་ངལ་འདི་ཏེ་སེལ་ནི་གི་དོན་ལུ་ཏེ་ང་རའི་ཁ་ཐུག་ལས་ཏེ་ད་ལྟོ་ང་བཅས་ར་ད་ཕུན་ཚོགས་གླིང་ཁྲོམ་སྡེ་གི་ད་ཆུ་གི་དཀའ་ངལ་གྱི་སེལ་ནི་གི་དོན་ལུ་ཏེ་ལཱ་འབད་འཕྲོ་སྦེ་ཡོད་མི་འདི་ལུ་ང་བཅས་ད་འཐུས་ཤོར་ལཱ་ཏེ་འཕྲོ་མཐུད་སྦེ་ར་ང་གིས་ཏེ་ལཱ་ལུ་ད་རྒྱབ་སྐྱོར་འབད་ནི་ལགས། ད་དེ་བཟུམ་སྦེ་ད་ལྟོ་ང་བཅས་ཀྱི་ད་ས་གནས་ས་ཁོངས་ཀྱི་གོང་འཕེལ་གྱི་ལཱ་འདི་ཚུ་འདི་ལེགས་ཤོམ་སྦེ་ད་བཅའ་གཞི་འབད་དེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་ནང་ཏེ་ཕྱག་ཞུ་མི་གཞུང་གཡོགཔ་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ལགཔ་གཉིས་འདོམ་གཅིག་བཟོ་སྟེ་གིས་སྦེ་ཏེ་ལཱ་འབད་དགོཔ་འདི་གནམ་མེད་ས་མེད་ཏེ་ཁག་ཆེ། ད་འདི་དང་གཅིག་ཁར་ཕུན་ཚོགས་གླིང་ཁྲོམ་སྡེ་གི་མི་མང་གི་ཞབས་ཏོག་ད་གོང་འཕེལ་གྱི་ད་ཨ་ནི་ལས་སྣ་འདི་ཚུ་གཙོ་རིམ་བཟུང་སྟེ་ཏེ་འདི་བཟུམ་སྦེ་མི་མང་གི་ད་ཁེ་ཕན་ལུ་ལས་འགུལ་ཚུ་འཇོན་ཐང་ཅན་ཅིག་དང་མཐར་འཁྱོལ་ཅན་ཅིག་སྦེ་ཏེ་རྒྱབ་སྐྱོར་ཕུལ་ནི་ནང་ལུ་ང་གིས་ད་རི་བོང་སྦེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། འདི་དང་གཅིག་ཁར་ཁྲོམ་དཔོན་གྱི་འདེམས་ངོ་སྦེ་ཐོན་མི་བསོད་ནམས་ཆོས་སྒྲོན་དང་བཀྲ་ཤིས་དབང་ཕྱུག་གིས་བཤད་མི་ནང་ཁོང་གཉིས་ཀྱི་ཧོངས་ལས་མི་སེར་ཚུ་ལུ་གདམ་ཁ་བྱིན་ཚུགས་མི་དེ་གིས་སེམས་དགའ་ཡི་ཟེར་ཨིན་མས། ཏེ་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ཁྲོམ་དཔོན་གྱི་འདེམས་ངོ་བཞི་ཐོན་ས་ལས་ཨམ་སྲུ་འདེམས་ངོ་འདི་བསོད་ནམས་ཆོས་སྒྲོན་རྐྱངམ་ཅིག་ཨིན་མས། མོ་གིས་སླབ་མི་ནང་ད་རེས་མོ་གིས་འདེམས་ངོ་སྦེ་ཐོན་མི་དེ་གིས་ཨམ་སྲུ་དང་ན་གཞོན་ཚུ་ལུ་མ་འོངས་པའི་བཙག་འཐུ་ཚུ་ནང་དོ་འགྲན་འབད་ནི་གི་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ན་གཞོན་ཚུ་ལུ་འབད་བ་ཅིན་ཨམ་སྲུ་བུ་ཚུ་ཅིག་ཨིན་ཟེར་སླབ་སྦེ་རྒྱབ་སྐྱོར་རྐྱབ་སྦེ་བཞུགས་མ་ད་ཟེར། ཏེ་ད་ང་ལས་འབད་རུང་མཁས་དྲགས་ལེ་ཤ་ཡོད་སྨོ་ལགས། ང་ལས་འབད་རུང་ཉམས་མྱོང་ལེ་ཤ་འོང་རུང་ང་བཅས་ནཱ་པ་གི་ན་གཞོན་འདི་ཚུ་རུང་གོ་སྐབས་མ་ཐོབ་རྐྱངམ་ཅིག་མས། གོ་སྐབས་ཐོབ་པ་ཅིན་འདི་འབད་ཚུགས། ཏེ་ཨ་ནི་འབད་ནི་འདི་གིས་ད་འདི་བཟུམ་གྱི་བཙག་འཐུ་གི་གོ་སྐབས་ཐོབ་ད་ལུ་ནཱ་ལུ་ཚོགས་རྒྱན་འབད་རུང་འདྲ་ག་ཅི་ནང་འབད་རུང་འདྲ་སྨོ་ལགས། ནཱ་ང་བཅས་ན་གཞོན་ཚུ་གིས་ག་ར་གིས་བཅའ་མར་གཏོགས་དགོ་ཟེར་ཏེ་དེ་སྦེ་ཞུ་ནི་སྦེ་ཨིན་ལགས། ད་སེམས་འདི་ནང་ལས་ར་ད་ལྟོ་ཚུན་ཚོད་ང་ལུ་རྒྱབ་སྐྱོར་གནང་མི་ཚུ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། གཙོ་མི་གཙོ་ར་ནཱ་ཕུན་ཚོགས་གླིང་ཁྲོམ་ནང་བཞུགས་མི་ཚུ་གིས་ཚོགས་རྒྱན་གནང་སྟེ་གིས་སྦེ་ཁོ་གདོང་ཁར་བྱོན་ཏེ་ཡོད། དེ་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། རོགས་དི་པེན་ག་ལི་ནུ་གཅུང་ལུ་ཏེ་ང་ར་འབད་རུང་ཏེ་ཕམ་མི་འདི་ལུ་ང་སེམས་ཕམ་སྟེ་མེད། རོགས་ང་ལུ་ཡང་ཚོགས་རྒྱན་མ་གནངམ་མེན་ལགས། 200དེ་ཅིག་ལྷགཔ་ཅིག་ཚོགས་རྒྱན་ཐོབ་ད་ཏེ་ང་གིས་ཡང་ཏེ་དྲག་སྦེ་ར་འབད་ནུག་ཟེར་ཏེ་ང་ཡང་ངལ་རངས་ཡི། དེ་ལས་ང་གིས་མི་སེར་ཚུ་ང་ལུ་ཚོགས་རྒྱན་གནང་མི་ང་བཅས་འབྲུག་མི་ཡོངས་ག་ར་འདི་གིས་ཁོང་ཚུ་གིས་ང་ལུ་རྒྱབ་སྐྱོར་འབད་གནང་མི་འདི་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཁོང་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཚོགས་རྒྱན་གྱི་གྲུབ་འབྲས་ཚུ་ད་རེས་གཞུང་འབྲེལ་དུ་གསལ་བསྒྲགས་འབད་མི་དང་བསྟུན་ཁས་བླངས་གྲུབ་ནི་གི་དུས་ཚོད་འདི་ཡང་འགོ་བཙུགསཔ་ཨིན་མས། དེ་གིས་སྦེ་ལོ་ལྔ་གི་རྒྱབ་ལས་ཚོགས་རྒྱན་བཙུགས་མི་ཚུ་ཁས་བླངས་འབད་མི་ཚུ་མེན་པར་དེ་གི་གྲུབ་འབྲས་ཚུ་བལྟ་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2026ལོའི་སྐྱེས་ལོ་19མན་ཆད་ཀྱི་ཨེ་སི་སི་ཨམ་སྲུའི་ཀི་རི་ཀེཊ་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ཏེ་ཁ་ཙ་འབྲུག་པའི་སྡེ་ཚན་འདི་ཨིན་ཌོ་ནེ་ཤི་ཡ་ལས་ཝི་ཀེཊ་7གྱིས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་ཨོ་ཝར་20ནང་ལུ་རཱནསི་66ལས་བརྒལ་སོང་མ་ཚུགས་རུང་ཨིན་ཌོ་ནེ་ཤི་ཡ་གིས་ཨོ་ཝར་11ནང་ར་ཏེ་རཱནསི་67བཟོ་ཚུགས་ཏེ་འདུག། ཏེ་འབྲུག་པའི་སྡེ་ཚན་གྱིས་སྡེ་ཚན་ཁག་པའི་ནང་ལས་ཨང་གཉིས་པ་ཐོན་པའི་ཤུལ་ལུ་ཀོ་ཊར་ཕའི་ནཱལ་ནང་ལྷོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བཙག་འཐུ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འདི་བརྒྱ་ཆ་34དེ་ཅིག་ལུ་མར་ཕབ་སོང་ནུག་ཟེར་ཨིན་མས། རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་སྟེ་འགྱོ་རུང་འོང་འབབ་མང་སུ་སྦེ་བཟོ་ནི་གི་དོན་ལས་ཏེ་དུས་ཡུན་མང་སུ་ཅིག་སྡོད་བཅུག་ནི་གི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཤང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་བཟངམ་ལས་ཏེ་དུས་ཚོད་དེ་གི་ནང་འཁོད་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི། གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་དུད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་ཐོག་བཀབ་ནི། དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་གི་སྒྲིབ་བྱེད་མཛད་གནང་ཟེར་ཞུ་ནི། དེ་བཞིན་ཨ་ལུ་ས་ཁྱད་ཕྱི་ཁར་བཏོན་ནི་དང་རྩིས་འདོན་འབད་ནི། རྒྱུ་ནོར་ཕྱི་ཁར་བཏང་ནི་དང་མ་བུན་གསར་བསྐོ་འབད་ནི། དམག་སྦྱོང་འགོ་བཙུགས་ནི། དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ལུ་ཏེ་སྟོན་པ་ཐུབ་པའི་དབང་པོ་གིས་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི། དཀར་མེ་སྟོང་མཆོད་ཕུལ་ནི་དང་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི། དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི། ཚོང་ལཱ་གསརཔ་འགོ་བཙུགས་ནི། དུད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་གི་སྒྲིབ་བྱེད་ཚུ་མཛད་དགོཔ་ཁག་ཆེ་ཟེར་ཞུ་ནི། དེ་བཞིན་མ་བུན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། དེ་ལས་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་ཉན་གསན་གནང་མི་ཡོངས་ལུ་བཀའ་དྲིན་ཆེ། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50 50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནང་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེ་སྐོར་ལས་ཁོ་ལུ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམས་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའོ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། ཏན་ཏན་ཁྱེད་ར་གཉིས་རྩིས་ཆོག་པ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོཔ་ཨིན་མས། པ་ལགས་འགྱོ་འགྱོ་ཤིག། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོ་རོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི་དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི་ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབད་འབདཝ་ཨིན་ལགས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106500སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་རིན་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17639015དང་1834242424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་18ལས་སྤྱི་ཚེས་24ཚུན་སྒྲོལམ་འབུམ་བསགས་གནང་ནི་ཨིནམ་ལས་སྒྲོལམ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་བདུན་པའི་སྤྱི་ཚེས་24ལུ་སྒྲོལམ་21གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལཝ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ད་རིས་ཏེ་དང་པ་ར་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ནཱ་ཏེ་ང་བཅས་ར་གི་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཀུན་གསལ་ཕོ་བྲང་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་དེ་ཡང་ད་རིས་ང་བཅས་ར་ཏེ་སྐྱབས་རྗེ་གིས་ད་དབུ་བཞུགས་མཛད་དེ་གིས་སྦེ་ཏེ་ད་རིས་ནཱ་ཀུན་གསལ་ཕོ་བྲང་ནང་ལུ་སྦེ་ཏེ་ང་བཅས་ར་བཀའ་ཁྲིད་འདི་ཚུ་གནང་། ཏེ་བཀའ་ཁྲིད་འདི་ཚུ་གནང་བའི་གི་ནམ་དུས་ལུ་ཏེ་ད་རིས་ནཱ་ཏེ་ང་བཅས་ར་ནཱ་ཆོས་ཞུ་མི་འདི་ཚུ་དད་མོས་ཅན་གྱི་ཏེ་ཆོས་ཞུ་བར་འོང་མི་འདི་ཚུ་ག་ར་ཏེ་ང་བཅས་ར་ཏེ་རྡོ་རྗེ་སྤུན་ཟེར་ཏེ་དེ་སྦེ་སྡོམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་སྤྱིར་བཏང་ད་རྡོ་རྗེ་སྤུན་སྡོམ་དགོ་མི་གི་རྒྱུ་མཚན་ག་ཅི་ཨིན་ན། ཏེ་ད་རིས་ནཱ་ད་ནཱ་ལས་ཕར་ང་བཅས་ར་རྡོ་རྗེ་སྤུན་སྡོམ་ཚར་བའི་སྒང་ལས་དེ་ནང་ལུ་འབྲེལ་བ་འདི་ཚུ་དམ་ཚིག་འདི་ཚུ་ག་དེ་སྦེ་བཞག་དགོ་ག། ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་ཏེ་ནཱ་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལྟོ་ང་བཅས་ཁྲིད་ཞུ་མི་ཚུ་གིས་ཡོངས་གྲགས་ཅིག་ཁྲིད་ཞུཝ་ད་རྡོ་རྗེ་སྤུན་བསྡོམས། ཨ་ནི་རྡོ་རྗེ་སྤུན་བསྡོམས་མི་འདི་ཁྲིད་ཨིནམ་འདྲས་ཟེར་མནོཝ་མས། ཏེ་རྡོ་རྗེ་སྤུན་བསྡོམས་མི་འདི་ཁྲིད་མེན། ཏེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་རྟེན་འབྲེལ་རབ་བདུན་གྱི་ངེས་པ་འདི་ལུ་བརྟེན་ཏེ་གིས་བྱུངམ་ཨིན། ཏེ་ད་བདུན་ཕྲག་གསུམ་གྱི་རྒྱབ་ལས་མ་གཏོགས་མེད། བདུན་ཕྲག་གསུམ་གྱི་རྒྱབ་ལས་མ་གཏོགས་མེདཔ་ད་ད་བདུན་ཕྲག་གསུམ་གྱི་ནང་འཁོད་ལུ་ཏེ་ཨ་ཙི་རེ་ཨ་ཙི་རེ་གོ་བརྡ་སྤྲོད་བཞག་པ་ཅིན་ལྟག་མ་རནམ་ད་ག་ར་གིས་ཧ་གོཝ་ཅིག་དེ་ལས་འགྱོ་ཚུགས་པའི་རེ་བ་ཨིན། ཏེ་ཨ་ནི་རྟེན་འབྲེལ་རབ་བདུན་ཟེར་སླབ་དགོ་མི་འདི་ད་འགྲོ་བའི་མགོན་པོ་གཙང་པ་རྒྱ་རས་ལུ་ཏེ་སངས་རྒྱས་རབས་བདུན་གྱི་ཞལ་ལས་གཟིགས་ནུག། ཞལ་ལས་གཟིགས་དང་ཏེ་གཟིགས་ཞིནམ་ད་རྟེན་འབྲེལ་གྱི་ཆོས་སྐོར་འདི་བཀའ་བབས་བབསཔ་ཨིན་མས། ཏེ་འདི་ལུ་སངས་རྒྱས་བདུན་ཡོད། སངས་རྒྱས་རྣམ་པར་གཟིགས། གཙུག་ཏོར་ཅན། ཐམས་ཅད་སྐྱོབ། འཁོར་བ་འཇིག། གསེར་ཐུབ། འོད་སྲུང་། ཤཱཀྱ་ཐུབ་པ། ཨ་ནི་འདི་ལུ་སངས་རྒྱས་རབས་བདུན་ཟེར་ཞུཝ་ཨིན། ད་སངས་རྒྱས་ལེ་ཤ་ཡོད་པའི་ནང་ན་ལས་ཏེ་ཁོང་བདུན་དམིགས་བསལ་གྱི་བཀའ་བབས་ཏེ། ཏེ་ཨ་ནི་རྟེན་འབྲེལ་རབས་བདུན་གྱི་སྐབས་ལུ་ད་ནང་ཚན་གྱི་འདི་དབྱེ་བ་ལེ་ཤ་ཡོད། ཏེ་ད་ལྟོ་སླབ་དགོཔ་མིན་འདུག། ཏེ་ཨ་ནི་རྟེན་འབྲེལ་གྱི་ཁྲིད་འདི་ཞག་བདུན་ཨིན། དེ་ལས་ཉམས་ལེན་དངོས་གཞི་འདི་འབད་བའི་སྐབས་སུ་ཟླཝ་བདུན་ཉམས་སུ་ལེན་དགོ། ཏེ་ད་ལྟོ་ཁྲིད་ཀྱི་ནང་ན་ཐུན་གྱི་སྐབས་སུ་ཡང་ཕྱག་བདུན་སྐོར་བ་བདུན་མཎྜལ་བདུན་གསོལ་འདེབས་བདུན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 ་སྦེ་འགྱོ་དགོ། དེའི་སྐབས་ལུ་གང་ཟག་འདི་མི་བདུན་ཟེར། གང་ཟག་མི་བདུན་འདི་འདི་ཙམ་ཅིག་མ་ཚད་ངོ་མ་འབད་བ་ཅིན་ཏེ་གསང་སྔགས་ཀྱི་དབང་ཟབ་དྲགས་ཚུ་ནང་ལུ་ཏེ་མི་བདུན་21 དེ་ལས་100ཐམ་པ་ད་ནཱ་ལས་མང་མ་ཆོག་པའི་ཡོད་པས། ཏེ་ལ་ལུ་ཅིག་ཁར་ལུ་25་25སྦེ་ཚད་བཟོ་སྟེ་གནང་དགོ། ཏེ་ཨིན་རུང་ད་ལྟོ་ང་བཅས་མི་མང་ག་ར་ཞུ་དགོཔ་འབདཝ་ད་ཏེ་དེ་སྦེ་བཟོ་མི་ཚུགས། བཟོ་མ་ཚུགསཔ་ད་ལུ་ཏེ་གང་ཟག་འདི་མི་བདུན་ལས་བརྒལ་མང་མ་བཏུབ་ནི་དེ་གིས་ཏེ་མི་བདུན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 ་སྦེ་སྡེ་ཚན་བཟོ་ནི་གི་དོན་ལུ་ཏེ་རྡོ་རྗེ་སྤུན་སྡོམ་དགོཔ་འདི་ཨ་ནི། ཏེ་གཞན་ཁར་འབད་བ་ཅིན་ཏེ་ཚེ་རབས་ཀྱི་མ་གཞི་གི་བླ་མ་ཕ་ལྟ་བུ་དཀྱིལ་འཁོར་མ་ལྟ་བུ་བླ་མ་གཅིག་དང་དཀྱིལ་འཁོར་གཅིག་གི་ནང་ན་འཛོམས་མི་འདི་ད་བུ་དང་བུམོ་ལྟ་བུ་ཏེ་ཆ་མཉམ་ར་སྤུན་ཆ་ཨིན། ཏེ་གསང་སྔགས་རྡོ་རྗེ་ཐེག་པ་ཨིན་པའི་གནད་ལས་བརྟེན་ཏེ་གིས་རྡོ་རྗེ་སྤུན་ཟེར་ཏེ་ག་ར་རྡོ་རྗེ་སྤུན་ཨིན་པས། ཏེ་ལོགས་སུ་སྡོམ་དགོཔ་ཅིག་མིན་འདུག། མེན། དེ་འབད་ས་ཅིག་རུང་ད་གཞན་ཁར་ལུ་འདི་ནང་རྟེན་ལས་ད་རུང་ཚེ་རབས་སྔ་མའི་གི་སྤུན་ཆ་ལས་འབྲེལ་ཡོད་མི་ཏེ་ད་ཧ་གོ་ནི་གི་དོན་ལས་འདི་གཉིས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 ་སྦེ་སྡོམ་པའི་སྲོལ་ཅིག་ཡོད། ཏེ་ད་ལྟོ་ང་བཅས་ཀྱི་འདི་འདི་མེན། ཏེ་ང་བཅས་འདི་རྟེན་འབྲེལ་རབས་བདུན་ལུ་བརྟེན་ཏེ་གིས་ཏེ་གང་ཟག་མི་བདུན་ཟེར་ཨ་ནི་མི་བདུན་གྱི་སྡེ་ཚན་བཟོ་ནི་གི་དོན་ལས་རྡོ་རྗེ་སྤུན་སྡོམ་ཨིན། ད་ཨ་ནི་ཧ་གོ་དགོཔ་འདི་ང་བཅས་ཧེ་མ་གི་ལུགས་སྲོལ་ལུ་ག་དེ་སྦེ་འདུག་ཟེར་བ་ཅིན་རྡོ་རྗེ་སྤུན་སྡོམ་པའི་ཚེ་ཨ་ནི་མི་རེ་རེ་གི་ཕྱི་ནང་གི་ནང་མི་ད་རེས་ངེའི་ཁྱིམ་ནང་ལས་ཨ་ནི་རྡོ་རྗེ་སྤུན་སྡོམ་དོ། ཏེ་ཨ་ནི་གི་ཇ་བཏབ་དགོ་ཟེར་ཏེ་མི་འདི་གིས་ཏེ་ཇ་གྲ་སྒྲིག་རྐྱབ། ཏེ་ལ་ལུ་ཅིག་མི་ལ་མི་མ་ཁོམ་དཀའ་ངལ་ཐོན། དེ་ལས་ལ་ལུ་ཅིག་ཁྲིད་ཞུ་རནམ་ད་གཞན་ང་ཁྲིད་ཞུ་ནི་ཨིན། དེ་འབདཝ་ད་རྡོ་རྗེ་སྤུན་སྡོམ་ད་ཇ་བཏབ་དགོ་པས། ད་འདི་འབད་མི་ཚུགས་པས་ཟེར་ནང་དོག་ཏེ་ཁྲིད་མ་ཞུ་བར་སྡོད་མི། ཏེ་ལ་ལུ་ཅིག་རྒྱུ་མཚན་མི་ཤེས་པར་ཏེ་ཞུ་ནི་མི་འོང་། རྡོ་རྗེ་སྤུན་སྡོམ་ནི་མི་འོང་། ཏེ་འདི་ལུ་ཟས་ཁམ་ཏོག་ཅིག་བྱིན་མ་ཚུགས་པ་ཅིན་དང་པ་དམྱལ་བ་ལུ་འགྱོ་འོང་ཟེར་ཏེ་དཀྲོག། ཨ་ནི་བཟུམ་སྡོད་མི་གི་དཀའ་ངལ་ཡོདཔ་ཨིན། ཏེ་དེ་ལས་གཅིག་གིས་ཇ་བྱིན། དེ་ལས་འདི་གིས་སྐྱིན་པ་འབད། དེ་ལས་ལྟོ་བྱིན། དེ་ལས་ཡུདཔ་ཅིག་ཁ་ལས་ཏེ་ཟ་ཁང་ནང་འཁྱིད། དེ་ལས་ཤ་ཟ། དེ་ལས་ཆང་འཐུང་། དེ་ལས་ཨ་ནི་ཆོས་ཞུ་ནི་གི་འདི་བས་འདི་ཁག་ཆེཝ་སྦེ་བརྩི་འུར་ཐབ་ཤོར། ཏེ་གནམ་མེད་ས་མེད་ཕྱི་འགྱུར་འགྱོཝ་མས། ཏེ་ཨ་ནི་ཚུ་ཏེ་རྩ་ལས་ར་འབད་དགོཔ་མེད། ད་ཉིནམ་དང་པའི་གི་ཚེ་རྡོ་རྗེ་སྤུན་སྡོམ་པའི་ཚེ་ཨ་ནི་མི་སྡེ་ཚན་སྦེ་བཅད་བཏངམ་ད་ཏེ་གཅིག་གིས་གཅིག་གི་མིང་བྲིས། ད་ད་རེས་ནངས་པ་གནམ་མེད་ས་མེད་སྟབས་བདེ་དྲགས་ཨིན་མས། ཏེ་བརྒྱུད་འཕྲིན་གྱི་ཏེ་ཁ་བྱང་འདི་ཚུ་ལེན་པར་བཏབ། དེ་ལས་ཏེ་ངོ་ཤེས། ཏེ་ནངས་པ་ར་ཕྱེ་དགོ་རུང་ཡང་ཏེ་བརྒྱུད་འཕྲིན་ནང་ལས་བཏོན་བཏངམ་ད་ཏེ་ཀྲིག་ཀྲི་སྦེ་སྡོད་འོང་། ཏེ་ཨིན་ཅི་མིན་ཅི་ཇ་བཟོ་འཐུང་དགོཔ་ག་ནི་མིན་འདུག། ཏེ་ཨ་ནི་འབད་བ་གཙོ་བོ་དག་སྣང་གི་རྫས་དག་སྣང་སྦྱོང་བའི་གི་མཚོན་བྱེད་མ་གཏོགས་ཏེ་ཨིན་ཅི་མིན་ཅི་ཏེ་སྤྲོ་སྟོན་ནི་གི་ལས་རིམ་ག་ནི་ཡང་མེན། ཏེ་ཨ་ནི་ད་གཅིག་གིས་ཇ་བཟུམ་ཅིག་བྱིན་པ་ཅིན་ཏེ་གཅིག་གིས་ཏི་རུ་བཟུམ་ཅིག། ཏེ་ག་ཡོད་གུ་ཡོད་རེ་ད་འདི་བཟུམ་སྦེ་ཅ་ལ་ཏེ་ཨ་ཅོ་ཏོ་ར་བཟུམ་གླང་ལེབ་བཟུམ་ག་ཅི་ཅིག་ཏེ་ལགཔ་སྟོང་མེནམ་ཅིག་བྱིན། དེ་ལས་མཇུག་བསྡུ་ཞིནམ་ལས་ཏེ་ཉིནམ་གཅིག་དེ་ལས་འཛོམས་ཏེ་དེ་སྦེ་ད་རུང་ཡང་དེ་ལས་བཏུབ་ཨིན། ཏེ་འདི་ལུ་བཟང་ངན་གྱི་གདམ་ཁ་ཡང་རྩ་ལས་མེད། ད་ཨ་ནཱ་ལས་དེ་ལས་ཏེ་ད་རྡོ་རྗེ་སྤུན་འདི་ལེགས་ཤོམ་ཅིག་ཚུད་བཅུག། དྲག་དྲགམ་ཅིག་ཚུད་བཅུག། དེ་ལས་བཟང་པོ་ཅིག་ཚུད་པ་ཅིན་དགའ། ངན་པ་ཅིག་ཚུད་པ་ཅིན་དབུགས་སྒམ། ཏེ་འདི་ཚུ་རྩ་ལས་ར་མི་བཏུབ། ཨ་ནི་ང་བཅས་ད་སྣང་སྲིད་དག་པ་རབ་འབྱམས་གུ་ཏེ་བཅུག་ཚརཝ་ཨིན། ཏེ་མི་གི་བསམ་འཆར་འདི་སོ་སོ་ཨིན་མས། ད་ཚུ་གི་ང་བཅས་ཤར་ཝང་སྤ་གསུམ་གྱི་མི་སེར་ཕལ་ཆེར་གྱི་བསམ་ཚུལ་ལུ་ད་ཨིན་ཅི་མིན་ཅི་ད་མི་སེར་དྲུག་ཡོད་པ་ཅིན་ཏེ་དགེ་སློང་གཅིག། དགེ་སློང་ལེ་ཤ་ཡོད་པ་ཅིན་དགེ་སློང་གཉིས། ཁོང་གི་རེ་བ་འདི་ག་ཅི་བསྐྱེདཔ་མས་ཟེར་བ་ཅིན་ད་ཨ་ནི་དགེ་སློང་འདི་གིས་ཏེ་ལྟ་བུ་ན་བུ་ད་ཆོ་ག་བཏང་དགོ་རུང་ག་ཅི་མི་ཤི་རྐྱེན་ཅིག་ཕོག་དགོ་རུང་ཏེ་ཨ་ནི་ལུ་བཀོད་འདི་གིས་ཆ་རོགས་འབད་བྱིན་འོང་མནོ་བའི་གི་ཏེ་རེ་བ་འདི་ཨ་ནི་བསྐྱེདཔ་ཨིན་པས། ཏེ་འབད་དེ་སྦེ་ཏེ་འབད་ཚུགས་པ་ཅིན་ལེགས་ཤོམ་མས། འབད་མི་འོང་། ཏེ་འདི་འབདཝ་ད་རྟག་པ་བརྟན་པ་ག་ནི་ཡང་མེད། ལ་ལུ་ཅིག་མ་ཤི་བར་དུ་ཏེ་ཕྱེ་ཚུགས་མི་ཡང་ཡོད། ལ་ལུ་ཅིག་ཏེ་ལོ་དག་པ་རེ་བར་ན་ཕྱེཝ་ཚར་རེ་ཕྱེ་ཚུགས་མི་ཡང་ཡོད། ལ་ལུ་ཅིག་ད་ལྟོ་ཏེ་འབད་ཚརཝ་ད་མ་པ་ལས་ར་ཕྱེ་མ་ཚུགས་པར་ཨ་ནི་སྦེ་འགྱོ་མི་ཡང་ཡོད། ཏེ་ཨ་ནི་ཚུ་ད་ལྟོ་གཅིག་གིས་གཅིག་ལུ་དེ་ལས་བརྡ་སྐུལ་འབད་ཞིནམ་ད་ནངས་པ་གནངས་ཚེ་དངོས་གཞི་འདི་རནམ་ད་ལུ་ཏེ་འུ་ཐབས་ཤོར་མ་དགོཔ་ཅིག། རྡོ་རྗེ་སྤུན་ཟེར་མི་གི་དོན་དག་འདི་ག་ཅི་ཨིན་ན། ཏེ་གང་ཟག་མི་བདུན་སངས་རྒྱས་རབས་བདུན་ལས་བརྟེན་ཏེ་གི་གང་ཟག་མི་བདུན་ཟེར་མི་འདི་ཨིན་པས་ཟེར་མི་ཅིག། ཏེ་ཨ་ནི་ལུ་ཨིན་ཅི་མིན་ཅི་ཏེ་བྱིན་ནི་བཅའ་ནི་དེ་ལས་དགོཔ་མེད། ཏེ་ཨ་ནི་འུ་ཐབས་མ་ཤོར། ཨ་ནི་ད་ང་གིས་ད་རིས་ལས་སླབ་དགོ་མི་གི་རྒྱུ་མཚན་འདི་ཨ་ནི་ད་ཞག་བདུན་ཕྲག་གསུམ་གྱི་ནང་ན་ལུ་ཨ་ནི་ག་ར་གིས་ཧ་གོ་སྟེ་གི་དང་པ་བདེ་ཏོག་ཏོ་འགྱོ་ནི་གི་དོན་ལས་ཨིན། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་ཏེ་བཀའ་ཁྲིད་འདི་ཚུ་ཏེ་གནང་། དེ་ལས་ཏེ་ནཱ་ཏེ་ཨ་ནི་བཟུམ་སྦེ་གི་ང་བཅས་ར་རྡོ་རྗེ་སྤུན་ཟེར་ཏེ་ག་ར་ཏེ་དེ་སྦེ་སྡོམ་ཨིན་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་རྡོ་རྗེ་སྤུན་སྡོམ་དགོ་མི་གི་རྒྱུ་མཚན་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ། སྐུ་གཟུགས་བཟང་པོ། ད་རྒྱང་མཐོང་གསན་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རྡོ་རྗེ་སྤུན་སྡོམ་དགོ་མི་གི་རྒྱུ་མཚན་འདི་དང་པ་ར་ཏེ་མ་ཞུ་ཧེ་མ་ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གི་དོན་དག་ལུ་ཏེ་ཀུན་གསལ་ཕོ་བྲང་ལུ་སྦེ་ཏེ་ཐུགས་ཀྱི་བརྩེ་བ་རྒྱ་ཆེན་པོ་གཟིགས་ཏེ་སྦེ་བསྐུར་བ་དགེ་བ་ལུ་མ་གཟིགས་པར་ཏེ་བཀའ་དབང་དང་བཀའ་ཆོས་བཀའ་ཁྲིད་འདི་ཚུ་ཏེ་གནང་དང་གནང་བཞིན་པ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ད་རྡོ་རྗེ་སྤུན་སྡོམ་དགོ་མི་གི་དོན་དག་བཟུམ་ཅིག་འདྲ་བ་ཅིན་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་ཏེ་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་གོང་མའི་གི་གོང་ཏེ་དཔལ་ལྡན་འབྲུག་པའི་སྐུ་ཕྲེང་དང་པ་འདི་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་ཞུ་ཡི་ལགས། ཏེ་ཁོ་བྱོན་ཏེ་ཨིན་པ་ཅིན་ལོ་800ལྷག་ཙམ་ཅིག་འགྱོ་ཡི། ཏེ་ཨ་ནི་ཁོ་ཡང་ཏེ་བོད་ལུ་ཏེ་བཞུགསཔ་ད་ལུ་ད་ཁོ་ལུ་ཏེ་གདམས་ངག་ད་བསྐྱེད་རིམ་དང་རྫོགས་རིམ་གྱི་གདམས་ངག་བསྐྱེད་རིམ་གྱི་གདམས་ངག་ཏེ་བསྐྱེད་རིམ་ལྷ་དགུ་ཟེར་ཏེ་རྫོགས་རིམ་གྱི་གདམས་ངག་འདི་ལུ་རྫོགས་རིམ་ཏེ་བཀའ་རྒྱ་ཅན་ལྔ་ཟེར་ད་ཨ་ནི་སྦེ་ཁོ་ལུ་བཀའ་བབས་ཏེ་ཡོད་པས་ལགས། ད་དེ་མ་པ་སངས་རྒྱས་ཀྱིས་གསུངས་པའི་གི་ཏེ་ཆོས་ཏེ་ཆོས་འདི་ལུ་མདོ་དང་སྔགས་ཟེར་ཡོདཔ་ད་ཏེ་གསང་སྔགས་དང་མདོ་དང་ག་ར་གི་ཆོས་ཀྱི་སྙིང་པོ་ཏེ་ག་ར་ཚུར་བསྡུཝ་ད་ལུ་ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་ཏེ་བསྐྱེད་རིམ་ལྷ་དགུ་རྫོགས་རིམ་ཟབ་ཁྲིད་བཀའ་རྒྱ་ཅན་ལྔ་ཟེར་ཡོདཔ་ད་ལུ་ཏེ་ཨ་ནི་རྫོགས་རིམ་ཟབ་ཁྲིད་བཀའ་རྒྱ་ཅན་ལྔ་ལས་རྟེན་འབྲེལ་འཁོར་བའི་ལུགས་ཟེར་མི་གི་ཆོས་ཅིག་ཡོད་པས་ལགས། ཟབ་ཆོས་ཅིག། ཏེ་ཨ་ནི་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡང་བོད་ཡུལ་ཙཱ་རི་གི་གནས་ནང་ལུ་ཟླཝ་གསུམ་སྐྱིལ་ཀྲུང་ཞབས་རྡོ་རྗེ་སྐྱིལ་ཀྲུང་སྦེ་བཞུགས། ཏེ་དེ་ལས་ཨ་ནི་སྦེ་སྐྱིལ་ཀྲུང་མ་བཤིག་པར་སྒོམ་ཉམས་ལེན་ཏེ་གནང་བཞུགསཔ་ད་ལུ་ཏེ་སངས་རྒྱས་རབས་བདུན་ཟེར་སངས་རྒྱས་རྣམ་པར་གཟིགས་དང་གཙུག་ཏོར་ཅན་ཐམས་ཅད་མཆོག་དང་ལོག་པ་དེ་སུ་དང་ཟེར་མི་གི་ཏེ་སངས་རྒྱས་རྣམ་པར་གཟིགས་ལོ་གཙུག་ཏོར་ཅན་ལོ་ལོག་པ་དེ་སུ་ལོ་ཟེར་མི་གི་སངས་རྒྱས་བདུན་ཏེ་ནམ་མཁའ་ལས་འཕུར་བྱོན་ཏེ་སྦེ་ཏེ་དེ་ལས་གཙང་པ་རྒྱ་རས་ལུ་ཞལ་གཟིགས། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་ཨ་ནི་རྟེན་འབྲེལ་གྱི་ཆོས་འདི་གནང་གནངམ་ཨིན་པས་ལགས། ཏེ་རྟེན་འབྲེལ་གྱི་ཆོས་འདི་གནང་མི་འདི་སངས་རྒྱས་རབས་བདུན་གྱིས་སྦེ་ཏེ་གནང་གནངམ་ཨིན་པས། ཏེ་དེ་ལས་རྟེན་འབྲེལ་གྱི་ཆོས་གནང་སྦེ་ད་ཆོས་དང་ཆོས་ཀྱི་བརྒྱུད་འཛིན་འདི་ཚུ་གིས་ད་ཨ་ནི་ཉམས་བཞེས་མཛདཔ་འདྲ་བ་ཅིན་དེ་ལས་བརྟེན་ཏེ་སྦེ་ཏེ་དེ་ལས་ཚེ་འདི་ལུ་ར་ད་མཆོག་གི་དངོས་གྲུབ་སངས་རྒྱས་གོ་འཕང་ཐོབ་ཚུགས་ཟེར། དེ་ལས་མཛད་པ་འཕྲིན་ལས་འགྲོ་དོན་འཕྲིན་ལས་འབད་ས་ཅིག་རུང་ཏེ་གཞན་དང་མ་འདྲཝ་སྦེ་བྱུང་ཟེར་ད་ཨ་ནི་སྦེ་ལུང་བསྟན་གནང་། ཏེ་དེ་ལས་ཆོས་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་གནང་། ཏེ་དེ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཨ་ནི་སངས་རྒྱས་རབས་བདུན་གྱི་སྐུ་མདུན་ལས་རྟེན་འབྲེལ་གྱི་ཆོས་སྐོར་འདི་གསན་ཚརཝ་ད་ལུ་ཏེ་ཁོ་ར་གིས་ཉམས་བཞེས་མཛད་དེ་སྦེ་འབད་བའི་སྒང་ལས་བོད་ལུ་ཏེ་གནམ་མེད་ས་མེད་རླུང་གྱངས་ཁ་གིས་མ་ཆོདཔ་སྦེ་བརྡུངས་ཏེ་སྦེ་ཏེ་བོད་ཀྱི་ཐ་སྙད་ནང་ལུ་ཏེ་མི་ཕྱེད་འབྲུག་པ་ཟེར་འབྲུག་ཕྱེད་སྤྲང་པོ་ཟེར་སྤྲང་ཕྱེད་གྲུབ་ཐོབ་ཟེར་ཏེ་ང་བཅས་འཛམ་བུ་གླིང་ནང་གི་མི་ཕྱེད་ཀ་འབྲུག་པ་ཨིན་ཟེར་མས་པ། ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་ལུ་དཔལ་འབྲུག་པ་རིན་པོ་ཆེ་ཟེར་ཞུ་འབད་དོ་ལགས། ད་ཨ་ནི་ཁོ་གིས་ཆོས་ཉམས་ལེན་འབད་མི་འདི་ཚུ་ལུ་འབྲུག་པ་ཟེར་ཞུ་འབད་དོ། ཏེ་ཨ་ནི་མི་འདི་གིས་འཛམ་བུ་གླིང་ནང་གི་མི་ཕྱེད་ཀ་འདི་འབྲུག་པ་ཨིན་ཟེར། ཏེ་འབྲུག་པ་ཕྱེད་ཀ་འདི་ག་ར་སྤྲང་པོ་ཨིན་ཟེར་མས། སྤྲང་པོ་ཟེརཝ་ད་ང་བཅས་ར་ནང་ཁོག་ནང་འདི་ཆོས་ཉམས་ལེན་འབད། ཏེ་ནང་ཁོག་ནང་འདི་སངས་རྒྱས་ཀྱི་ཏེ་དེ་ལུ་རྟོགས་པ་རང་གི་རྒྱུད་ལུ་འཁྲུངས་ཨིན་རུང་ཕྱི་གི་སྤྱོད་པ་འདི་ཨིན་པ་ཅིན་དམན་ས་བཟུང་སྟེ་སྦེ་ང་བཅས་ཆོས་ཉམས་ལེན་ངོ་མ་ཅིག་འབད་བ་ཅིན་ཏེ་དམན་ས་བཟུང་སྟེ་སྦེ་ཏེ་མ་སྤྱོད་པ་ཞི་ཞི་དུལ་བ་ཟེར་ཨ་ནི་བཟུམ་སྦེ་བཞུགས་དགོ་པས་པ། ད་ཨ་ནི་སྦེ་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་ཟེར། ཏེ་སྤྲང་པོ་ཕྱེད་ཀ་འདི་གྲུབ་ཐོབ་ཨིན་ཟེར་མས། མཆོག་གི་དངོས་གྲུབ་ཐོབ་འགྱོ་འགྱོ་གི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཏེ་དེ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་བསྟན་པ་སློབ་མ་འདི་ཚུ་བྱ་རྒོད་ཀྱི་ཉིན་ལམ་18ཀྱིས་ཁྱབ་འགྱོ་འོང་ཟེར་འཛམ་བུ་གླིང་ནང་ལུ་ཏེ་ག་ཏེ་ལུ་ཡང་ཁྱབ་འགྱོ་ཡི་གི་ལོ་རྒྱུས་ཨིན་པས། ཏེ་དེ་ཁྱབ་པའི་ཆ་ལུ་ང་བཅས་འབྲུག་རྒྱལ་ཁབ་ནང་ཁྱབ་ནུག། གར་ཞ་ལོ་ཁུ་ནུ་ལོ་ལ་དྭགས་ལོ་ཟེར་མི་ཚུ་ག་ར་ལུ་ད་ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་དཔལ་ལྡན་འབྲུག་པའི་ཆོས་བརྒྱུད་འདི་གིས་ཁྱབ་འགྱོ་ནུག་པ་ལགས། ད་ཨ་ནི་འབདཝ་ད་རྟེན་འབྲེལ་གྱི་ཆོས་འདི་དང་པ་ཨ་ནཱ་ལས་བྱུང་བྱུངམ་ཨིན་པས། ཏེ་དེ་ལས་ད་ལྟོ་ང་བཅས་ར་རྡོ་རྗེ་སྤུན་འདོན་མི་འདི་སྤྱིར་བཏང་གི་རྡོ་རྗེ་སྤུན་ཟེར་མི་འདི་ཏེ་ང་བཅས་ར་སངས་རྒྱས་ཀྱིས་གསུངས་པའི་ཆོས་ལུ་མདོ་དང་ཏེ་དེ་ལས་རྒྱུ་མཚན་ཉིད་ཐེག་པ་དང་གསང་སྔགས་རྡོ་རྗེ་ཐེག་པ་ཟེར་གཉིས་ཡོདཔ་ད་ལུ་རྡོ་རྗེ་རྡོ་རྗེ་ཟེར་མི་གི་མིང་སྦྱར་མི་འདི་ག་ར་གསང་སྔགས་རྡོ་རྗེ་ཐེག་པའི་ཁྱད་ཆོས་ཅིག་ཨིན་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་གསང་སྔགས་རྡོ་རྗེ་ཐེག་ཆོས་མདོ་སྔགས་ཡོངས་རྫོགས་ཀྱི་ཆོས་དར་ས་ཅིག་ཨིན་པས་སྨོ་ཤིག་ལགས། ད་ཨ་ནི་འབདཝ་ད་གསང་སྔགས་རྡོ་རྗེ་ཐེག་པའི་ཆོས་འདི་ང་བཅས་ནང་གནམ་མེད་ས་མེད་ཏེ་ཡོངས་གྲགས་སྦེ་ཡོདཔ། ད་ཨ་ནི་འབདཝ་ད་གསང་སྔགས་རྡོ་རྗེ་ཐེག་པའི་ཁྱད་ཆོས་ཅིག་ཨིན། ཏེ་གསང་སྔགས་རྡོ་རྗེ་ཐེག་པའི་ནང་ལས་ཡང་བླ་མ་འདི་ལུ་ཡང་རྡོ་རྗེ་སློབ་དཔོན་ཟེར། ཏེ་དེ་ལས་མར་ཆོས་ཞུ་མི་གི་སློབ་མ་འདི་ཚུ་ལུ་རྡོ་རྗེ་སྤུན་ཟེར་རྡོ་རྗེ་མཆེད་ལྕམ་ཟེར་ད་ཨ་ནི་སྦེ་ཞུ་འབད་དོ་ལགས། སྤྱིར་བཏང་གི་ཏེ་ད་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཁྱད་ཆོས་ཅིག་ཨིན་ཟེར་ཞུ་ནི་རྡོ་རྗེ་སྤུན་ཟེར་མི་འདི། ཏེ་དེ་ལས་ད་མ་གཞི་སྤྱིར་བཏང་ཨིན་པ་ཅིན་ཏེ་ང་བཅས་ར་བླམ་གཅིག་གི་སྐུ་མདུན་ལས་ཆོས་ཞུ་མི་ག་ར་གསང་སྔགས་ཀྱི་དབང་དཀྱིལ་འཁོར་གཅིག་དང་བླམ་གཅིག་གི་སྐུ་མདུན་ལས་ཏེ་གསང་སྔགས་རྡོ་རྗེ་ཐེག་པའི་དབང་ཞུ་ཆོས་ཞུ་མི་ག་ར་རྡོ་རྗེ་སྤུན་ཟེར་རྩིས་ཨིན་ལགས། ཏེ་སྤྱིར་བཏང་གི་གསང་སྔགས་ནང་ལུ་ག་ཅི་ལོ་སྤུན་འདི་ལུ་སྤྱི་མཆེད་ལོ་རིང་མཆེད་ལོ་ཉེ་མཆེད་ལོ་ཟེར་ལེ་ཤ་ཅིག་རྩིས་ནི་ཡོད། ནང་འདྲེན་ཟེར། ཨ་ནི་བདུན་སྦེ་ཁོང་ད་རིས་རྡོ་རྗེ་སྤུན་སྡོམ་ད་ལུ་ད་ང་བཅས་ར་མི་ངོམ་འབད་བ་ཅིན་བདུན་བདུན་སྦེ་སྡོམ་ནི་འདུག་པ། ད་ཨ་ནི་ལགས་སོ། བདུན་སྦེ་སྡོམ་དགོ་མི་འདི་ད་ཨ་ནི་རྟེན་འབྲེལ་གྱི་ཆོས་འདི་གནངམ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དེ་ལུ་ཆོས་རྟེན་འབྲེལ་འཁོར་བའི་ལུགས་ཟེར་མི་གི་ཆོས་འདི་གནངམ་ད་ལུ་ཏེ་གནང་མི་འདི་སངས་རྒྱས་རབས་བདུན་ཨིན་པས་ལགས། ཏེ་གནང་མི་སངས་རྒྱས་རབས་བདུན་འབད་ནི་འདི་གིས་དེའི་རྟེན་འབྲེལ་ལུ་བརྟེན་ཏེ་སྦེ་ད་ཨ་ནི་ཆོས་འདི་ང་བཅས་ར་གདུལ་བྱ་དབང་པོ་རྣོན་པོ་ལས་དང་སྐལ་བ་ཅན་གྱིས་ཞུ་དགོ་ཟེར་མས་པ། ཏེ་ཧེ་མ་ཨིན་པ་ཅིན་མི་ལེ་ཤ་ལུ་གནང་མི་ཆོག་ཟེར་མས་པ། ཏེ་མི་བདུན་ལུ་མ་གཏོགས་གནང་མི་ཡང་སངས་རྒྱས་རབས་བདུན་ཨིན་པས། དེ་འབད་ནི་འདི་གིས་ཞུ་མི་འདི་བདུན་འོང་དགོ་ནི་མས་པ། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་ལྟོ་ང་བཅས་ར་ནཱ་ཨ་ནི་ཆོས་ཞུ་མི་ལུ་བདུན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 ་སྦེ་ཨ་ནི་རྡོ་རྗེ་སྤུན་སྦེ་བཟོ་སྟེ་སྦེ་ད་ཨ་ནི་སྦེ་གནངམ་ཨིན་པས་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་བདུན་སྦེ་འོང་དགོ་མི་དོན་དག་འདི་གཙོ་བོ་ཨ་ནི་གནང་མི་སངས་རྒྱས་འདི་སངས་རྒྱས་རབས་བདུན་སྦེ་འབད་ནི་འདི་གིས་ཏེ་དེ་ལས་བརྟེན་ཏེ་སྦེ་ང་བཅས་ར་ཆོས་ཞུ་མི་འདི་ཏེ་ཆོས་ཟབ་ཆོས་གནམ་མེད་ས་མེད་བཀའ་དམ་དྲགས་འདི་ཚུ་མི་ལེ་ཤ་ལུ་གནང་ནི་མིན་འདུག་པ། ཏེ་དེ་ལུ་བདུན་ལུ་གནང་དགོ་པས་པ། ད་ཨ་ནི་འབདཝ་ད་ད་ལྟོ་ང་བཅས་རྟེན་འབྲེལ་གྱི་ཆོས་འདི་ཞུ་བའི་སྐབས་ལུ་བདུན་བདུན་བདུན་སྦེ་ཏེ་རྡོ་རྗེ་སྤུན་སྦེ་ཨ་ནི་སྦེ་བཟོ་སྟེ་སྦེ་ད་ཨ་ནི་སྦེ་གནངམ་ཨིན་ཟེར་ཞུ་ནི། ཏེ་དེ་ལས་སྤྱིར་བཏང་གི་རྡོ་རྗེ་སྤུན་འདི་ཚུ་མ་པ་ཏེ་ང་བཅས་ར་སླབ་སྲོལ་ཅིག་ལས་འབདཝ་ད་ཚེ་སྔོན་མ་གི་སྤུན་ཆ་ཨིན་ཟེར། ཚེ་སྔོན་མ་གི་སྤུན་ཆ་ད་ལྟོ་ག་ཨིནམ་ལྟཝ་ཨིན་ཟེར་དེ་སྦེ་སླབ་ཨིན། ཏེ་དེ་ལས་མ་གཞི་ཏེ་ང་བཅས་ར་ནང་པའི་ཆོས་ནང་ལུ་ག་ར་ཏེ་དེ་ལས་ཆོས་རྣམས་ཐམས་ཅད་ལས་ལས་བྱུང་ཟེར་ག་ར་ལས་ལས་བརྟེན་ཏེ་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་ར་ག་ར་བླམ་གཅིག་གི་སྐུ་མདུན་ལུ་དཀྱིལ་འཁོར་གཅིག་གི་ཏེ་ནང་ལུ་སྦེ་ཏེ་ཆོས་གཅིག་ཁར་ཞུ་འབད་མི་འདི་ཚུ་ག་ར་ཚེ་སྔོན་མ་གི་ལས་ལས་བརྟེན་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་རྡོ་རྗེ་སྤུན་བདུན་ཕོག་མི་འདི་ཚེ་སྔོན་མ་གི་ལས་ལས་བརྟེན་ཏེ་སྦེ་ད་ལྟོ་གཅིག་ཁར་ཏེ་ད་ང་བཅས་ར་བདུན་སྦེ་བྱུང་མི་འདི་དེ་ལས་བརྟེན་ནི་ཨིན་ཟེར་སླབ་རུང་དེ་ལུ་ཁུངས་དང་རྒྱུ་མཚན་ཡོད་ཟེར་ཞུ་ནི། གཙོ་བོ་འདི་ར་ཨ་ནི་ཏེ་དེ་ལས་རྟེན་འབྲེལ་གྱི་ཆོས་འདི་ཏེ་ད་མི་བདུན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 ་སྦེ་ཞུ་དགོ་ནི་འདི་གིས་ཏེ་གནང་མི་འདི་སངས་རྒྱས་རབས་བདུན། ཏེ་དེ་ལས་ཆོས་ཀྱི་ནང་ཁོངས་ནང་གི་ཉམས་ལེན་ནང་འབད་རུང་ཕྱག་བདུན་འཚལ་ནི་སྐོར་ར་བདུན་དེ་ལས་བརྟེན་ཏེ་སྦེ་དེའི་རྟེན་འབྲེལ་ལས་བརྟེན་ཏེ་སྦེ་ཏེ་དེ་ལས་ད་མཎྜལ་བདུན་ཕུལ་ནི་གསོལ་འདེབས་འདི་ཚུ་གསོལ་འདེབས་བདུན་བཏང་ནི་གི་རིམ་པ་ཨ་ནི་སྦེ་ཡོདཔ་ལགས། ཏེ་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ད་རིས་ཁོང་རྡོ་རྗེ་སྤུན་བསྡོམས་སྦེ་ཏེ་ནཱ་ཁོང་ད་རིས་ཏེ་གཅིག་ཁར་ལུ་ཏེ་ནཱ་ག་ར་གཅིག་ཁར་སྡོད། དེ་ལས་ཏེ་ཁོང་ཏེ་ང་བཅས་ར་བཟའ་ནི་འཐུང་ནི་འདི་ཚུ་ཡང་འབག་འོང་སྦེ་ཏེ་ད་རིས་རྡོ་རྗེ་སྤུན་གྱི་ཏེ་འདུ་ཤེས་ཁོང་གི་ཁ་ཐུག་ལས་དམ་ཚིག་འདི་ཚུ་འབྲེལ་བ་འདི་ཚུ་བཞག་ནི་གི་དོན་ལས་ཏེ་ད་རིས་ནཱ་ཁོང་གི་ཁ་ཐུག་ལས་ཏེ་ཨ་ནི་སྦེ་གཅིག་ཁར་འཛོམས་ནི་གི་སྦེ་འདུག་ཟེར་ཞུ་ནི་ལགས། དང་པ་ར་སྨོ་ཤིག་ལགས། ནཱ་གིས་ངོ་སྤྲོད་ཅིག་གསུང་གནང་འོང་ལགས། སྐུ་གཟུགས་བཟང་པོ་ཟེར་ཞུ་དོ་ལགས། ངེའི་མིང་རིན་ཆེན་སྒྲོལ་མ་ཟེར་ཞུ་དོ་ལགས་ནཱ། ཏེ་ད་རིས་སྨོ་ཤིག་ལགས་ཁྱེད་ནཱ་ཏེ་རྡོ་རྗེ་སྤུན་ཏེ་ཁྱེད་བདུན་ཨིན་མས་སྨོ་ལགས། ཨིན་ལགས། འདི་ཚུ་ད་ས་གོ་འབད་བ་ཅིན་ཏེ་ག་ཏེ་ག་ཏེ་ལས་ར་ཡོད་ལགས། ད་ས་གོ་འབད་བ་ཅིན་འདི་ད་ཤར་ལྷོ་ནུབ་བྱང་ལས་པུ་ར་ཡོད་ལགས། པུ་ར་བསྡོམས་ཏེ་ཡོད་ལགས། ལ་ལུ་སྤ་རོ་ལས་ལ་ལུ་ཧཱ་ལས་ ལ་ལུ་དར་དཀར་ན་ལས་ལ་ལུ་བ་བི་ས་ལ་ལུ་ཨོ་ལ་ཁ་ལས་རེ་ཡོད་ལགས། ད་ཨ་ནི་བཟུམ་སྦེ་སྨོ་ལགས། ཏེ་ང་བཅས་ར་མནོ་བསམ་ར་མ་བཏང་བར་སྨོ་ཤིག་ལགས། ཏེ་ད་རེས་ཨ་ནི་བཟུམ་སྦེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤར་ལྷོ་ནུབ་བྱང་ལས་ག་ར་ཚངམ་སྦེ་ཏེ་ད་རེས་རྡོ་རྗེ་སྤུན་སྦེ་འཛོམས་ཚུགསཔ་ད་ལུ་སེམས་ཁ་ལུ་ད་ཚོར་སྣང་ཅིག་ག་དེ་སྦེ་བྱུངམ་མས་འོང་། གནམ་མེད་ས་མེད་སེམས་དགའ་ཡི་ལགས། ད་ཚེ་སྔོན་མ་གི་སྔོན་མ་གི་ང་བཅས་རའི་ཕམ་སྤུན་ཆ་གིས་ད་ཨ་ནི་ཅིག་འོང་ནི་མས་ཟེར་མནོ་སྟེ་ལགས། གནམ་མེད་ས་མེད་སེམས་དགའ་ཡི་ལགས། དེ་འབད་བ་ཅིན་ང་བཅས་འཛོམས་གེ་ཟེར་ར་འཛོམས་མི་ཚུགས་པས་སྨོ་ལགས། ཏེ་ད་རེས་ད་ལ་ལུ་བསམ་རྩེ་ལས་ལ་ལུ་ཡར་སྒང་སྟེང་ལས་ལ་ལུ་ཧཱ་ལས་ལ་ལུ་ཀྲོང་གསར་ནང་ཨ་ཞེ་མོ་ཤེ་ཀྲོང་གསར་ལས་ཨིན་ལགས། ཨ་ནི་སྦེ་འཛོམས་ཡི་ལགས། ཏེ་ད་ནཱ་ལས་ཕར་སྨོ་ལགས། ཨིན་ལགས། ཏེ་ཨ་ནི་འབྲེལ་བ་ཅིག་ག་དེ་སྦེ་བཞག་ནི་ད་བཞག་ཚུགས་ནི་བཟུམ་ཅིག་ཚོར་བས་ལགས། ཏེ་ད་རེས་འདི་མ་པ་ནཱ་ཆོས་ཞུ་ས་ལུ་གཅིག་ཁར་ཨིན་མས་པ་ལགས། ད་ནཱ་ལས་ཕར་རང་རང་སོ་སོ་གི་ཁྱིམ་ནང་ལུ་ད་ནཱ་ལས་ཕར་ཚུ་ད་ད་ལྟོ་འདི་ད་ང་བཅས་སྤུན་ཆ་སྦེ་འཛོམས་ཅི། ད་ནཱ་ལས་ཕར་ཚུ་ཨིན་རུང་མ་ཤི་ཚུན་ཚོད་ད་སྤུན་ཆ་འདི་ད་སྤུན་ཆ་སྦེ་ར་བརྩིཝ་མེན་ན་ལགས། ཨའི་ཨ་པ་མ་ཤི་རུང་ད་ང་བཅས་ཨའི་དང་ཨ་པ་བ་ཧབ་སྦེ་ང་བཅས་བླམ་ཅིག་གི་ཁྲི་གི་རྩ་བ་ལས་ང་བཅས་ཚུ་རྡོ་རྗེ་སྤུན་སྦེ་འཛོམས་ཅི། ད་ཨ་ནི་ད་མ་ཤི་ཚུན་ཚོད་ང་བཅས་སྤུན་ཆ་སྦེ་ར་སྡོད་འོང་ཟེར་ཞུ་དོ་ལགས། ཏེ་ད་རེས་ག་ར་གཅིག་ཁར་འཛོམས་སྦེ་ཏེ་ག་ཅི་ཅིག་ཏེ་བཟའ་ནི་གི་ད་ད་རེས་འོང་ལགས། ད་ད་རེས་རྡོ་རྗེ་སྤུན་ཟེརཝ་ད་ད་རེས་སྤུན་ཆ་ཚུ་གིས་ད་སྤུན་ཆ་ང་བཅས་བདུན་འབདཝ་ད་གཅིག་གིས་ནཱ་གཅིག་འབག་འོང་ནི་གཅིག་གིས་གཅིག་འབག་འོང་ནི་ཟེར་ཉན་མི་བཏུབ་པས། ཏེ་ང་གིས་ཞུ་ཡི་ལགས། ད་ག་བ་འདི་ང་སྦོ་ལོགས་ཁར་ཨིན་མས། ནཱ་ཐིམ་ཕུག་ལུ་ང་ཨིན། ཏེ་ང་གིས་འབག་གེ་ཟེར། ཏེ་ཁོང་གིས་ཏན་ཏན་ཐིག་མི་བཏུབ་ཟེར། ད་ད་རེས་ཨ་ཞེ་གིས་ཨ་ཞེ་སྦོམ་ཤོས་ཀྱིས་ཀྲོང་གསར་གྱི་ག་ཅི་ལོ་ལགས། ཨ་ནི་ཁུ་ལེ་དང་ཨ་ནི་ཚུ་སྦེ་བཟོ་འབག་ནུག་ལགས། ད་འོ་སྐེདཔ་དང་ཨ་ནི་ཚུ་བཟོ་འབག་ནུག་ལགས། ང་བཅས་འཛོམས་ས་གེ་ཟེར་ང་བཅས་ནི་མི། ལགས་སོ་བཀའ་དྲིན་ཆེ་ལགས། ད་རེས་སྨོ་ཤིག་ལགས། ད་ནཱ་གིས་ད་ཨ་ནི་བཟུམ་ད་རྡོ་རྗེ་སྤུན་སྦེ་ཏེ་ད་རེས་ནཱ་གཅིག་ཁར་ཏེ་འཛོམས་སྦེ་སྨོ་ལགས། ད་ཨ་ནི་སྦེ་ད་ལྟོ་སེམས་ཁ་ལུ་ཏེ་དང་པ་དང་པ་ར་ཚོར་སྣང་ཅིག་ག་དེ་སྦེ་བྱུང་ཡི་ལགས། ད་ང་བཟུམ་ཅིག་འབད་བ་ཅིན་ཧེ་མ་འགོ་དང་པ་ད་ཁྲི་ཞུ་ཡི་ཟེར་མི་ཅིག་ད་ང་བཅས་མཐོང་མཐོངམ་ད་གོ་གོཝ་ཅིག་ད་དངོས་སུ་སྦེ་ཞུ་ཡང་མ་ཞུ། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ཀྱིས་དངོས་སུ་སྦེ་ནཱ་སྐྱབས་རྗེ་རྡོ་རྗེ་འཆང་གི་སྐུ་མདུན་ལས་དབང་ཁྲིད་འདི་ཚུ་ཞུ། ཏེ་རྡོ་རྗེ་སྤུན་ཚུ་བསྡོམས་ཟེར་ཏེ་རྟེན་འབྲེལ་གྱི་བཀའ་ཆོས་འདི་ཚུ་ཞུ་སྦེ་འབདཝ་ད་ཚོར་སྣང་ཅིག་ར་མ་འདྲཝ་ཅིག་བྱུང་མས་ལགས། ཏེ་སྐྱབས་རྗེ་རྡོ་རྗེ་འཆང་གསུངས་དོ་བཟུམ་སྦེ་ར་ག་ཅི་ལོ་བླམ་གཅིག་གི་སློབ་མ་སྦེ་དཀྱིལ་འཁོར་གཅིག་གི་ལྷ་ཚོགས་སྦེ་ཚང་མཉམ་དུ་གི་རྟེན་འབྲེལ་གྱི་དོན་ལས་ཨ་ནི་འབད་ནི་འདི་གིས་རུང་སྐྱབས་རྗེ་གིས་གསུངས་དོ་བཟུམ་སྦེ་ར་ང་བཅས་དགའ་བ་དང་ཚོར་སྣང་འདི་ཚུ་སྦོམ་སྦེ་ར་བྱུང་མས་ཟེར་ཞུ་ནི། ད་ནཱ་ལས་ཕར་སྨོ་ལགས། ད་འབྲེལ་བ་ཅིག་ཏེ་ག་དེ་སྦེ་ཏེ་བཞག་ནི་ཟེར་ཏེ་ནཱ་བུ་སྨོ་ལགས། ད་རྡོ་རྗེ་སྤུན་ཐེག་ཆེན་མི་ངོམ་བདུན་ཨིན་མས། དེ་ཚུ་ལོ་རྒྱུས་ལས་ག་དེ་སྦེ་སླབ་དོ་ལགས། ད་མ་པ་ཨ་རྟག་ར་འདི་འཛོམས་གཅིག་ཁར་འདི་སྡོད་མི་ཚུགས་ཨིན་རུང་སྨོ་ལགས། ད་རེས་ཏེ་ང་བཅས་ར་ནཱ་ཆོས་ཞུ་ད་འདི་ནང་ལུ་ཏེ་ནཱ་བུ་ཁ་ཐུག་ལས་ཏེ་རྡོ་རྗེ་སྤུན་སྦེ་འཛོམས་ཚུགས་ནུག་པ་ལགས། ཨ་ནི་འབདཝ་ད་ལུ་ད་འབྲེལ་བ་ཅིག་ཏེ་དམ་ཚིག་ཅིག་བཞག་དགོ་པས་པ་སྨོ་ཤིག་ལགས། ད་ནཱ་ལས་ཕར་འབད་རུང་ཨ་རྟག་ར་ཕྱད་མ་ཚུགས་རུང་ཏེ་ག་དེ་སྦེ་ལོ་རྒྱུས་ལས་ག་དེ་སྦེ་སླབ་དོ་ཁྱེད་ར། ད་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ད་ཧེ་མ་བཟུམ་ཅིག་འབད་བ་ཅིན་སྨོ་ལགས། ད་ག་ར་ས་ཐག་རིང་ལས་འོང་དགོ་པས། ཏེ་ལམ་ཡང་ཐག་རིང་ཕར་དང་ཚུར་འབྲེལ་འདྲིས་འབད་ནི་གི་ག་ཅི་ལོ་སྣུམ་འཁོར་འདི་ཚུ་མེད་པས། ཏེ་བརྒྱུད་འཕྲིན་འདི་ཚུ་མེད་པས། སྟབས་མི་བདེཝ་ལགས། ད་རེས་ནངས་པ་འདི་བརྒྱུད་འཕྲིན་ནང་ཕར་གདོང་ཁ་གདོང་ཁ་སྦེ་བློ་སླབ་བཤད་ད་བཏང་སྟེ་ག་ཏེ་འགྱོ་རུང་ཁྱིམ་གཅིག་ནང་གི་མི་འདི་བཟུམ་སྦེ་བཤད་ད་བཏང་སྨོ་ཤིག་ལགས། འབྲེལ་བ་སྦོམ་སྦེ་བཞག་ཚུགས་པས་ལགས། ཏེ་ཧེ་མ་ལས་ད་ང་བཅས་ར་ཏེ་མ་ན་མ་ཤི་བར་དུ་འདི་ཨ་ནི་འདི་ཚུ་སྦེ་ཟེར་མནོཝ་མས་ལགས། ལགས། ད་ཅི་ད་རིས་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ད་རིས་རྡོ་རྗེ་སྤུན་སྦེ་ཏེ་ཁོང་མི་ངོམ་བདུན་བདུན་སྦེ་གཅིག་ཁར་བསྡོམས་ཏེ་གིས་སྦེ་འབདཝ་ད་ལུ་ད་ནཱ་ལས་ཕར་ཏེ་ཁོ་ར་གཅིག་གིས་གཅིག་འབྲེལ་བ་ཏེ་གཅིག་གིས་གཅིག་དམ་ཚིག་འདི་ཚུ་མ་ཉམས་པར་བཞག་དགོཔ་འདི་ཏེ་ག་དེ་སྦེ་ད་ནཱ་ལས་ཕར་ག་དེ་སྦེ་མཛད་དགོ་ག་ཟེར་མི་ཅིག་ལགས། ཏེ་ད་རིས་ཚར་གཅིག་འཛོམས། དེ་ལས་ནངས་པ་གནངས་ཚེ་ལོག་སྟེ་ནཱ་ཏེ་ཆོས་འདི་ཚུ་གནང་ཚར་རང་རང་སོ་སོ་གི་ཁྱིམ་ནང་ལུ་འགྱོ་གཡུས་ཁ་ལུ་འགྱོ་ས་གོ་ནང་ལུ་འགྱོ་བའི་སྒང་ལས་ཏེ་ཁོང་ཕྱད་མ་ཚུགསཔ་རེ་འབད་འབད་བ་ཅིན་འདི་ཚུ་ག་དེ་སྦེ་འབད་ནི་ཨིན་ན་ཟེར་མི་ཅིག་ལགས། ཡང་ཅིན་དེ་སྦེ་ཁང་བཏང་སྦེ་བཞག་རུང་བཏུབ་ག། ཡང་ཅིན་འདི་ཚུ་ང་བཅས་ར་འཕྲལ་འཕྲལ་ར་ཁོང་འབྲེལ་བ་རེ་འཐབ་སྟེ་འདི་ཚུ་བཞག་དགོ་ག་ཟེར་མི་ཅིག་ལགས། ག་དེ་སྦེ་ཨིན་ན་ཟེར་མི་ཅིག། དེ་ཚེ་སྐྱབས་རྗེ་རིན་པོ་ཆེ་གིས་དེ་གི་སྐོར་ལས་ཏེ་དགེ་བཤེས་རྒྱས་པ་ར་བཀའ་སློབ་ལམ་སྟོན་དེ་ཚུ་གསུངས་གནང་སྟེ་ཡོད་ལགས། ཏེ་ད་ང་བཅས་ར་རྡོ་རྗེ་སྤུན་ཟེརཝ་ད་རྡོ་རྗེ་སྤུན་གཅིག་ཁར་བསྡོམས་སྦེ་བདུན་གཅིག་ཁར་བསྡོམས་སྦེ་ཏེ་ལྟོ་གཅིག་ཁར་འཛོམས་ས་ཏེ་འབད་ནི་གི་དོན་དག་ལུ་མེན་ཟེར། ཏེ་གཙོ་བོ་ང་བཅས་ར་གསང་སྔགས་ཀྱི་ཆོས་འདི་ནང་ལུ་ཏེ་དེ་ལས་གསང་སྔགས་ཀྱི་ཆོས་འདི་ཞུ་ཞིནམ་ལས་ཏེ་དམ་ཚིག་ཟེར་མི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་དེ་ལས་དམ་ཚིག་འདི་ཉམས་སོང་པ་ཅིན་ཏེ་ང་བཅས་ར་གསང་སྔགས་ཀྱི་ཆོས་འདི་ཞུ་མི་འདི་ཚུ་འདི་ཏེ་སྔོན་མ་གི་བླ་མ་གོང་མ་འདི་ཚུ་གིས་དཔེ་ཅིག་གསུང་གི་འདུག། དཔེ་ག་དེ་གསུངམ་སྨོ་ཟེར་བ་ཅིན་ཨ་ནི་སྦུལ་ཅིག་འབག་ཅིག་ནང་བཙུགས་དཔ་འདྲཝ་འབད་བ་ཅིན་ཡང་ཅིན་སྦུལ་འདི་ལྟག་ལུ་ར་ཐོན་འགྱོ་དགོ་ཟེར་མས་པ། ཡང་ཅིན་སྦུལ་འདི་མར་འབག་གི་མར་འོག་ལས་ར་ཐོན་འགྱོ་དགོ་ཟེར་མས། ཏེ་ཨ་ནི་གཉིས་མ་གཏོགས་གཞན་ཁར་ཐོན་འགྱོ་ས་མེད་ཟེར་མས་པ། ཏེ་ད་ཕོ་རྒས་འབད་བ་ཅིན་ཏེ་ད་ལ་ལུ་ཏེ་ད་རྒན་ཤོས་དང་འཁྲིལ་ཏེ་རང་གི་ནུ་གཅུང་བཟུམ་ཅིག་ཏེ་ལ་ལུ་ཨ་ནི་སྦེ་ག་ཡི་ཆེ་ཆུང་ཏེ་འདི་ཏེ་རང་གི་ཏེ་ད་ནེམ་ཚུ་དང་འཁྲིལ་ཏེ་ར་ཏེ་འབད་ནི་མནོ་ས། ཏེ་ད་ནཱ་ལས་ཕར་ཏེ་ད་ང་བཅས་ར་ཏེ་སྤུན་ཆ་གི་འདུ་ཤེས་འདི་ཏེ་ད་མ་ཨིན་མ་ག་དེ་སྦེ་ཨིན་རུང་མེན་རུང་ང་བཅས་ར་སྤུན་ཆ་གི་འདུ་ཤེས་འདི་ནང་ཚོགས་གདོང་གཅིག་གཅིག་འབད་བའི་སྐབས་སུ་ལུ་ཏེ་ག་དེ་དྲག་དྲག་གཅིག་གཅིག་ལུ་རྒྱབ་སྐྱོར་ཅིག་ཏེ་ག་ཅི་འབད་ར་འབད་དགོ། ཏེ་རང་གི་མི་ཚེ་ཅིག་ཏེ་རྫོགས་རྫོགས་ནང་འཁོད་ནང་ལུ་གཅིག་གཅིག་ལུ་ཆ་རོགས་འབད་དགོ་པའི་གི་མནོ་བསམ་དང་བསམ་འཆར་ཨ་ནེ་སྦེ་ར་བཀོད་དེ་ཡོད་ཟེར་ཞུ་ནི་ལགས། ད་སྐྱབས་རྗེ་གི་ཁྲི་ཨ་ནེམ་ཅིག་བཀའ་སློབ་གནམ་མེད་ས་མེད་ཀྱི་ཏེ་དབང་ལུང་ཁྲིད་གསུམ་གནང་འབདཝ་ད་ཏེ་མ་པ་ང་ར་ལོ་58འགྱོ་ཡི་ལགས། ཨ་ནི་བཟུམ་གྱི་ཁྲི་འདི་འགོ་དང་པ་ཨིན་ལགས། ཏེ་ཧེ་མ་ང་རའི་ཕམ་ཚུའི་སྐབས་ལུ་ཏེ་མ་པ་རྡོ་རྗེ་པདྨའི་སྡོམ་ཚིག་རེ་ཚུ་ཡོད་དེ་འདུག་ལགས། ཏེ་ཨ་ནི་བཟུམ་གྱི་དང་བླངས་དང་ཨ་ནི་བཟུམ་གྱི་རྒྱབ་སྐྱོར་ཏེ་གཞུང་གིས་མཛད་སྦེ་ང་བཅས་ད་རུང་ཁྲི་འདི་སྟོངམ་སྦེ་ཞུ་རུང་བཟུམ་ཅིག་སྦེ་ཏེ་གནང་སྦེ་སྦེ་ཏེ་རྡོ་རྗེ་པདྨའི་སྡོམ་འདི་གནམ་མེད་ས་མེད་སྤྲོ་བ་ཡོད་ལགས། ང་བཅས་བྱུང་ཡི། ང་རའི་ཁ་ཐུག་ལས་འབད་རུང་ཏེ་ད་ཚེ་ད་ལྟོ་གི་སྤུན་ཆ་འདི་ཨིན་མི་ཁར་ཚེ་ལྟ་མ་གི་སྤུན་ཆ་ཏེ་ད་ནུ་བ་འདི་ནི་ཁག་ཆེཝ་བཟུམ་ཅིག་སྦེ་ང་བཅས་ར་ཅིག་རྒན་ཤོས་འབདན་ཏེ་ཨ་ཞིམ་ཕོ་རྒནམ་ནུམོ་ཆུང་ཤོས་འབདན་ཏེ་ནུམོ་ནུ་གཅུང་སྦེ་ཏེ་ད་སྤུན་ཆ་ངོ་མ་འདི་དང་ལྷག་ལུ་ཨ་ནི་སྐྱེ་དགོཔ་བཟུམ་ཅིག་སྦེ་ཏེ་སྐྱབས་རྗེ་རྡོ་རྗེ་འཆང་དབང་གིས་ཏེ་ད་ཁྲི་སྐུ་མདུན་ལས་ར་ཏེ་ཨ་ནི་སྦེ་གནང་འབད་མི་འདི་ལུ་ཏེ་གནམ་མེད་ས་མེད་ཀྱི་ང་བཅས་ར་དང་ལྷག་སྦོམ་སྦེ་ར་ཡོད་ལགས། ཏེ་རྡོ་རྗེ་སྤུན་ཟེར་མི་འདི་ང་བཅས་ར་སྤུན་ཆ་ལས་ལྷག་སྦེ་ཏེ་ཚེ་སྔ་མ་ཚོགས་བསགས་ལས་བརྟེན་ཏེ་སྦེ་ད་རེས་རྡོ་རྗེ་སྤུན་སྦེ་སྡོམ་སྦེ་ཏེ་ང་བཅས་ར་རྡོ་རྗེ་སྤུན་ཟེར་མི་འདི་དམ་ཚིག་མ་འཁྲུགས་པར་སྦེ་གནམ་མེད་ས་མེད་ཏེ་ང་བཅས་ར་བརྩེ་གདུང་བསྐྱེད་དེ་སྦེ་གནམ་མེད་ས་མེད་ལེགས་ཤོམ་སྦེ་ཏེ་རྡོ་རྗེ་འཆང་གི་བཀའ་དང་འཁྲིལ་ཏེ་སྦེ་ཏེ་གནམ་མེད་ས་མེད་ཨ་ནི་དམ་ཚིག་མ་འཁྲུགས་པར་སྦེ་སྡོད་དགོ་ཟེར་མས་ལགས། ཏེ་ང་བཅས་ར་ཚེ་ད་ལྟོ་མ་ཚད་ཚེ་ཕྱི་མ་ང་བཅས་ར་སྤུན་ཆ་སྦེ་སྐྱེ་ནི་གི་རེ་བ་སྦོམ་ཡོད་ཟེར། ཏེ་ང་བཅས་ཨ་ནི་བཟུམ་གོ་སྐབས་ཐོབ་ལས་བརྟེན་ཏེ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769905དང་18342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤ་རོ་རྫོང་ཁག་ལུགས་གཉིས་རྒེད་འོག་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་18ལས་སྤྱི་ཚེས་24ཚུན་སྒྲོལ་མ་འབུམ་བསགས་གནང་ནི་ཨིནམ་ལས་སྒྲོལ་མ་འབུམ་ཚོགས་འདི་ཡང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་ཀྱིས་དབུ་བཞུགས་མཛད་དེ་ཨོ་རྒྱན་པདྨ་ཟངས་མདོག་དཔལ་རིའི་སློབ་དཔོན་དང་དགེ་སློང་ཚུ་གིས་གནང་ནི་ཟེར་ཨིན་མས། སྤྱི་ཟླ་བདུན་པའི་སྤྱི་ཚེས་24ལུ་སྒྲོལ་མ་21གི་མཐོང་གྲོལ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལཝ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. Only one in three voters turn out for Thromde elections. And tourist arrivals increase but shorter stays impact dollar revenue. Local governments make decisions that affect people's daily lives, from waste management and urban planning to roads and public services. But in Thimphu and Phuentsholing Thromde, only one in three registered voters took part in choosing their local representatives this year. The Election Commission of Bhutan recorded a voter turnout of about 34%, the lowest in the past three Thromde elections. The commission says limited public awareness may have contributed to the decline. The elected representatives in Thromde will play an important role in shaping urban development and delivering services for their communities. However, the Thromde election yesterday saw a lower level of participation among eligible voters. Of the more than 10,000 registered voters in Thimphu and Phuentsholing Thromde, only about 3,400 took part in choosing their local representatives. Women made up the majority of those who cast their ballots. Of the total voters who participated, close to 2,000 were women, compared to a little over 1,500 men. In terms of age, voters between 25 and 45 years made up the largest group of participants, with around 1,250 people casting their votes. According to the Election Commission of Bhutan, the turnout marks a decline from previous Thromde elections. Participation stood at 59.46% in 2021 and 37.25% in 2016. The low turnout has raised concerns over voter participation in local government elections. During the official result declaration, the commission said local government elections have traditionally seen lower participation but acknowledged the need to improve public awareness. སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། We are very concerned and are making efforts to encourage more people to come forward and cast their votes. What is equally important is raising public awareness, and the media has a vital role to play in engaging and informing the public well before polling day. ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་ཞིན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། While the elected representatives now begin their work, the commission said that meaningful local governance depends not only on those who are elected but also on citizens who participate. It urged people to exercise their right to vote and be part of decisions that shape their communities. With additional information from Deki Lhazom, Tashi Dekar, BBS News. Thimphu has chosen continuity and Phuentsholing a fresh start. Ugyen Dorji has been re-elected as Thimphu Thrompon, securing 1,846 votes against Sonam Choden's 1,082. In Phuentsholing, Dipen Golay won the post with 365 votes against Tashi Wangchuk's 217. The two Thrompon elects now carry decisive mandates into office and a common promise: fixing water supply and improving public service delivery. In both Thromdes, the verdict was emphatic. Ugyen Dorji took more than 60% of the votes cast for Thrompon in Thimphu and Dipen Golay a similar share in Phuentsholing. For 45-year-old Ugyen Dorji, the result is a renewed mandate rather than a new one. As he begins that term, he says strengthening public service delivery will remain his main priority, making municipal services more efficient, responsive, and accessible alongside infrastructure development. His pledge has a measurable benchmark attached. He stated that water supply coverage in and around Thimphu stood at about 90% and committed to reaching full coverage in his second term. I have put in the priority for the service delivery. So when I say service delivery, I think that is very, very important. Every facilities, every infrastructures that we provide is to facilitate the public and community. So for that, the service delivery is very important. So I will focus and try to enhance the service delivery kind of platform for the people to avail. In Phuentsholing, the contest was between two first-time candidates, and 39-year-old Dipen Ghale of Phuentsholing 2 constituency prevailed. His immediate priority reflects the Thromde's most persistent complaint, which is a safe and reliable 24-hour drinking water supply. The pledge is specific by design. During the campaign, the Thrompen-elect said the Thromde had already identified reservoir sites at Kabritar, Rinchending and Pasakha, and that he would prioritize pending local area plan works following the lifting of the moratorium in December last year. Those on-record commitments now become yardstick against which residents can measure his. ཁས་བླངས་གསལ་བསྒྲགས་ནང་ང་བཅས་ཀྱི་ད་ཆུ་གི་དཀའ་ངལ་འདི་ཏེ། Addressing the water shortage in Phuentsholing will remain my top priority. I will work closely with relevant service providers to find sustainable solutions and support the overall development of Phuentsholing Thromde. I'm also committed to ensuring efficient and high-quality public service delivery for the Thromde residents. རི་བུམ་སྦེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། The two candidates contesting for the post conceded graciously and pointedly. Sonam Choden, the only woman among the four Thrompen candidates in this election, framed her candidacy as a door held open for others, urging more women and young people to contest future elections. My message to the, especially to the youth of today, would be like, even men, boys as well as girls, they should look forward to such kind of opportunity and then participate in future. And I think the women should not back down. I've not lost it. I feel I'm a champion already, and I stand up for all the women. And I think we should encourage our young women, young ladies, young girls, more to come forward, and they should not look at me that I have lost it, say Manoa. I think they should come forward and participate. གཙོ་མི་གཙོ་ར་ནཱ་ཕུན་ཚོགས་གླིང་ཁྲོམ་ནང་བཞུགས་མི་ཚུ་གིས། Most importantly, the people of Phuentsholing have chosen him as their Thrompe, and I congratulate him on his victory. I am not disappointed by the outcome because more than 200 people trusted me, and I am grateful for their support. I sincerely thank every one of them. གནམ་མེད་ས་མེད་བཀའ་དྲིན་ཆེ། With the results formally declared, the clock on the promises has started. 5 years from now, voters will measure these two terms not by what was pledged, but what flows from the taps. With additional information from Kezang Chophel and Kinley Dem in Phuentsholing, this is Namgay Wangdi, BBS News. And despite a few minor issues during polling, the Election Commission says yesterday's Thromde elections in Phuentsholing and Thimphu were conducted smoothly and in accordance with electoral procedures. Close to 3,500 voters cast their ballots in the two Thromdes to elect Thrompens and Thromde Tshogpa. While polling remained orderly across all 13 polling stations in the two Thromdes, a few issues were reported. Four voters at two polling stations in Thimphu Thromde found that their names were missing from the electoral roll. The Election Commission says the matter was immediately verified and resolved. བཞི་འོང་ཡི་ལགས། གྱངས་ཁ་ལས་འབད་བ་ཅིན་བཞི་གི། There were four cases of voters reporting that their names were missing from the voter lists at the Jungshina and Loseling polling stations. We immediately verified their claims, completed the necessary procedures and facilitated them to vote. ཏེ་ང་བཅས་ག་དེ་དྲག་དྲག་ཅིག་ཏེ་ཁོང་ལུ་ལྷན་ཐབས་འབད་དེ་སྦེ། The Commission also responded to concerns raised by some media organizations over access to counting centers. The Commission clarified that while media personnel are allowed inside, they cannot carry mobile phones or take photographs in line with electoral rules. Coordinate འབད་དགོ་པས་ལགས། Police personnel are allowed to carry their mobile phones into the counting centers as they serve as coordinators and may need to respond to security-related matters. Media personnel are not permitted to carry mobile phones or take photographs. This is in accordance with the law, which prohibits the dissemination of election-related information before voting officially concludes to prevent any undue influence on voters. This has always been the practice and will continue to be so. The Commission also piloted the election and result administration system, which it described as a success. The system displays results in real time as returning officers upload them after polling officially closes. The commission said while a few improvements are still needed, the system functioned smoothly without any significant issues. སྤོའི་ལེཇ་དོ་མས་ལགས། དེ་ནང་ལུ One of the indicators we look at is the number of spoilage or invalid votes, which determines the quality of the election. Yesterday, there were no spoilage recorded at any of the 13 polling stations. བྱུང་སྟེ་གི་ག་ནི་ཡང་མ་ཐོན་ལགས། ཏེ་ང་བཅས་ད་ལྟོ་ཚོགས་རྒྱན་གྱི According to the commission, more than 180 officials, including around 35 polling officers, were deployed across all polling stations in Phuentsholing and Thimphu. With additional information from Tashi Dekar, this is Deki Lhazom for BBS News. Bhutan's tourism industry is gaining momentum this year as the country welcomed 26% more tourists in the first five months of this year, generating 68.7 million US dollars in revenue. The increase in visitor numbers was mainly driven by Indian tourists, whose arrivals increased by 33% compared to the same period last year. According to the Royal Monetary Authority's monthly statistical bulletin, Bhutan welcomed more than 102,000 SDF-paying tourists between January and May this year. This is a significant increase compared to over 80,000 arrivals recorded during the same period last year. The increase in visitor numbers also helped raise SDF revenue by 4.9 million US dollars from 63.8 million US dollars recorded during the same period last year. The increase in arrivals was mainly driven by visitors from India. Bhutan received close to 74,000 Indian tourists during the first five months of this year, compared to a little over 55,000 during the same period last year. This is an increase of about 33%. Revenue from Indian tourists also increased, rising from 25.6 million US dollars last year to 33.2 million US dollars this year. Meanwhile, visitor numbers from countries other than India also increased to around 29,000, up from over 26,000 tourists during the same period last year. However, despite the increase in arrivals, the revenue from the dollar-paying group decreased to 35.5 million US dollars this year from 38.2 million US dollars last year. An official from the Department of Tourism said the decrease could be linked to the average length of stay, as visitors who spend fewer days in Bhutan contribute less SDF even if the number of arrivals increases. While the tourism sector shows signs of recovery with more arrivals, officials say increasing visitor numbers must go hand in hand with longer stays to maximize the benefits from tourism. This is Kinley Bidha for BBS News. The Department of Labour is reviewing a complaint alleging the Bhutan Broadcasting Service, BBS, of procedural irregularities in the recruitment and appointment of one of its former chief editors. The former chief editor filed the complaint with the department in November 2025. Following the notice of the matter from the department, the BBS management has submitted a written response to the department. In his complaint letter, the former chief editor is alleging procedural irregularities in his recruitment and appointment that he considers inconsistent with the BBS service rules and the Labour and Employment Act. The letter mentioned that he assumed the post in November 2023 but was not given the grade specified in its vacancies announcement. The formal appointment order was issued a year later but backdated to 1st January 2024. He further alleged discriminatory treatment compared with employees in similar positions. He appealed the case to the BBS management and the board. In August 2025, the board revoked his appointment, citing procedural lapses. Following another appeal by the complainant, the board later decided to reinstate him. However, according to the former chief editor, the management delayed informing him of the board's decision. He submitted his resignation in mid-April this year and had competed for the post of editor-in-chief in BBS before resigning. According to the BBS management's letter to the department, the internal vacancy for the post of two chief editors did not attract sufficient number of eligible applicants. Accordingly, nominations were invited from the News and Current Affairs Department in which the complainant was serving. After reviewing his qualifications, experience, and suitability, the management committee consensually appointed the complainant as the chief editor. As per the letter submitted to the Labour Department, the formal appointment order was deferred as a precaution because an anonymous complaint had been lodged with the Anti-Corruption Commission during the recruitment process, even though the ACC issued no directive to suspend administrative decisions. The board later identified procedural lapses in the recruitment and initially revoked the appointments while allowing the appointees to retain financial benefits already received. On further review, it reinstated both chief editors with their existing pay and benefits and directed that future higher level appointments be made through open, competitive selection under the BBS service rules. The BBS management maintains that all decisions, such as the recruitment, appointment, revocation, reinstatement, and grade placement, were made collectively by the competent authorities through its management committee and the board. In a written response to BBS News, the former chief editor said he no longer seeks reinstatement or any position, but wants the facts established objectively, procedural shortcomings identified, and institutional governance strengthened. He added that strong labour protections and fair grievance mechanisms are essential not only for employees but also for maintaining public confidence in institutions that serve the public. The CEO of BBS, who took office in December 2025, said that while he cannot comment on matters predating his tenure, the management has extended full cooperation to the Labour Department. Since the case has drawn considerable public attention, he added that the people have the right to know of the outcome. He expressed full confidence in the integrity of due process and awaits the findings with an open and impartial mind. Meanwhile, according to the Labour Department, although the case was registered in November 2025, the investigation did not officially commence as the former chief editor was still deciding whether to pursue the matter further. The department also cited acute shortage of human resources, noting that a single labour officer is currently handling cases across six districts. The Department of Labour expects to complete the investigation by next week. It will review the submissions of both parties in accordance with the Labour and Employment Act 2007 before making any recommendations. This is Sonam Yuden for BBS News. Bhutan's campaign in the ACC Under-19 Women's Premier Cup 2026 came to an end after a 7-wicket defeat to Indonesia in the quarterfinals yesterday in Malaysia. After electing to bat first, Bhutan struggled to build momentum and posted a modest total, which Indonesia chased comfortably to book a place in the semi-finals. Bhutan reached the quarterfinals after finishing second in Group B, following a win over Oman and a defeat to the United Arab Emirates in the group stage. Despite the quarterfinal exit, the Bhutan Cricket Council Board says the team delivered a commendable performance throughout the tournament and finished among the top eight teams in the competition. A reminder of our main stories. Only one in three voters turn out for Thromde elections. And tourist arrivals increase, but shorter stays impact dollar revenue. Now, in the weather forecast from the National Centre for Hydrology and Meteorology, the next 3 days are expected to be mostly cloudy to cloudy across the country. Light to moderate rainfall is also expected. On Sunday, isolated southern regions could receive heavy rainfall. Thunderstorms accompanied by lightning are likely over isolated parts of the country during the forecast period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. ལྕམ་དཀར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་དཀར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་ཁ་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkhar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkhar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་དེ་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་ཁ་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་དེ་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་ཏེ་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་ཕྱད་འདི་ཁོང་གཉིས་རེས་ཚོར་ཡི་ཟེར། ལྕམ་ཁ་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་ཁ་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkhar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེད་སྦེ་ཡར་གང་སྦེ་འབད་ཞིན་ན་ཁྱེད་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གང་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkhar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་དེ་རིང་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkhar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རིས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མེ་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chu watersheds. The Valley Glacial Lake near the Gangkar Puensum and the Chupda Tso in the Mera Chu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་གཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་ རྒེད་འོག་ལྟེ་བ་འདི་ནཱ་ཆགས་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Age Sonam Tsering, who is 75 years of age, tells us the importance of Chamkhar Chu in their lives. ལྕམ་མཁར་ཆུ་འདི་གུ་འདི་ཡང་མི་ལ་ཀ་ཏུང་ཅིག་ཡང་ནཱ་ལས་ར་ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་གཅིག་ལྕམ་མཁར་ལས་མར་སྦུག་གཞུང་ལས་གཅིག་དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ་ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར་ང་བཅས་ཕར་ད་སོ་བློ་རྐྱབ་ད་ཡང་སླབ་ནི་ཡོད་ར་འདི་ཨ་ནི་འདི་འགྱོཝ་ད་ང་བཅས་མི་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ཨ་ནི་སྦེ་མར་ཁྱེད་ཀྱིས་ཨ་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤོས་མ་གི་བློ་ཨ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚར་གཅིག Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕར་གྱི་འདི་ལོ་ཐོག་ནང་འདི་ངོ་མ་ཕར་གྱི་གནོདཔ་བཀལ་མས་པ་ལགས། ད་འདི་ཐབས་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་གི་ཨ་ར་ཕར་གྱི་ལོ་རྒྱུས་ཅང་ཅིག་མེད། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་ཚུ་རུང་གེ་ཛ་ཚུ་རུང་མེམ་བྱ་ཚུ་རུང་གནམ་མེད་ས་མེད་ཞིམ་སི་ནགཔ་ཚུ་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི་ Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། མི་ལང་ལང་ལང་མི་འདི་ལགས། མར་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་འདི་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཟེར་ཅིག་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་ཅི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོངས་ཉིམ་ལྗོངས་ཟེར་ཟེར་འདི་ག་རི་ལམ་ཐོན། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཟེར་ཟེར་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་རྐྱལ་ཏེ་ལགས། ཟམ་པ་མེད་པར་ནཱ་ཆུ་རྐྱལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་གོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས་ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཤིང་ཆུ་དང་ནེ་མ་འདི་ཚུ་ལུ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིནམ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེ་སེ་དུམ་གྲ་བཏབ། དེ་ལས་ད་ལོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་དེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་པོ་ཏོག་ཚ་དང་པོ་བུ་ནི་ནམ་ཏིང་པོ་ཏོག་ཚ་ནི་ཚེ་ལགས། ད་ནི་ཉིན་གཅིག་པོ་ཏོག་ཚ་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་པོ་ལགས་ཨ་ཤི་རིན་པོ་ཆེ་གི་བཀའ་དྲིན་ནི་ཨེ་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་དོ་ཅིག་འབད་བ་ཅིན་ང་བཅས་ཨི་གུ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་གྲུབ་པར་ཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེད་པས་མི་འགྱོ་ལགས། ཅིག་ཨ་ནཱ་སོང་ཚུགས་དེ་ལས་མ་ཡིན་ན་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནང་གོ་ཞིནམ་ལས་ཁོང་གནམ་ཐང་སེམས་དགའ་སྟེ་ད་རུང་ཅིག་ཏེ་སྦོམ་སྦེ་ར་སྐྱེ་དོ། དེ་ལས་ཁོང་གིས་ཞུ་བའི་ཏེ་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། དེ་ད་ཐོབ་སྦེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་དེ་མི་སེར་དེ་གིས་ར་སེམས་དགའཝ་མས་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ག་ཏེ་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ག་ཏེ་བཞག་ནི་ཨིན་ན་ཨ་ནི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chu hydropower project on the make. The Chamkhar Chu finally enters Rindibi, where the two rivers, the Chamkhar Chu and the Mande Chu, meet. The two rivers now flow as the powerful Mande Chu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེ་ཤ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོང་ལགས། We have charted the journey of the Chamkhar Chu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chu as they flow as one river. I hear her whisper, and I hear the Mande Chu telling me her story. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, a warm welcome to BBS News. I'm Samten Dolkar and these are the headlines. Only one in three voters turn out for Thromde elections. And tourist arrivals increase but shorter stays impact dollar revenue. Local governments make decisions that affect people's daily lives, from waste management and urban planning to roads and public services. But in Thimphu and Phuentsholing Thromde, only one in three registered voters took part in choosing their local representatives this year. The Election Commission of Bhutan recorded a voter turnout of about 34%, the lowest in the past three Thromde elections. The commission says limited public awareness may have contributed to the decline. The elected representatives in Thromde will play an important role in shaping urban development and delivering services for their communities. However, the Thromde election yesterday saw a lower level of participation among eligible voters. Of the more than 10,000 registered voters in Thimphu and Phuentsholing Thromde, only about 3,400 took part in choosing their local representatives. Women made up the majority of those who cast their ballots. Of the total voters who participated, close to 2,000 were women compared to a little over 1,500 men. In terms of age, voters between 25 and 45 years made up the largest group of participants, with around 1,250 people casting their votes. According to the Election Commission of Bhutan, the turnout marks a decline from previous Thromde elections. Participation stood at 59.46% in 2021 and 37.25% in 2016. The low turnout has raised concerns over voter participation in local government elections. During the official result declaration, the Commission said local government elections have traditionally seen lower participation but acknowledged the need to improve public awareness. སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། We are very concerned and are making efforts to encourage more people to come forward and cast their votes. What is equally important is raising public awareness, and the media has a vital role to play in engaging and informing the public well before polling day. ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་འབད་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། While the elected representatives now begin their work, the Commission said that meaningful local governance depends not only on those who are elected but also on citizens who participate. It urged people to exercise their right to vote and be part of decisions that shape their communities. With additional information from Deki Lhazom, Tashi Dekar, BBS News. Thimphu has chosen continuity and Phuentsholing a fresh start. Ugyen Dorji has been re-elected as Thimphu Thrompon, securing 1,846 votes against Sonam Choden's 1,082. In Phuentsholing, Dipen Golay won the post with 365 votes against Tashi Wangchuk's 217. The two Thrompon elects now carry decisive mandates into office and a common promise: fixing water supply and improving public service delivery. In both Thromdes, the verdict was emphatic. Ugyen Dorji took more than 60% of the votes cast for Thrompon in Thimphu and Dipen Golay a similar share in Phuentsholing. For 45-year-old Ugyen Dorji, the result is a renewed mandate rather than a new one. As he begins that term, he says strengthening public service delivery will remain his main priority, making municipal services more efficient, responsive, and accessible alongside infrastructure development. His pledge has a measurable benchmark attached. He stated that water supply coverage in and around Thimphu stood at about 90% and committed to reaching full coverage in his second term. I have put in the priority for the service delivery. So when I say service delivery, I think that is very, very important. Every facilities, every infrastructures that we provide is to facilitate the public and community. So for that, the service delivery is very important. So I will focus and try to enhance the service delivery kind of platform for the people to avail. In Phuentsholing, the contest was between two first-time candidates, and 39-year-old Dipen Golay of Phuentsholing 2 constituency prevailed. His immediate priority reflects the Thromde's most persistent complaint, which is a safe and reliable 24-hour drinking water supply. The pledge is specific by design. During the campaign, the Thrompon-elect said the Thromde had already identified reservoir sites at Kabritar, Rinchending and Pasakha, and that he would prioritize pending local area plan works following the lifting of the moratorium in December last year. Those on-record commitments now become yardstick against which residents can measure his. ཁས་བླངས་གསལ་བསྒྲགས་ནང་ང་བཅས་ཀྱི་ད་ཆུ་གི་དཀའ་ངལ་འདི་ཏེ། Addressing the water shortage in Phuentsholing will remain my top priority. I will work closely with relevant service providers to find sustainable solutions and support the overall development of Phuentsholing Thromde. I'm also committed to ensuring efficient and high-quality public service delivery for the Thromde residents. རི་བུམ་སྦེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། The two candidates contesting for the post conceded graciously and pointedly. Sonam Choden, the only woman among the four Thrompon candidates in this election, framed her candidacy as a door held open for others, urging more women and young people to contest future elections. My message to the, especially to the youth of today, would be like, even men, boys as well as girls, they should look forward to such kind of opportunity. and then participate in future. And I think the women should not back down. I've not lost it. I feel I'm a champion already, and I stand up for all the women. And I think we should encourage our young women, young ladies, young girls, more to come forward, and they should not look at me that I have lost it, say Manoa. I think they should come forward and participate. གཙོ་མི་གཙོ་ར་ནཱ་ཕུན་ཚོགས་གླིང་ཁྲོམ་ནང་བཞུགས་མི་ཚུ་གིས། Most importantly, the people of Phuentsholing have chosen him as their Thrompe, and I congratulate him on his victory. I am not disappointed by the outcome because more than 200 people trusted me, and I am grateful for their support. I sincerely thank every one of them. གནམ་མེད་ས་མེད་བཀའ་དྲིན་ཆེ། With the results formally declared, the clock on the promises has started. 5 years from now, voters will measure these two terms not by what was pledged, but what flows from the taps. With additional information from Kezang Chophel and Kinley Dem in Phuentsholing, this is Namgay Wangdi, BBS News. And despite a few minor issues during polling, the Election Commission says yesterday's Thromde elections in Phuentsholing and Thimphu were conducted smoothly and in accordance with electoral procedures. Close to 3,500 voters cast their ballots in the two Thromdes to elect Thrompens and Thromde Tshogpa. While polling remained orderly across all 13 polling stations in the two Thromdes, a few issues were reported. Four voters at two polling stations in Thimphu Thromde found that their names were missing from the electoral roll. The Election Commission says the matter was immediately verified and resolved. བཞི་འོང་ཡི་ལགས། གྱངས་ཁ་ལས་འབད་བ་ཅིན་བཞི་གི། There were four cases of voters reporting that their names were missing from the voter lists at the Jungshina and Loseling polling stations. We immediately verified their claims, completed the necessary procedures and facilitated them to vote. ཏེ་ང་བཅས་ག་དེ་དྲག་དྲག་ཅིག་ཏེ་ཁོང་ལུ་ལྷན་ཐབས་འབད་དེ་སྦེ། The commission also responded to concerns raised by some media organizations over access to counting centers. The commission clarified that while media personnel are allowed inside, they cannot carry mobile phones or take photographs in line with electoral rules. Coordinate་འབད་དགོ་པས་ལགས། Police personnel are allowed to carry their mobile phones into the counting centers as they serve as coordinators and may need to respond to security-related matters. Media personnel are not permitted to carry mobile phones or take photographs. This is in accordance with the law, which prohibits the dissemination of election-related information before voting officially concludes to prevent any undue influence on voters. This has always been the practice and will continue to be so. The commission also piloted the election and result administration system, which it described as a success. The system displays results in real time as returning officers upload them after polling officially closes. The commission said while a few improvements are still needed, the system functioned smoothly without any significant issues. Spoilage་འོང་མས་ལགས། དེ་ནང་ལུ། One of the indicators we look at is the number of spoilage or invalid votes, which determines the quality of the election. Yesterday, there were no spoilage recorded at any of the 13 polling stations. བྱུང་སྟེ་གི་ག་ནི་ཡང་མ་ཐོན་ལགས། ཏེ་ང་བཅས་ད་ལྟོ་ཚོགས་རྒྱན་གྱི། According to the commission, more than 180 officials, including around 35 polling officers, were deployed across all polling stations in Phuentsholing and Thimphu. With additional information from Tashi Dekar, this is Deki Lhazom for BBS News. Bhutan's tourism industry is gaining momentum this year as the country welcomed 26% more tourists in the first 5 months of this year, generating 68.7 million US dollars in revenue. The increase in visitor numbers was mainly driven by Indian tourists, whose arrivals increased by 33% compared to the same period last year. According to the Royal Monetary Authority's monthly statistical bulletin, Bhutan welcomed more than 102,000 SDF-paying tourists between January and May this year. This is a significant increase compared to over 80,000 arrivals recorded during the same period last year. The increase in visitor numbers also helped raise SDF revenue by 4.9 million US dollars from 63.8 million US dollars recorded during the same period last year. The increase in arrivals was mainly driven by visitors from India. Bhutan received close to 74,000 Indian tourists during the first 5 months of this year, compared to a little over 55,000 during the same period last year. This is an increase of about 33%. Revenue from Indian tourists also increased, rising from 25.6 million US dollars last year to 33.2 million US dollars this year. Meanwhile, visitor numbers from countries other than India also increased to around 29,000, up from over 26,000 tourists during the same period last year. However, despite the increase in arrivals, the revenue from the dollar-paying group decreased to 35.5 million US dollars this year from 38.2 million US dollars last year. An official from the Department of Tourism said the decrease could be linked to the average length of stay, as visitors who spend fewer days in Bhutan contribute less SDF even if the number of arrivals increases. While the tourism sector shows signs of recovery with more arrivals, officials say increasing visitor numbers must go hand in hand with longer stays to maximize the benefits from tourism. This is Kinley Bidha for BBS News. The Department of Labour is reviewing a complaint alleging the Bhutan Broadcasting Service, BBS, of procedural irregularities in the recruitment and appointment of one of its former chief editors. The former chief editor filed the complaint with the department in November 2025. Following the notice of the matter from the department, the BBS management has submitted a written response to the department. In his complaint letter, the former chief editor is alleging procedural irregularities in his recruitment and appointment that he considers inconsistent with the BBS service rules and the Labour and Employment Act. The letter mentioned that he assumed the post in November 2023 but was not given the grade specified in its vacancies announcement. The formal appointment order was issued a year later but backdated to 1st January 2024. He further alleged discriminatory treatment compared with employees in similar positions. He appealed the case to the BBS management and the board. In August 2025, the board revoked his appointment, citing procedural lapses. Following another appeal by the complainant, the board later decided to reinstate him. However, according to the former chief editor, the management delayed informing him of the board's decision. He submitted his resignation in mid-April this year and had competed for the post of editor-in-chief in BBS before resigning. According to the BBS management's letter to the department, the internal vacancy for the post of two chief editors did not attract sufficient number of eligible applicants. Accordingly, nominations were invited from the News and Current Affairs Department, in which the complainant was serving. After reviewing his qualifications, experience, and suitability, the management committee consensually appointed the complainant as the chief editor. As per the letter submitted to the Labour Department, the formal appointment order was deferred as a precaution because an anonymous complaint had been lodged with the Anti-Corruption Commission during the recruitment process, even though the ACC issued no directive to suspend administrative decisions. The board later identified procedural lapses in the recruitment and initially revoked the appointments while allowing the appointees to retain financial benefits already received. On further review, it reinstated both chief editors with their existing pay and benefits and directed that future higher-level appointments be made through open, competitive selection under the BBS service rules. The BBS management maintains that all decisions, such as the recruitment, appointment, revocation, reinstatement, and grade placement, were made collectively by the competent authorities through its management committee and the board. In a written response to BBS News, the former chief editor said he no longer seeks reinstatement or any position, but wants the facts established objectively, procedural shortcomings identified, and institutional governance strengthened. He added that strong labor protections and fair grievance mechanisms are essential not only for employees but also for maintaining public confidence in institutions that serve the public. The CEO of BBS, who took office in December 2025, said that while he cannot comment on matters predating his tenure, the management has extended full cooperation to the Labour Department. Since the case has drawn considerable public attention, he added that the people have the right to know of the outcome. He expressed full confidence in the integrity of due process and awaits the findings with an open and impartial mind. Meanwhile, according to the Labour Department, although the case was registered in November 2025, the investigation did not officially commence as the former chief editor was still deciding whether to pursue the matter further. The department also cited acute shortage of human resources, noting that a single labour officer is currently handling cases across six districts. The Department of Labour expects to complete the investigation by next week. It will review the submissions of both parties in accordance with the Labour and Employment Act 2007 before making any recommendations. This is Sonam Yuden for BBS News. Bhutan's campaign in the ACC Under-19 Women's Premier Cup 2026 came to an end after a 7-wicket defeat to Indonesia in the quarterfinals yesterday in Malaysia. After electing to bat first, Bhutan struggled to build momentum and posted a modest total, which Indonesia chased comfortably to book a place in the semi-finals. Bhutan reached the quarterfinals after finishing second in Group B, following a win over Oman and a defeat to the United Arab Emirates in the group stage. Despite the quarterfinal exit, the Bhutan Cricket Council Board says the team delivered a commendable performance throughout the tournament and finished among the top eight teams in the competition. A reminder of our main stories. Only one in three voters turn out for Thromde elections. And tourist arrivals increase, but shorter stays impact dollar revenue. Now, in the weather forecast from the National Centre for Hydrology and Meteorology, the next 3 days are expected to be mostly cloudy to cloudy across the country. Light to moderate rainfall is also expected. On Sunday, isolated southern regions could receive heavy rainfall. Thunderstorms accompanied by lightning are likely over isolated parts of the country during the forecast period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, The BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. ལྕམ་མཁར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་པས་པ། དེ་ལས་བར་ན་ཀོམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་ཀོམ་འདི་གིས་ལྕམ་ཁ་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་བྱོན་ཏེ་ཁོང་གཉིས་རེས་ཚོར་ཡི་ཟེར། ལྕམ་ཁ་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་ཁ་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེགས་སྦེ་ཡར་གངས་སྦེ་འབད་ཞིན་ན་ཁྱེགས་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མེ་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tanchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19་སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེལ་ས་མ་སྐྱེལ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མེ་ལོ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོག་པས་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chhu watersheds. The Valley Glacial Lake near the Gangkar Puensum and the Chupda Tsho in the Mera Chhu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chhu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ཡི་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་ཡི་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་ཡི་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་ཆགས་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Age Sonam Tsering, who is 75 years of age, tells us the importance of Chamkhar Chhu in their lives. ལྕམ་མཁར་ཆུ་འདི་གུ་འདི་ཡང་མི་ལ་ཀ་ཏུང་ཅིག་ཡང་ནཱ་ལས་ར་ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་ཅིག་ལྕམ་མཁར་ལས་མར་སྦུག་གཞུང་ལས་ཅིག་དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར་ང་བཅས་ ཕར་ད་ཚུར་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་ལུ་འགྱོཝ་ད་ང་བཅས་མི་ལ་ཀ་ཆུང་གི་འབབ་པའི་ཆུ་གི་འདི་འོངམ་ད་བློ་ཨ་ནི་སྦེ་མ་ཁྱེད་ཀྱིས་ཨ་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤུལ་མ་གི་བློ་ཨ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚར་གཅིག Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གིས་གནོདཔ་བཀལ་མས་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་གི་ཨ་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་ཇ་བཙུགས་རུང་གེ་ཛ་བཙུགས་རུང་མེམ་ཇ་བཙུགས་རུང་གནམ་མེད་ས་མེད་ཞིམ་སྲིང་ནག་བཙུགས་རུང་མ་པ་ལས་ར་ང་བཅས་ནཱ་ལུ་ཚོར་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི་ Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གི་ལོ་གཅིག་ལང་པས་མི་ལང་ལང་ལང་ནི་དེ་ལགས། མ་ལང་པ་ཅིག་མེད། མ་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་དེ་གིས་ལགས། དེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཚུན་ཚོད་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་ཅི་ད་ནམ་རྒྱུན་འདི་ང་བཅས་ནི་སྲིབ་བཟང་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མས་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་གོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས་ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་ནི་མ་འདི་ཚུ་ལུ་ཏེ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུག་འཐུང་ཉིནམ་ཡང་ཐུག་འཐུང་ཕྱི་རུ་ཡང་ཐུག་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེ་སེ་དུམ་གྲ་བཏབ། དེ་ལས་ད་གུ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལས་སོང་སློབ་གྲྭ་ནང་ལས་སོང་དེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟ་གསུམ་ལྟོ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་པོ་ཏོག་ཚ་དང་པོ་བུ་ནི་ནམ་ཟིན་པོ་ཏོག་ཚ་ནི་ཚེ་ལགས། ད་ནི་ཉིན་གཅིག་པོ་ཏོག་ཚ་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་དི་ག་པོ་ལགས་ཨ་ཤི་རིན་པོ་ཆེ་གི་བཀའ་དྲིན་ནི་ནི་བུ་དི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མ་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་ཨི་གུ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེད་པས་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་ངེས་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་དེ་གི་ལོ་རྒྱུས་དེ་ནང་གོ་ཞིནམ་ལས་ཁོང་ནང་ཁང་སེམས་དགའ་སྟེ་ད་རུང་ཅིག་ཏེ་སྦོམ་སྦེ་ར་སྐྱེ་དོ། དེ་ལས་ཁོང་གིས་ཞུ་བའི་དེ་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། དེ་ད་ཐོབ་སྦེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་དེ་མི་ཚེ་དེ་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁ་ཐུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་ཨ་ནི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chu hydropower project on the make. The Chamkhar Chu finally enters Rindibi, where the two rivers, the Chamkhar Chu and the Mande Chu, meet. The two rivers now flow as the powerful Mande Chu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག། ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chu as they flow as one river. I hear her whisper, and I hear the Mande Chu telling me her story. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. བྱ་བ་མང་པོ་དང་བའི་ཚེ་བ་ཅིག་བདག་གིས་བཅོམ་ལྡན་འདས་ལ་མངོན་པར་བསྟོད་ནས་བཅོམ་ལྡན་འདས་ཀྱི་ཞབས་ལ་བཅར། བཅོམ་ལྡན་འདས་ལ་ནི་གསོལ་བ་ཅིག། བཅོམ་ལྡན་འདས་ཀྱིས་དེ་ནས་བཟུང་སྟེ་མི་རིང་བ་ཞིག་ཏུ་བཅོམ་ལྡན་འདས་ལ་མིག་མི་བཙུམ་པར་བལྟ་ཞིང་དགའ་བ་དང་མཆོག་ཏུ་དགའ་བའི་འདུན་པ་བསྟེན་ཅིང་གསོལ་བ་བཏབ་པ། པདྨའི་དཔལ་གྱི་སྙིང་པོ་ཞེས་བྱ་བ་སྟན་ལ་ལངས་ཏེ་བཅོམ་ལྡན་འདས་ལ་པདྨ་དག་གིས་གཏོར་ནས་བཅོམ་ལྡན་འདས་ལ་ཚིགས་སུ་བཅད་པ་འདི་དག་མངོན་པར་བསྟོད་དོ། སེམས་ཅན་དངོས་པོའི་འདུ་ཤེས་གནས། མང་པོ་ཆོས་ཀྱིས་རྣམ་པར་གྲོལ། སྙིང་དྲང་ལེན་པ་མེད། ཐུབ་མཆོག་ཁྱོད་ལ་ཕྱག་འཚལ་ལོ། སྲིད་པ་ཉེས་བྱས་སྲིད་དུ་ཆུད་ནས། རབ་ཏུ་བདེ་བ་དང་དཔའ་བོ་སྲིད་པ་བྲལ་བ། ཐུབ་མཆོག་ཁྱོད་ལ་ཕྱག་འཚལ་ལོ། ཆོས་ཀྱི་དངོས་པོ་སྟོང་པར་རྟག་ཏུ་ངོ་བོ་ཉིད་མ་མཆིས། སྲིད་པ་སྤངས་པ་རྫོགས་སོ། ཐུབ་མཆོག་ཁྱོད་ལ་ཕྱག་འཚལ་ལོ། སྲིད་པར་འདྲེན་པ་ཡང་དག་སྙིང་པོ་མི་མངའ་ཁར་མི་གནས་ཤིང་། སྐྲག་ལས་རྣམ་གྲོལ་བ། ཐུབ་མཆོག་ཁྱོད་ལ་ཕྱག་འཚལ་ལོ། སྙན་པ་མི་མངའ་དཔག་མེད་མཛད། གསུང་གི་དམ་པ་སྒྲོག་པ། ས་ཀུན་འདྲེན་གནས་རྣམས་དང་། ཐུབ་མཆོག་ཁྱོད་ལ་ཕྱག་འཚལ་ལོ། མྱ་ངན་མི་འདའ་མི་བསྙེངས་མེད། གསུང་རབ་ཏུ་སྡུད་པ། སྐྱོན་རྣམས་མི་མངའ་བ། ཐུབ་མཆོག་ཁྱོད་ལ་ཕྱག་འཚལ་ལོ། བྱང་ཆུབ་སེམས་དཔའ་པདྨའི་དཔལ་གྱི་སྙིང་པོ་མངོན་པར་བསྟོད་ནས་འདི་སྐད་དོ། ཕྱི་དུས་ཕྱི་མའི་དུས་ཀྱི་ཚེ། གང་དག་འདི་འདྲའི་མདོ་སྡེ་ལ། མཁས་པ་སྐྲག་པར་མི་འགྱུར་བ། སེམས་ཅན་དེ་དག་ཕྱག་བགྱིའོ། དེ་ནས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་རྡུལ་མེད་བློ་གྲོས་ཞེས་བྱ་བ་བཅོམ་ལྡན་འདས་ལ་འདི་སྐད་ཅེས་གསོལ་ཏོ། སངས་རྒྱས་རྣམས་ཀྱིས་ཕྱག་བགྱིས་ཆོས། རྒྱ་ཆེན་མཆོག་མདོ་སྡེ་འདི་ནི་ངེས་པར་བསྟན། གང་དག་འདི་ལ་